རྒྱལ་ཁ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། དབུ་བཞུགས་པའི་རྟེན་ཅིག་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་པ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་དེ་གཟའ་ཕུརཔ་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ཏེ་ས་གནས་ཐིམ་ཐད་ཁ་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱིས་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། ཆུ་ཚོད་6་གི་གནས་ཚུལ་ཞུ་གེ། འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་ནང་ལུ་འབྲུག་གི་ཁ་ཐུག་ལས་ཏེ་སེམས་ཁམས་འཕྲོད་བསྟེན་འདི་གྲོས་གཞི་གཙོ་བོ་ཅིག་སྦེ་ཕུལ་ནི་ཨིན་མས། ཏེ་ཞལ་འཛོམས་འདི་ཡང་འབྲུག་རྒྱལ་ཁབ་ཀྱི་ཤུལ་མ་གི་ཟླཝ་ནང་སྤྱི་ཚེས་5་ལས་ཏེ་9་ཚུན་སྤ་རོ་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་འཐུས་མི་རྒྱལ་ཁབ་11་ནང་ལས་ཏེ་ངོ་ཚབ་ཚུ་གིས་གྲལ་ཁར་གཏོགས་ནི་ཨིན་མས། ཏེ་གསོ་བའི་བློན་པོ་དང་འཁྲིལ་བ་ཅིན་འབྲུག་གི་ཁ་ཐུག་ལས་ཏེ་སེམས་ཁམས་འཕྲོད་བསྟེན་གྱི་དཀའ་ངལ་ཚུ་སེལ་ནི་ནང་ལུ་ཐབས་ཤེས་ཡོད་ཚད་ཅིག་བལྟ་འོང་ཟེར་ཨིན་མས། ཏེ་ལུང་ཕྱོགས་ཞལ་འཛོམས་འདི་ནང་ལུ་སྲིད་བྱུས་དང་ལས་རིམ་ཚུ་ཙམ་མ་ཚད་ཏེ་གྲུབ་འབྲས་ཀྱི་སྙན་ཞུ་ཚུ་ཡང་བསྐྱར་ཞིབ་འབདཝ་ཨིན་མས། དོ་རུང་ལུང་ཕྱོགས་ཞལ་འཛོམས་འདི་ནང་ལུ་ཏེ་ལུང་ཕྱོགས་ཀྱི་དོན་ལུ་གྲོས་ཐག་བཅད་དེ་ཏེ་གྲོས་ཆོད་ཚུ་ཆ་འཇོག་འབདཝ་ཨིན་མས། ཏེ་འབྲུག་རྒྱལ་ཁབ་ཀྱི་ཞལ་འཛོམས་འདི་ད་རེས་འབདཝ་ད་ཏེ་ཚར་གསུམ་འགོ་འདྲེན་འཐབ་ཨིན་མས། རྒྱལ་ས་ལུ་མི་རློབས་འབུམ་ཕྱེད་དང་གཉིས་ལྷགཔ་ཅིག་སྡོད་དོ་ཡོདཔ་ད་ཏེ་འདི་དང་བསྟུན་པའི་གི་བྱ་ངན་གྱི་ལཱ་འབད་མི་ཡང་ཏེ་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་བྱང་དང་ལྷོ་ཁ་ཐུག་གི་ཏེ་ཁྲིམས་སྲུང་དམག་སྒར་ཚུ་ནང་ལུ་དོ་དམ་ཁང་གཉིས་སྒོ་ཕྱེ་སྟེ་ཡོད་རུང་ཐིམ་ཕུག་ཁྲོམ་ཁར་ཡོད་མི་ཏེ་དོ་དམ་ཁང་ནང་ལུ་ཏེ་བྱ་ངན་འབད་མི་ཚུ་དོ་དམ་ཁང་གི་ཤོང་ཚད་ལས་ལྷག་སྟེ་ཡོདཔ་ཨིན་མས། ཏེ་དོ་དམ་ཁང་དེ་ནང་ལུ་བྱ་ངན་འབད་མི་60་ལྷགཔ་ཅིག་ལས་བརྒལ་ཏེ་མི་ཤོང་དོ་ཡོདཔ་ཨིན་རུང་གཟའ་པ་སངས་ཀྱི་ཚེ་ཏེ་དེ་ནང་ལུ་མི་100་མ་ལངམ་ཅིག་ཨེབ་ཐག་རྐྱབ་སྟེ་ཡོདཔ་ཨིན་མས། ཏེ་ཨིན་རུང་ང་བཅས་རྒྱང་བསྒྲགས་ལུ་དོ་དམ་ཁང་གི་ནང་ན་ལུ་ཏེ་པར་བལྟ་མ་བཅུགཔ་ཨིན། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་བྱ་ངན་ཚུ་ཚད་འཛིན་འབད་ནི་གི་དོན་ལུ་ཏེ་ཁོང་གི་ཁ་ཐུག་ལས་སྤྲོ་སྟོན་གྱི་ས་གོ་ཚུ་དམ་དམ་སྦེ་ར་ཏེ་ལྟ་རྟོག་འབད་དོ་ཟེར་ཨིན་མས། ཏེ་ཁོང་གིས་འབད་བ་ཅིན་དེ་ལས་བརྟེན་ཏེ་ཤུལ་ལས་དོ་དམ་ཁང་ནང་ལུ་མི་གི་གྱངས་ཁ་མར་ཕབ་འབད་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་འགག་སྡེ་གི་ཐོ་དང་འཁྲིལ་བ་ཅིན་ཏེ་སྤྱིར་བཏང་ལུ་བྱ་ངན་འབད་མི་ཚུ་ཏེ་མར་ཕབ་འགྱོ་སྟེ་ཡོད་རུང་ན་གཞོན་བྱིའུ་བཟུང་མི་དང་ཏེ་རྡུང་རྫོབ་འབད་མི་གི་བྱ་ངན་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཡོངས་ཚོགས་འདུ་གི་ཕྱི་འབྲེལ་ལས་དོན་ཚོགས་ཆུང་གིས་ཏེ་དོ་དམ་ཁང་དེ་ནང་ལུ་ལྟ་སྐོར་འབད་ཞིནམ་ལས་ཏེ་གཞུང་ལུ་མི་མ་ཤོང་མི་གི་དཀའ་ངལ་དེ་ག་དེ་མགྱོགས་མགྱོགས་སེལ་དགོཔ་སྦེ་ཞུ་ནུག། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ལུ་ཏེ་ད་རེས་ནད་གཞི་མང་ཀི་པོགསི་ཐོབ་མི་ཡར་སེང་འགྱོ་མི་དང་བསྟུན་ཏེ་བྲ་ཛིལ་ལུ་ཏེ་སྤྱ་ཚུ་ལུ་གནོདཔ་བཀལ་དོ་ཡོདཔ་ཨིན་མས། ཏེ་རྒྱལ་ཁབ་དེ་ནང་ལུ་གཟའ་ལྷགཔ་གི་ཚེ་ཏེ་སྤྱ་ཚུ་བསད་དེ་ཡོད་མི་ལུ་འཛམ་གླིང་གསོ་བའི་ཚོགས་པ་གི་ཧོངས་ལས་སེམས་ཕམ་ཡོད་པའི་གི་ལོ་རྒྱུས་ཚུ་བཤད་ནུག། བྲ་ཛིལ་གྱི་གནས་ཚུལ་ལས་ཁང་ཅིག་དང་འཁྲིལ་བ་ཅིན་གཟའ་ཟླཝ་གི་ཚེ་བྲ་ཛིལ་གྱི་ཁྲོམ་ཚོགས་ཅིག་ནང་བདུན་ཕྲག་གཅིག་གི་ནང་འཁོད་སྤྱ་10་ལུ་དུག་བྱིན་ཏེ་འདུག་ཟེར་ཨིན་མས། དེ་ལས་ཁྲོམ་ཚོགས་གཞན་ཚུ་ནང་ལུ་ཡང་དེ་བཟུམ་མའི་གི་སྙན་ཞུ་ཚུ་ཐོན་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གི་མགྲིན་ཚབ་ཀྱིས་སླབ་མི་ནང་མི་ཚུ་གིས་ད་རེས་ནད་གཞི་འདི་མི་ཚུ་གི་བར་ན་མཆེད་འགྱོ་དོ་ཡོདཔ་ཨིནམ་ཧ་གོ་དགོ་ཟེར་ཨིན་མས། ཏེ་ཚོགས་པ་དེ་དང་འཁྲིལ་བ་ཅིན་བྲ་ཟིལ་ལུ་ནད་གཞི་མང་ཀི་པོགསི་ཐོབ་མི་1700ལྷགཔ་ཅིག་ཡོདཔ་སྦེ་ཨིནམ་ད་རྒྱལ་ཁབ་དེ་ནང་གི་གསོ་བའི་ལྷན་ཁག་གིས་སྤྱི་ཟླ་བདུན་པའི་གི་སྤྱི་ཚེས་29གི་ཚེ་ནད་གཞི་དེ་ཐོབ་མི་གཅིག་ལུ་ཤི་རྐྱེན་བྱུང་སྟེ་ཡོདཔ་སྦེ་སྙན་ཞུ་འབད་ནུག། ཏེ་འཛམ་གླིང་གསོ་བའི་ཚོགས་པ་གི་འགོ་དཔོན་དེ་གིས་བཀོད་མི་ནང་མ་པ་ནད་གཞི་དེ་སེམས་ཅན་ལས་མི་ལུ་འབུ་དོ་ཡོདཔ་ཨིན་རུང་ད་རེས་ཀྱི་ནད་གཞི་དེ་མི་ཚུ་གི་བར་ན་སྤེལ་དོ་ཡོདཔ་སྦེ་ཨིན་མས། ཏེ་ད་ཅི་ཚུ་གི་སྙན་ཞུ་དང་འཁྲིལ་བ་ཅིན་ཧེ་མ་ཡེ་ལོ་ཕི་བར་ཟེར་མི་ནད་གཞི་དེ་ཐོན་པའི་སྐབས་ལུ་ཡང་བྲ་ཟིལ་གྱིས་སྤྱ་ཚུ་གུ་ལུ་གནོདཔ་བཀལ་བའི་ལོ་རྒྱུས་ཡོད་ཟེར་ཨིན་མས། དུས་ཅི་སྤྱི་ཟླ་ལྔ་པ་ལས་ཚུར་རྒྱལ་ཁབ་90དེ་ཅིག་ནང་མང་ཀི་པོགསི་ཐོབ་མི་99000ལྷགཔ་ཅིག་སྙན་ཞུ་འབད་དེ་ཡོདཔ་ད་སྤྱི་ཟླ་བདུན་པའི་ནང་ལུ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་དེ་རྒྱལ་སྤྱིའི་ནང་ལུ་གློ་བུར་གྱི་གནས་སྟངས་ཅིག་ཨིནམ་སྦེ་གསལ་བསྒྲགས་འབད་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་གློག་འགེབས་ནི་བཟུམ་ཅིག་ཡང་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་6པའི་གི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་མགོན་པོའི་ཚོགས་བརྒྱ་ཕུལ་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བཀོད་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་འབད་བ་ཅིན་ཏེ་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་གི་ཚེས་15ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཏེ་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བཀོད་ནི་གཉེན་རྐྱབ་ནི་དེ་ལས་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ན། མེའོ་ཊི་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊི་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་ཊི་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་ཊི་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སློབ་དཔོན་ཚང་མ་བཞི་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ngarsa.gov.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་རྫོང་ཁག་མི་སྟོབས་སྡེ་ཚན་དང་གཅིག་ཁར་ལུ་ཀླད་ཀོར་2688་25 གི་ཐོག་ལས་འབྲེལ་བ་འཐབ་ནི་དང་དེ་ལས་རྫོང་ཁག་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གི་སྲིབ་གསུག་སན་ས་དྷ་ར་དང་ཏེན་ཌུ་དགོན་སྤང་ལུ་ཌི་ཨི་ཇི་ཤེཌ་བསྒྲིགས་ཏེ་གཞི་སྟེགས་བཟོ་སྐྲུན་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་8པའི་གི་སྤྱི་ཚེས་23གྱི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཕུན་ཚོགས་གླིང་ལུང་ཕྱོགས་མདོ་ཆེན་གྱི་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་9པའི་གི་སྤྱི་ཚེས་23ལས་ལྟ་བཤལ་ལོག་འགོ་བཙུགས་ནི་ཨིན་མི་ལུ་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་ནི་ཟེར་ཨིན་མས། དེ་འབདཝ་ལས་ལྟ་བཤལ་ལམ་སྟོན་པ་ཚུ་གིས་ཡོངས་འབྲེལ་འཆར་སྒོ་www.tourism.gov.bt གི་ནང་ལུ་འཁོད་དེ་ཡོད་པའི་གི་གུ་གཱལ་ཕོརམ་གྱི་ཐོག་ལས་རང་སོའི་ཞུ་ཡིག་ཚུ་འགན་ལེན་ཡི་གུ་དང་སྦྲགས་ཏེ་སྤྱི་ཟླ་8པའི་གི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། དེ་བཟུམ་སྦེ་ལྟ་བཤལ་ལམ་སྟོན་པ་ཚུ་གིས་ཆ་གནས་ཅན་གྱི་ལམ་སྟོན་ཆོག་ཐམ་དང་ཡོངས་འབྲེལ་ཐོག་ལུ་ཆ་འཇོག་འབད་མི་ཉེན་སྲུང་ཉོག་མེད་ལག་ཁྱེར་ཚུ་དགོཔ་དང་ཡོངས་འབྲེལ་གྱི་ཐོག་ལས་ཚེས་གྲངས་ནང་འཁོད་ལྷོད་མིའི་ཞུ་ཡིག་ཚུ་རྐྱངམ་ཅིག་གྲ་སྒྲིག་ཡོད་མེད་དབྱེ་ཞིབ་ཀྱི་དོན་ལུ་ངོས་ལེན་འབད་ནི་ཟེར་ཨིན་མས། ཁྱད་ཚད་ལྡན་མི་གི་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་བརྟག་ཞིབ་ཀྱི་དོན་ལུ་ངོས་ལེན་འབད་དེ་དེ་གི་སྐོར་ལས་ཐད་ཀར་དུ་ངོ་རྐྱང་རེ་རེ་བཞིན་དུ་ལུ་དྲན་སྐུལ་ཚུ་ཡང་འབད་ནི་ཨིནམ་མ་ཚད་གྲ་སྒྲིག་ཡོད་མེད་བརྟག་ཞིབ་འབད་དེ་མཐར་ཕྱིན་མི་ཚུ་ཌེསི་ཊི་ནེ་ཤཱན་པོར་ཊལ་ནང་ལུ་ཐོ་བཀོད་འབད་ནི་ཟེར་ཨིན་མས། དེ་བཟུམ་མའི་གི་ལས་རིམ་འདི་ད་རེས་སྐབས་ཐེངས་གཅིག་གི་དོན་ལུ་རྐྱངམ་ཅིག་མེན་པར་སྤྱི་ཟླ་10པ་མཇུག་བསྡུ་ཞིནམ་ལས་འགོ་འདྲེན་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་230000དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་240000གི་ཐོག་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6གི་ནང་འཁོད་ལུ་འབྲེལ་བ་མཛད་གནང་ཟེར་ཨིན་མས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། བྱ་ཚུ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས། འཛུལ་ད་མ་ཧོ་ཀོ་ནང་ལུ་འཛུལ་ཐོནམ་ད་བྱ་ཁུ་ཅིག་ནང་ལས་མས། ག་ཅི་ཟེར་མི་འདི་ཨིན་ན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་9པའི་གི་སྤྱི་ཚེས་23ལས་ལྟ་བཤལ་ལོག་འགོ་བཙུགས་ནི་ཨིན་མི་ལུ་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་ནི་ཟེར་ཨིན་མས། དེ་འབདཝ་ལས་ལྟ་བཤལ་ལམ་སྟོན་པ་ཚུ་གིས་ཡོངས་འབྲེལ་འཆར་སྒོ་www.tourism.gov.bt གི་ནང་ལུ་འཁོད་དེ་ཡོད་པའི་གི་གུ་གཱལ་ཕོརམ་གྱི་ཐོག་ལས་རང་སོའི་ཞུ་ཡིག་ཚུ་འགན་ལེན་ཡི་གུ་དང་སྦྲགས་ཏེ་སྤྱི་ཟླ་8པའི་གི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། དེ་བཟུམ་སྦེ་ལྟ་བཤལ་ལམ་སྟོན་པ་ཚུ་གིས་ཆ་གནས་ཅན་གྱི་ལམ་སྟོན་ཆོག་ཐམ་དང་ཡོངས་འབྲེལ་ཐོག་ལུ་ཆ་འཇོག་འབད་མི་ཉེན་སྲུང་ཉོག་མེད་ལག་ཁྱེར་ཚུ་དགོཔ་དང་ཡོངས་འབྲེལ་གྱི་ཐོག་ལས་ཚེས་གྲངས་ནང་འཁོད་ལྷོད་མི་ཞུ་ཡིག་ཚུ་རྐྱངམ་ཅིག་གྲ་སྒྲིག་ཡོད་མེད་དབྱེ་ཞིབ་ཀྱི་དོན་ལུ་ངོས་ལེན་འབད་ནི་ཟེར་ཨིན་མས། ཁྱད་ཚད་ལྡན་མི་གི་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་བརྟག་ཞིབ་ཀྱི་དོན་ལུ་ངོས་ལེན་འབད་དེ་དེ་གི་སྐོར་ལས་ཐད་ཀར་དུ་ངོ་རྐྱང་རེ་རེ་བཞིན་དུ་ལུ་དྲན་སྐུལ་ཚུ་ཡང་འབད་ནི་ཨིནམ་མ་ཚད་གྲ་སྒྲིག་ཡོད་མེད་བརྟག་ཞིབ་འབད་དེ་མཐར་ཕྱིན་མི་ཚུ་ཌེསི་ཊི་ནེ་ཤཱན་པོར་ཊལ་ནང་ལུ་ཐོ་བཀོད་འབད་ནི་ཟེར་ཨིན་མས། དེ་བཟུམ་མའི་གི་ལས་རིམ་འདི་ད་རེས་སྐབས་ཐེངས་གཅིག་གི་དོན་ལུ་རྐྱངམ་ཅིག་མེན་པར་སྤྱི་ཟླ་10པ་མཇུག་བསྡུ་ཞིནམ་ལས་འགོ་འདྲེན་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་ འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་230000དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་240000གི་ཐོག་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6གི་ནང་འཁོད་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་ལང་མི་འཁོར་ལམ་རྩི་ནག་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་བཅོས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧི་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་ཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་ཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འགྱོ་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་ད་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུས་འཐབ་པའི་སྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་འདི་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། ཁོ་གི་མིང་འདི་ཀུན་བཟང་རྒྱལ་མཚན་ཟེར་སླབ་དོ་ཡོདཔ་ད་ད་རེས་ཁོ་དང་ཁོ་གི་སྡེ་ཚན་ཚུ་འབྲོང་རྒནམ་ཅིག་བཟུང་ནི་གི་དོན་ལས་མགར་ས་རྫོང་ཁག་ས་གནས་དམ་སྦྱིས་ཟེར་སར་ལྷོད་དེ་འདུག། ཁོ་ར་རི་དྭགས་སེམས་ཅན་དང་གཅིག་ཁར་འབྲེལ་བ་འཐབ་སྟེ་ལོ་ངོ་30ལྷགཔ་ཅིག་སོང་བའི་ཉམས་མྱོང་ཡོདཔ་ལས་ད་རེས་ཡང་འབྲོང་རྒནམ་ཅིག་བཟུང་ནི་གི་དོན་ལས་ཁོང་མི་གྲངས་20དེ་ཅིག་ཡོདཔ་ཨིན། དབྱིན་ལོ་2015ཏེ་དབྱིན་ཟླ་3པའི་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་ཕར་ཤར་ཕྱོགས་ལུ་མོ་ལུ་བྱོནམ་ད་ལུ་ཏེ་ང་བཅས་ཀྱི་ནང་སྲིད་དང་གླིང་དཀར་ཞབས་ཏོག་ལས་ཁུངས་ལུ་ཏེ་བཀའ་རྒྱ་གནང་མི་གི་འདི་ཏེ་ནཱ་ང་བཅས་ཀྱི་ཏེ་རྒྱལ་ཡོངས་ཀྱི་སེམས་ཅན་འབྲོང་རྒནམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་བྷུ་ཊཱན་ཊར་ཀིན་ཟེར་ཞུ་ཨིན་ལགས། ཏེ་ཨ་ནི་འདི་ད་ད་ལྟོ་གི་ས་གནས་འབདཝ་ད་ལུ་ཏེ་ང་བཅས་ཀྱི་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ཁ་གི་ས་ཁོངས་དང་དེ་ལས་ཕར་དབང་ཕྱུག་ཏེ་ལོ་བརྒྱ་ཆ་གི་རྒྱལ་ཡོངས་གླིང་ཁ་གི་ས་ཁོངས་དང་ཨ་ནི་གཉིས་ནང་ལས་བརྒལ་མིན་ནུག་ལགས། ཏེ་ཨ་ནི་འབདཝ་ད་ལུ་ཏེ་མངའ་བདག་རིན་པོ་ཆེ་གིས་ཐུགས་བསམ་གནམ་མེད་ས་མེད་སྦོམ་བཞེས་ཏེ་ཏེ་ང་བཅས་ཀྱི་ལས་ཁུངས་ལུ་བཀའ་རྒྱ་གནང་སྟེ་ཏེ་ད་ཨ་ནི་གི་ས་ཁོངས་གཉིས་ནང་ལས་སྦེ་ཏེ་ཕར་འབྲུག་རྒྱལ་ཁབ་ཀྱི་ཏེ་ས་ཁོངས་གཞན་མེད་ས་ལུ་ཏེ་དེ་ནང་ལུ་གཞི་བཙུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་མས་ཟེར་ཏེ་ཨ་ནེམ་བཀའ་རྒྱ་གནང་བཞིན་དུ་ཏེ་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ཀྱི་རི་དྭགས་ཉམས་གསོ་སྡེ་ཚན་ལུ་ཏེ་དེ་ལཱ་འབད་ནི་འདི་ཚུ་ག་ར་འགན་ཁུར་ང་བཅས་ལུ་བཀལཝ་ད་ལུ་ཏེ་ང་བཅས་གནམ་མེད་ས་མེད་དེ་ནང་ལུ་ཏེ་དམ་ཅིག་ཁ་རྗེ་བཟང་ཡི་ཟེར་ཞུ་ནི་སྦེ་ཨིན། ཁོང་ཆ་ཁྱབ་ས་གནས་འདི་ཁར་ལྷོད་དེ་ཉིནམ་དག་པ་ཅིག་སོང་རུང་ད་ལྟོའི་བར་ན་ཡང་སེམས་ཅན་བཟུང་ནི་གི་ལཱ་ག་ནི་ཡང་འགོ་བཙུགས་མ་ཚུགས་པས། ལོ་2010ལུ་ང་བཅས་ཀྱིས་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཏེ་འབྲོང་རྒནམ་ཅིག་བཟུང་འབད་ཞིནམ་ལས་ཏེ་ནཱ་ཆུ་ཚུ་ཁར་བརྟེན་ནི་གནམ་མེད་ས་མེད་དཀའ་ངལ་ལས། འབྲོང་རྒནམ་ཅིག་ཐོབ་ནི་གི་འདི་ཏེ་ང་བཅས་འཇམ་ཏོང་ཏོ་གི་ལཱ་མེན། ཏེ་ཚེར་མ་ལུ་མ་སྦོམ་འབད་ཞིནམ་ལས་ཏེ་ སྔོན་མ་གི་ཉམས་སྣང་དང་འཁྲིལ་ཏེ་འབད་ཞིནམ་ད་ད་ང་བཅས་འཆར་གཞི་ལེགས་ཤོམ་སྦེ་བཟོ་སྟེ་དེ་ལས་ང་བཅས་ར་ཅ་ལ་ཅ་ཆས་འབད་རུང་ར་ག་ར་མ་ཐུབ་ཐུབ་སྦེ་དུས་ཅི་དུས་ད་ང་བཅས་ར་ཨ་ཙི་འཇམ་ཏོང་ཏོ་སྦེ་འབད་ཚུགས་ཟེར་མནོ་བའི་གི་རེ་བ་སྦོམ་སྦེ་ཡོད་ལགས། འབྲོང་རྒནམ་ཅིག་ཟེར་མི་འདི་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སེམས་ཅན་ཅིག་ཨིནམ་ད་ སེམས་ཅན་འདི་རྒྱལ་ཁབ་ནང་གྱངས་ཁ་ཉུང་སུ་ཅིག་ལས་བརྒལ་མེད་པའི་སེམས་ཅན་གྱི་རིགས་ཅིག་ཨིན། སེམས་ཅན་འདི་ཆུ་སྦེ་སྡོད་དགོ་མི་ཅིག་ཨིནམ་ད་ཆུའི་ནང་ལུ་གྱངས་ཁ་མཐོ་ཤོས་ར་40་དང་50་གི་བར་ན་མཐོང་ཚུགསཔ་ཨིན། དབྱིན་ཟླ་གསུམ་པ་དང་བཞི་པ་དེ་ཅིག་ཁར་བལྟ་བ་ཅིན་ཕྱུ་གུ་འདི་ཚུ་ཡང་ཧ་ལམ་སྦོམ་འགྱོཝ་མ་ཚད་ཕྱུ་གུ་འདི་ཚུ་ག་ར་གཅིག་ཁར་དགའ་ཏོག་ཏོ་སྦེ་རྩེདམོ་རྩེ་སྟེ་སྡོད་ས་མཐོང་ནི་འདུག། ཏེ་སེམས་ཅན་གྱི་གཟུགས་སྦོམ་ཚད་འདི་ཧ་ལམ་ང་བཅས་རའི་རྒྱ་ཚ་དང་རྒྱ་ཚམ་བཟུམ་ཅིག་ར་ཡོདཔ་ལས་ཕོ་ཚུ་འབད་བ་ཅིན་གཟུགས་ཡང་སྦོམ་སྦེ་ཡོདཔ་མ་ཚད་རྭཝ་ཡང་རིངམ་སྦེ་སྐྱེས་ཏེ་ཡོདཔ་ཨིན། གཟུགས་ཀྱི་ལྗིད་ཚད་འབད་བ་ཅིན་ཀེ་ཇི་300་ལས་700་གི་བར་ན་ཡོདཔ་ཨིན། སེམས་ཅན་འདི་ཚུ་འཛམ་གླིང་ནང་དཀོན་པའི་རིགས་ཅིག་ཨིནམ་ད་དེ་ཡང་རྒྱ་ནག་རྒྱལ་ཁབ་དང་རྒྱ་གར་རྒྱལ་ཁབ་ནང་དག་པ་རེ་མཐོང་དོ་ཡོདཔ་ཨིན་རུང་རྒྱལ་ཁབ་གཞན་ནང་ཡང་ཡོད་པའི་ལོ་རྒྱུས་མིན་འདུག། ཨིན་རུང་རྒྱ་ནག་རྒྱལ་ཁབ་ནང་ཡོད་པའི་འབྲོང་རྒན་རྩི་ཚུ་འབད་བ་ཅིན་འཚོ་གཞེས་ཐད་ཁར་ཙམ་ཅིག་སྦེ་ཡོདཔ་ད་གཟུགས་ཀྱི་བཟོ་རྣམ་དང་སྤྱོད་པ་ཚུ་ཅོག་འཐདཔ་སྦེ་ཡོདཔ་ཨིན། དེ་འབདཝ་ད་སེམས་ཅན་གྱི་རིགས་འདི་སོ་སོ་ཨིན་པའི་གི་ལོ་རྒྱུས་འདུག། ཁོང་ར་གི་ཏེ་རོགས་མཁས་མཆོག་འདི་ཚུ་གིས་ག་ར་གིས་བརྩམས་བཞག་ནུག། ཏེ་ང་བཅས་ར་གིས་མིག་མཐོང་ས་མས་ལགས། ཁོང་རིགས་འདི་ཧམ་པ་བཞི་འདུག། ཏེ་བཞི་ཡོདཔ་ད་ལུ་ང་བཅས་ནཱ་གི་འབྲུག་རྒྱལ་ཁབ་ནང་ཡོད་མི་འདི་ཏེ་ཨིང་སྐད་ནང་འབདཝ་ད་བྷུ་ཊཱན་ཊར་ཀིན་ཟེར་སླབ་ཨིན་ལགས། ཏེ་ཨིན་ནི་འདི་ད་ད་ལྟོ་གི་ང་བཅས་ཀྱིས་ཧ་གོ་དོ་བཟུམ་འབདཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་ཨིན་མས། ཏེ་དེ་འབདཝ་ད་ཏེ་སྔོན་མ་གི་ལོ་རྒྱུས་ཚུ་ཡང་ཏེ་ང་བཅས་ཀྱིས་གོཝ་འབདཝ་ད་ལུ་འབད་བ་ཅིན་ཏེ་ད་རུང་ཁོང་ཨ་ནི་རྒྱ་གཞུང་གིས་ཏེ་ང་བཅས་གཙོ་བོ་ར་ང་བཅས་ར་གི་འབྲུག་གཞུང་གི་ཨ་ནི་མཐའ་འཁོར་ནང་ཕར་ཏེ་ཕར་ཤར་ཁ་ཐུག་བལྟ་བ་ཅིན་ཏེ་ཨ་ནི་ཨ་རུ་ན་ཅལ་ཨ་རུ་ན་ཅལ་ཟེར་མི་ནང་ལས་ཡོད་པའི་ལོ་རྒྱུས་མས། ཏེ་དེ་བཟུམ་སྦེ་ཚུར་ནུབ་ཁ་ཐུག་བལྟ་བ་ཅིན་དེ་ལས་ཨ་ནི་སི་ཀིམ་ཏེ་ཨ་ནཱ་ལས་ཡོད་པའི་ལོ་རྒྱུས་མས། ཏེ་དེ་འབདཝ་ད་ལུ་དེ་ཚུ་དང་ཕུ་གི་ལོ་རྒྱུས་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན། ཏེ་ད་རེས་ཀྱི་དུས་བཟུམ་ཅིག་ལུ་འབདཝ་ད་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་རྐྱངམ་ཅིག་ཨིན་མས་ལགས། ཏེ་དེ་བཟུམ་སྦེ་ད་རུང་ཧམ་པ་གསུམ་འདི་ཏེ་གཅིག་འདི་ཡང་ཨ་ནི་སི་ཅུ་ཝན་ཟེར་དེ་ཡང་ང་བཅས་ར་གི་རྒྱ་ནག་གི་ཁ་ཐུག་ལུ་མས་ལགས། དེ་ལས་དེ་བཟུམ་སྦེ་དེ་ལས་མར་ཨ་ནི་ཕར་ཨ་རུ་ན་ཅལ་གྱི་ཁ་ཐུག་ལུ་འབད་བ་ཅིན་ཏེ་ཨ་ནི་མིཤ་མི་གི་མིཤ་མི་ཊར་ཀིན་ཟེར། ཏེ་དེ་ལས་གཅིག་འདི་ད་རུང་གོལ་ཌེན་ཊར་ཀིན་ཟེར་ཏེ་དེ་ཡང་རྒྱ་ནག་གི་ཁ་ཐུག་ལས། ཏེ་ཨ་ནི་འབདཝ་ད་ལུ་ཡོངས་བསྡོམས་ཡོདཔ་ཅིག་རིགས་མ་འདྲཝ་བཞི་དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། སླབ་སྲོལ་ཅིག་ལས་འབད་བ་ཅིན་འབྲོང་རྒན་རྩི་ཟེར་མི་གི་སེམས་ཅན་འདི་བླམ་འབྲུག་པ་ཀུན་ལེགས་མཆོག་གིས་སེམས་ཅན་ནོར་གྱི་གཟུགས་ཁར་ར་གི་མགུ་ཏོ་འདི་མཐུད་དེ་རི་ཁར་བཏང་ཡོདཔ་ཨིན་པའི་སྐོར་ལས་བླ་མའི་རྣམ་ཐར་ནང་མཇལ་ནི་ཡོདཔ་ཨིན། ཨ་ནི་འབདཝ་ལས་ད་རེས་ནངས་པ་སེམས་ཅན་འདི་ལུ་བལྟ་བ་ཅིན་གཟུགས་འདི་ནོར་བཟུམ་ཅིག་དང་མགུ་དང་རྭཝ་ཚུ་ར་བཟུམ་ཅིག་སྦེ་མཐོང་དོ་ཡོདཔ་ཨིན། འབྲུག་རྒྱལ་ཁབ་ནང་ཨིན་པ་ཅིན་གནམ་དགུན་གྱི་དུས་ཚོད་ལུ་ཐིམ་ཕུག་རྫོང་ཁག་རྟ་མགོ་དང་སྤ་རོ་རྫོང་ཁག་སོས་མཐོན་པོ་དེ་ལས་བུམ་ཐང་དུར་གྱི་ས་ཁོངས་ནང་རེ་རེ་གཉིས་གཉིས་འཁྱམས་སྡོད་པའི་ལོ་རྒྱུས་ཡོདཔ་ཨིན་རུང་མང་སུ་ཅིག་མགར་ས་རྫོང་ཁག་ནང་ཡོདཔ་ཨིན། སེམས་ཅན་ཚུ་གིས་གནམ་བྱཱར་ལུ་འབད་བ་ཅིན་རྒྱ་མཚོའི་མཐའ་མ་ལས་མི་ཊར་4000་བརྒལ་ཏེ་ས་གནས་ཚ་རི་བྱ་ཐང་ཟེར་ས་ཚུན་ཚོད་ར་སྡོད་གནས་སྤོ་སྟེ་འགྱོ་དོ་ཡོདཔ་ཨིན། ཏེ་གནམ་དགུན་ལུ་འབད་བ་ཅིན་མ་ཆུ་གི་མཐའམ་དང་མགར་ས་རྫོང་ཁག་གི་ས་གནས་ཀ་བི་ན་དང་ཀུ་ཀུ་ལུམ་ཚུན་ཚོད་ར་ལྷོད་དོ་ཡོདཔ་ཨིན། འབྲོང་རྒན་རྩི་འདི་འབྲུག་རྒྱལ་ཡོངས་ཀྱི་སེམས་ཅན་ཅིག་ཨིན་རུང་རྒྱལ་ཁབ་ནང་སེམས་ཅན་གྱི་གྱངས་ཁ་ག་དེ་ཅིག་ཡོདཔ་ཨིན་ན་ཏན་ཏན་ཅིག་སླབ་མི་ཚུགས་དོ་ཡོདཔ་ཨིན། ད་རེས་ཁོང་སེམས་ཅན་བཟུང་པར་འོང་མི་ཚུ་སེམས་ཅན་བཟུང་ནི་གི་དོན་ལས་ལཱ་འགོ་བཙུགས་ནི་ལུ་དང་པ་ར་དཀའ་ངལ་འདི་མ་ཆུ་ལས་བརྟེན་ཏེ་བྱུང་ཡོདཔ་ཨིན་མས། དེ་ཡང་སེམས་ཅན་ཚུ་གི་སྡོད་གནས་ངོ་མ་ར་ཨ་ནི་མ་ཆུ་གི་ཕར་སྐྱེལ་ལོགས་ལུ་ཨིནམ་ལས་དང་པ་ར་ཁོང་ཚུ་མ་ཆུ་བརྒལ་ནི་གི་དོན་ལས་ཐབས་ཤེས་སྟོན་དགོཔ་འདུག། མ་ཆུ་ཟེར་མི་འདི་འབྲུག་རྒྱལ་ཁབ་ཀྱི་ཆུ་ཆེན་སྦོམ་ཤོས་ཚུ་གི་གྲས་ལས་གཅིག་ཨིནམ་ད་དེ་ཡང་བསྐལ་པའི་ཁཝ་ཆགས་པའི་གངས་ཆེན་སྟག་དང་མ་སང་གངས་དེ་ལས་བཙན་མདའ་གངས་ཚུ་ལས་འབབ་པའི་ ཆུ་ཚུ་འཛོམས་པའི་ཆུ་ཆེན་ཅིག་ཨིནམ་ལས་ཆུ་འདི་གནམ་བྱཱར་དགུན་མེད་པར་སྦོམ་སྦེ་ར་སྡོད་མི་ཅིག་ཨིན། ཏེ་མོ་ཆུ་བརྒལ་ནི་གི་དོན་ལས་དང་པ་ར་ཟམ་ཁག་གསུམ་དེ་ཅིག་ག་དེ་མགྱོགས་མགྱོགས་རྐྱབ་དགོ་ནི་ཨིནམ་ད་ཟམ་རྐྱབ་ནི་གི་དོན་ལས་ཁོང་ག་ར་རྩ་འགེངས་པའི་བསྒང་ཨིན། མོ་ཆུ་གི་ཕར་སྐྱེལ་ལོགས་ལུ་ཨིན་པ་ཅིན་མི་ཚུ་ལྷོད་མ་ཚུགས་པའི་གི་ས་གོ་ཅིག་འབདཝ་ལས་རི་དྭགས་སེམས་ཅན་ཚུ་གི་སྡོད་གནས་དགའ་ཤོས་ཅིག་དེ་ནང་ཨིན་མས། གནམ་དགུན་གྱི་དུས་ཚོད་ལུ་ཨིན་པ་ཅིན་འབྲོང་གྱེམ་རྩེ་འཆམ་སའི་ས་གོ་ཅིག་དེ་ནང་འབདཝ་ལས་གླིང་ག་གི་ཁ་ཐུག་ལས་མི་འགྱོ་མི་བཅུག་ནི་གི་དོན་ལས་ཨ་ནི་མོ་ཆུ་གི་གུ་ལས་ཟམ་རྐྱབ་མི་བཅུག་དོ་ཡོདཔ་ཨིན། ཨིན་རུང་ད་རེས་འབད་བ་ཅིན་བྱ་ཐབས་ར་མེད་པར་གནས་སྐབས་ཀྱི་ཟམ་རྐྱབ་དགོཔ་ཐོན་ཡོདཔ་ཨིན། ཉིནམ་གསུམ་གྱི་རྒྱབ་ལས་ཟམ་རྐྱབ་ནི་གི་ལཱ་འདི་གྲུབ་ཚུགསཔ་ཅིག། ད་འཆར་གཞི་དང་བསྟུནམ་ད་སེམས་ཅན་བཟུང་ནི་གི་ལཱ་འགོ་བཙུགས་རནམ་ལས་སེམས་ཅན་ཚུ་ལྟ་རྟོག་འབད་བའི་བསྒང་ཨིན། ལྷོད་དེ་ད་ཉིནམ་བདུན་དེ་ཅིག་ཡར་སོ་ཡི་ལགས། ད་ཁ་ཙ་ད་དྲོ་པ་ཨ་རྟག་ར་ད་ནཱ་ལས་མར་ཨ་ནི་བལྟ་དོ་བ་ལགས། ཨ་ནི་འབདཝ་ད་ཆུ་མཐའ་མ་ད་དེ་ར་འོང་མས། མར་ཉིནམ་གསུམ་བཞི་དེ་ཅིག་མར་གཅིག་ཁར་ར་ཉལ་ལགས། དེ་གི་དེ་རྟིང་ད་དེ་ཁ་ཙ་འབདཝ་ད་ནཱ་ཉལ་ནུག་ལགས། ད་ནངས་པ་འབདཝ་ད་དེ་མ་པ་ལས་ར་ད་ཐོབ་ནི་གི་རེ་བ་བསྐྱེད་དེ་ར་ཡོད་ལགས། དྲོ་པ་ཆུ་ཚོད་6་ལས་འགོ་བཙུགས་ཏེ་གི་སྦེ་ཏེ་ཆུ་ཚོད་11་ཚུན་ཚོད་འདི་རྩྭ་ཟ་ཟ་ས་ར་སྡོད་དགོ་པས་པ། ཏེ་ཉིན་མ་ཁམ་ཅིག་ཁར་ཆུ་ཚོད་12་ལས་1་ཚུན་ཚོད་འདི་ཨ་ཙི་ཅིག་ངལ་འཚོ་སྦེ་སྡོདཔ་མས། ཏེ་ཉེ་བའི་གྱིབ་མ་ནང་ཏེ་གནམ་བྱཱར་གྱི་གནམ་བྱཱར་ལུ་ཡར་ལ་ཁ་ལུ་སྡོད་སྦེ་རྩྭ་ཟ་ནི་འདི་གིས་ཏེ་ང་བཅས་ནཱ་ལུ་ཨ་ཙི་ཅིག་ཚདཔ་གིས་འབད་མ་ཚུགས་པ་གིས་ཨིནམ་འོང་ནི་མས་པ། ཏེ་ཆུ་ཚོད་11་ལས་1་ཚུན་ཚོད་འདི་ཨ་ཙི་ཅིག་གྱིབ་མ་ནང་སྡོད་དགོ་པས། དེ་ལས་ཨ་ནཱ་ལས་ལོག་སྟེ་གི་སྦེ་རྩྭ་ཟ་ཟ་ས་ར་ཕྱི་རུ་གནམ་མ་སྲོ་ཚུན་ཚོད་འདི་ཏེ་རྩྭ་ཟ་ཟ་ས་ར་སྡོདཔ་མས་ཟེར་ཞུ་ནི་ལགས། ད་ང་བཅས་ཡར་ལྟག་ལས་རྒྱུག་སྦེ་རླུང་འདི་ང་བཅས་ཀྱི་རྒྱབ་ཁ་ལས་འཕུ་སྦེ་སྦེ་ང་བཅས་གྲི་འདི་ང་བཅས་སེམས་ཅན་སྦོ་ལོགས་ཁར་མ་ལྷོདཔ་ལས་ང་བཅས་ཀྱི་གྲི་འདི་ཁོང་འཚོ་ཤོར་འགྱོ་བཅུག་པ་ཅིན་དེ་ལས་ཏེ་ཧབ་ཏ་གསུམ་བཞི་དེ་ཅིག་ཏེ་ང་བཅས་ཀྱིས་ཁོང་བདའ་ར་མི་ཟུན་ཟེར་ཞུ་ནི། ཏེ་མོ་ཆུ་གི་གུ་ལས་ཟམ་རྐྱབ་ནི་གི་ལཱ་འབད་བའི་སྐབས་མི་གིས་དྲིམ་དང་སྐད་རྐྱབ་དགོཔ་ཐོནམ་ལས་སེམས་ཅན་ཚུ་སྤྲོ་དགཔ་འོང་ཟེར་བའི་ཚ་གྱང་ཕོག་ཅི། སེམས་ཅན་ཚུ་གིས་ཉིན་མ་རྩྭ་ཟ་བར་ཚལ་མ་སྦོམ་ནང་འཛུལ་སྡོད་དོ་ཡོདཔ་ཨིན་རུང་ཕྱི་རུ་ཁམས་ཅིག་ལས་ང་བཅས་རའི་གཡུས་ནང་བཟུམ་སྦེ་ར་ཉལ་ས་གཅིག་ཁར་ར་འོང་དོ་ཡོདཔ་ཨིན་མས། གནམ་དགུན་དབྱིན་ཟླ་གཉིས་པ་དང་གསུམ་པའི་ནང་འབད་བ་ཅིན་མོ་ཚུ་ཕྱུ་གུ་ཆགས་ནི་གི་དུས་ཚོད་འབདཝ་ལས་ཁོང་ལུ་གནོད་པ་རྐྱབ་མི་སེམས་ཅན་ཚུ་ལས་འཛེམ་ནི་གི་ཐབས་ཤེས་ཅིག་འོང་ནི་ཨིན་མས། དང་པ་ར་ཕོ་འདི་ཚུ་གིས་ལོག་བཏངམ་མས་པ་ལགས། ཏེ་ཕོ་ཚུ་གིས་ལོག་མ་ཚུགས་པ་ཅིན་དེ་ལས་མོ་ཚུ་ཨའི་ཚུ་གིས་སྦེ་དེ་ལས་གཅན་གཟན་ཨ་ནི་སྦེ་བདའ་བཏངམ་མས་པ། འབད་རུང་མ་ཚུགས་པའི་སྒང་ལས་ཏེ་ཁོང་ཆུ་བརྒལ་ཏེ་ཕྱི་ཁར་འཁྱིད་སྦེ་ཏེ་ཚུར་ཁར་བྱོན་ནུག། ཁོང་ཆུའི་མཐའ་མ་ལུ་ཨ་ནི་སྤོ་ཏོ་འདི་གུ་སྦེ་ཉལ་ནི་གི་ཨིན་མས་པ། ཨ་ནི་འབདཝ་ད་ལུ་ད་ང་བཅས་ནངས་པ་དྲོ་པ་བ་ཛར་5་དེ་ཅིག་ཁ་ལས་འོང་ཞིནམ་ད་ད་མི་གསུམ་ཕར་ཁ་འགྱོ་དགོ་ནི་མས། ཏེ་དྲག་འབག་མི་གསུམ་ཕར་འགྱོ། ཏེ་གཅིག་ཡར་གྱོང་ཁ་ཐུག་ལུ་སྡོད། གཅིག་རིའི་སྐེད་པ་སྡོད། གཅིག་མར་རིའི་མཇུག་ལས་སྦེ་སྡོད་ཞིནམ་ད་སྦེ་ཏེ་ད་རྩ་བ་ར་ང་བཅས་ལུ་ཁག་ཆེ་མི་འདི་ཕོ་འདི་ཨིན་མས་པ་ལགས། ད་ཕོ་འདི་ཐོབ་ཆོག་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ནངས་པ་གི་ལས་རིམ་ཏེ་ཧ་ལམ་ཅིག་གྲུབ་སྟེ་བརྒྱ་ཆ་ལས་ཅིག་90་དེ་ཅིག་གྲུབ་ཚུགས་ནི་མས། ད་ ད་རེས་འབད་བ་ཅིན་ཁོང་ག་ར་དྲོ་པ་ཆུ་ཚོད་3་དེ་ཅིག་ལས་ར་ལོང་ཞིནམ་ལས་སེམས་ཅན་བཟུང་ནི་གི་ལཱ་འབད་ནི་གི་དོན་ལས་གྲ་སྒྲིག་འབད་བའི་བསྒང་ཨིན། ཁོང་ཆ་ཁྱབ་ཁྱིམ་ནང་ལས་ས་གནས་འདི་ཁར་ལྷོད་པའི་ནམ་དུས་ལས་འགོ་བཙུགས་སེམས་ཅན་བཟུང་ནི་གི་དོན་ལས་སེམས་ཁར་ཚ་གྱང་སྦོམ་འབག་སྟེ་ཐབས་ཤེས་དང་གནས་སྐབས་ཚུ་བཏོན་ཏེ་དཀའཝ་སྤྱད་མི་འདི་གི་གྲུབ་འབྲས་འདི་ད་རིས་ཤེས་ཚུགས་ནི་མས། སེམས་ཅན་བཟུང་ནི་གི་ཐབས་ཤེས་ལེ་ཤ་ཡོད་པའི་གྲས་ལས་ད་རེས་ཀྱི་གནས་སྟངས་དང་བསྟུནམ་ད་སེམས་ཅན་དྲན་མེད་འགྱོ་ནི་གི་ཁབ་ལག་ལེན་འཐབ་ནི་འདི་ཨིན་མས། ཨིན་རུང་ཁབ་འདི་དཀྲོག་མདའ་གི་ཐོག་ལས་རྐྱབ་དགོ་ནི་འདི་གིས་ཅ་ཆས་ཚུ་མ་བཏུབ་བཏུབ་སྦེ་གྲ་སྒྲིག་མ་འབད་བ་ཅིན་འཐུས་ཤོར་ནི་གི་ཉེན་ཁ་ཡོདཔ་ལས་ཅ་ཆས་ཚུ་ཡང་བརྟག་དཔྱད་ལེགས་ཤོམ་སྦེ་འབད་དགོཔ་འདི་ཁག་ཆེ་བས། སེམས་ཅན་འདི་ཚུ་ཞག་ག་ཏེ་ཉལ་ཡོདཔ་ཨིན་ན་ཁ་ཙ་ལས་ར་བལྟ་བཞག་སྟེ་ཡོདཔ་ལས་ཁོང་དག་པ་ཅིག་ཆུ་གི་མཐའ་མ་ཚུན་ཚོད་འགྱོ་ཞིནམ་ལས་སྨན་ཁབ་ཀྱི་དཀྲོག་མདའ་འབག་མི་གསུམ་དེ་ཅིག་སེམས་ཅན་ཉལ་ས་གི་ལྟག་ལས་འགྱོ་ཞིནམ་ལས་སེམས་ཅན་འགྱོ་ས་གི་ལམ་ཁར་སྒུག་སྡོད་ནི་གི་ལོ་རྒྱུས་འདུག། སེམས་ཅན་ནང་ནི་ང་ལ་ཤིང་ལེ་ཤ་ཡོད་ས་གི་གུ་ལས་ཕར་འདུག་ཆ་འདུག་གི་འདུག་གི་སྦེ་ཨ་ནི་གི་ཡར་ལས་ཕར་འགྱོ་དགོ་ནི་མས། དེ་འབདཝ་ད་འབྲོང་གེམ་ཙི་ཟེར་མི་སེམས་ཅན་འདི་རིག་པ་གསལ་དྲགས་ཅིག་འབདཝ་ལས་ཐག་རིང་ས་ལས་ར་དྲིམ་ཚོར་ནི་དང་ནུབ་མོ་ཡང་མིག་ཏོ་གསལ་དྲགས་སྦེ་མཐོང་ནི་དེ་ལས་དགྲ་འགོ་ནི་ལུ་ཐོགས་ཆགས་ག་ནི་ཡང་མེད་པའི་སེམས་ཅན་ཅིག་ཨིན། དེ་ལས་སེམས་ཅན་ཕོ་ཚུ་ཨིན་པ་ཅིན་གཟུགས་ཡང་སྦོམ་སྦེ་ཡོདཔ་མ་ཚད་སྤྱོད་པ་ཡང་གནམ་མེད་ས་མེད་སྡུག་དྲགས་ཅིག་འབདཝ་ལས་མི་ལ་ལུ་ལུ་སེམས་ཅན་གྱི་དུང་བསད་ནི་འབད་བའི་ལོ་རྒྱུས་ཡང་ཡོདཔ་ཨིན། དེ་འབདཝ་ལས་སེམས་ཅན་ཚུ་གི་སྤྱོད་ལམ་ལུ་བལྟ་བ་ཅིན་མི་འོང་མི་འདི་ཁོང་གི་འཚོ་ཆས་བཟུམ་སྦེ་ཡོདཔ་ལས་སེམས་ཅན་གྱིས་ལམ་སྲུང་སྡོད་ནི་དང་སྦོ་ལོགས་ཁར་འགྱོ་ནི་འདི་ཉེན་ཁ་ཅན་ཅིག་ལུ་འགྱུར་སོ་ཡི། ནེམ་ཅིག་གི་བར་ན་གནམ་ནངས་སོཔ་ལས་སེམས་ཅན་འདི་ཚུ་ཡང་འགྱོ་མ་འགྱོ་བར་ཉེ་འདབས་ཀྱི་ས་ཁོངས་ནང་ལུ་ར་ཐོནམ་ལས་ད་རིས་ཁོང་གི་མནོ་དོན་འདི་འགྲུབ་ཚུགས་པའི་གི་རེ་བ་བསྐྱེད་དོ། ཁོང་གི་རེ་འདོད་འདི་སེམས་ཅན་ཕོ་ཅིག་ཐོབ་ནི་ལུ་རྩ་འགེངས་དོ་ཡོདཔ་ལས་ཕོ་ཚུ་གིས་འབད་བ་ཅིན་ཕྱུ་གུ་བདག་འཛིན་འཐབ་ནི་གི་དོན་ལས་རྟིང་ཤུལ་བདའ་སྡོད་དོ་ཡོདཔ་ལས་ཨ་ནི་ཕོ་འདི་ཐོབ་པ་ཅིན་ཁོང་གི་བསམ་པའི་རེ་འདོད་འགྲུབ་ནི་ཟེར་རུང་ནེམ་ཅིག་འོང་ནི་མས། ཆུ་ཡར་གུ་ལས་སྡོད་པ་ཅིན་ཐང་ཁོ་ག་དེམ་ཅིག་སྦེ་མར་ལས་མི་སྤོ་བ་ཅིན་ཡར་ལྟག་ལས་ཐུག་མི་ཚུགས། མ་གཞི་སེམས་ཅན་འདི་ཚུ་གི་སྤྱོད་པ་འདི་སྡུག་དྲགས་ཡོདཔ་ཨིན་རུང་ག་དེམ་ཅིག་སྦེ་ཁོང་ལུ་གནོད་པ་མ་བཀལ་བ་ཅིན་འགྱོ་མ་འགྱོ་བར་སྣང་མེད་སྦེ་སྡོད་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ཁོང་གི་སྨན་ཁབ་འབག་མི་ཚུ་གིས་དཀྲོག་པ་ཅིན་ས་གནས་འདི་ཁར་བདུན་ཕྲག་ལས་བཅད་དེ་ལོག་མ་འོང་པར་སྡོདཔ་ཨིན། གཅིག་ལྟག་ལས་ཚར་གཅིག་གཅིག་འོག་ལས་ཚར་གཅིག་སྦེ་སྡོད་པ་ཅིན་ཁོང་གི་ལམ་ཟེར་ཟེར་བའི་གི་སྦོ་ལོགས་ཁར་ཚར་གཅིག་སྦེ་སྡོད་སྒུག་སྡོད་ཅི། དེ་འབད་ནི་དེ་གིས་ད་རིས་སྨན་ཁབ་ཀྱི་དཀྲོག་མདའ་འབག་མི་ཚུ་གིས་སེམས་ཅན་ལུ་གནམ་མེད་ས་མེད་ཅིག་མ་དཀྲོག་པར་ཐེངས་པོ་གཅིག་ལུ་ར་ཕོག་ཚུགསཔ་སྦེ་རྐྱབ་དགོ་ནི་ཨིན་མས། སེམས་ཅན་ནང་ནི་ང་ལ་ཤིང་ལེ་ཤ་ཡོད་ས་གི་གུ་ལས་ཕར། ཁོང་རའི་ཆ་རོགས་ཚུ་གི་བར་ན་མི་དང་བསྟུན་པའི་ལཱ་གི་འགན་ཁུར་ཚུ་སྤྲོད་དེ་ཡོདཔ་ལས་ད་རིས་ཀྱི་གནས་སྟངས་ལས་དཔྱད་དེ་བལྟ་བ་ཅིན་ཧ་ལམ་སེམས་ཅན་འདི་ཐོབ་ནི་ཏན་ཏན་འབདཝ་ལས་སེམས་ཅན་ཐོབ་ཅི་ར་འབག་སྟེ་གྲུ་ནང་བཙུགས་སྦེ་མོ་ཆུ་བརྒལ་འབག་ནི་གི་དོན་ལས་གྲུ་ཡང་གྲ་སྒྲིག་སྦེ་བཞག་སྟེ་ཡོདཔ་ཨིན། དེ་ལས་སྣུམ་འཁོར་བཏང་མི་ཚུ་གིས་ར་འབད་རུང་སེམས་ཅན་འདི་ཚལ་མ་ནང་ལས་སྣུམ་འཁོར་ལམ་ཁར་ལྷོདཔ་ཅིག་སྣུམ་འཁོར་ནང་བཙུགས་ཏེ་ཐིམ་ཕུག་མུ་ཏིག་ཐང་ལུ་ཡོད་པའི་འབྲོང་རྒྱལ་མཚན་གསོ་སྐྱོང་ཁང་ནང་འབག་ནི་ཨིནམ་ལས་སྣུམ་འཁོར་ཡང་གྲ་སྒྲིག་འབད་དེ་ཡོདཔ་ཨིན། ད་ཅི་གི་ཨ་ནི་དགྲ་བཏབ་ས་གི་ཤིང་ཡོད་མེན་ན། ཨ་ནི་ཚུ་ཏེ་དགྲ་བཏབ་ས་གི་འོག་ལས་ཤིང་སྦོམ་ཅིག་ཡོད་མེན་ན། ཨ་ནི་གི་ནང་ལས་ཡོདཔ་ཅིག་150མི་ཊར་ཟེར་ཅིག། ད་རིས་དྲོ་པ་ཆུ་ཚོད་3ལས་ལོང་སྟེ་སེམས་ཅན་བཟུང་ནི་གི་ལཱ་འབད་ནི་འགོ་བཙུགས་ཏེ་ད་ལྟོ་ཉི་མའི་གི་ཆུ་ཚོད་3ཡར་སོ་ཡི། ཨིན་རུང་ཁབ་འབག་མི་ཚུ་གིས་སེམས་ཅན་གཅིག་ལུ་ཡང་སྨན་ཁབ་ཀྱི་སྤྲོ་བརྡ་རྐྱབ་མ་ཚུགས་པའི་གི་ལོ་རྒྱུས་འདུག། དེ་ཡང་སེམས་ཅན་སྡོད་ས་འདི་བྱག་གིས་བཀལ་བ་འབདཝ་ལས་ག་དེམ་ཅིག་སྦེ་ཁབ་འདི་རྐྱབ་པ་ཅིན་སེམས་ཅན་འདི་སྦོ་ཏོ་རིལ་ཏེ་ཤི་ནི་གི་ཉེན་ཁ་ཡོདཔ་ཨིན། ཨིན་རུང་ག་ར་གི་ཁ་ཐུག་ལས་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་རྩ་འགེངས་དོ་ཡོདཔ་ལས་སེམས་ཅན་གཅིག་འདི་ཐོབ་པའི་རེ་བ་བསྐྱེདཔ་ཨིན། ད་རིས་ག་དེམ་ཅིག་སྦེ་སྨན་ཁབ་འདི་རྐྱབ་མ་ཚུགས་པར་ཉིནམ་འཛུལ་སོང་པ་ཅིན་སེམས་ཅན་ཐོབ་རུང་ཆུའི་ཚུར་ཁ་བཏོན་ནི་འདི་ལཱ་ཁག་བཏང་ནི་ཨིནམ་ལས་གནམ་མ་སྲོ་ལས་སེམས་ཅན་ཐོབ་ནི་གི་རེ་འདོད་བསྐྱེད་དེ་ག་ར་རྩ་འགེངས་དོ། ཀུན་བཟང་སར་རི་པོརཊ། སར། ཨ་ནི་སེམས་ཅན་གཅིག་ལུ་ཕོག་ཅི་སར། མེལ་གཅིག་ལུ་ཕོག་ཅི་ལགས་སར། སར་གྱིས་ཨ་ནི་ཆ་རོགས་ཚུ་འཁྱིད་འབད་ཞིནམ་ལས་ག་ར་ཡར་འོང་དགོ་ནི་མས་ལགས་སར། སའིཊ་ནང་ལུ། སྨན་ཁབ་ཀྱི་སྤྲོ་བརྡ་རྐྱབ་མི་གིས་སེམས་ཅན་གཅིག་ལུ་ཁབ་རྐྱབ་ཅི་ཟེར་བའི་བརྡ་ལན་ལྷོད་ཅི། ཨ་ནཱ་མཐོངམ་མས་སར། མཐོང་ནི་འདི་ལགས། དེ་བ་ང་བལྟ་བ་ཅིན་འདི་ཕོ་ཕོ་བཟུམ་ཅིག་ར་འདི་མེན་པས་ལགས་སར། ཨ་ནཱ་ད་ཞྭ་ག་ནི་ཨ་ནི་ཤིང་གི་ཞྭ་ལ་བཞག་སྟེ་འདུག་པ་སར། ཨ་ནི་ནང་ལུ་ཐོགས་འབད་ཞིནམ་ལས་གཞན་ཁ་ལུ་ཕོ་ཕོ་བཟུམ་ཅིག་ཨིན་མས་སར། ཨ་ནི་སེམས་ཅན་ལུ་འདི་ཕོ་ཕོ་བཟུམ་ཅིག་ར་འདི་མིན་འདུག་ལགས་སར། སེམས་ཅན་གནམ་མེད་ས་མེད་ཕར་དང་ཚུར་འགྱོ་མ་ཚུགས་པར་ཨ་ནི་སྦེ་ར་འདུག་ལགས་སར་ནཱ་ར། ཕོག་མ་ཚུགས་པ་ཅིན་ཏེ་ད་ནཱ་འདི་ཁུངས་མིན་ནུག། ཤོག་ཏེ་ལོག་སྟེ་སྦེ་ད་ཕར་ང་བཅས་སྡོད་ས་གི་ས་གོ་ནང་འགྱོ་གེ་ཏེ་སྦེ། སར་བཏུབ་སར། ང་ཨ་ནི་པདྨ་ལེགས་པའི་ཐོན་ལུ་ཡང་ས་ཆ་ཨ་ནི་ཚུ་མེ་ཀོན་ཊེཀཊ་འབད་ཞིནམ་ལས་ཏེ་འགྱོ་གེ་ཟེར་སླབ་གེ་ལགས་སར། དེ་འབདཝ་ད་ཁབ་འདི་ཤིང་གི་ཞལ་ལག་ཅིག་གུ་ཐོགས་ཏེ་སེམས་ཅན་གུ་ཕོག་མ་ཚུགས་པའི་གི་ལོ་རྒྱུས་ཨིནམ་ལས་ག་ར་བློ་ཕམ་པའི་གནས་སྟངས་ཅིག་ལུ་གྱུར་སོ་ཡི། ཡར་སོ་གོ། ཡ་ཡར་སོ་ལགས། ག་ར་ཡར་སོ་ལགས། ད་རིས་དྲོ་པ་ལས་གནམ་ནུབ་མོ་ཚུན་ཚོད་ར་དཀའཝ་སྤྱད་པའི་གྲུབ་འབྲས་འདི་ནད་ཅིག་ཨིནམ་ལས་ད་ལོག་སྟེ་རང་སྡོད་སར་འགྱོ་ནི་འདི་ར་ཨིན་མས། སེམས་ཤི་ནི་མི་འོང་། ག་ཅི་སྨོ་ཟེར་བ་ཅིན་ང་བཅས་ཧང་ཏོ་ལས་མ་བཏུབ་བཏུབ་སྦེ་ལགས། རྩ་འགེངས་ཏེ་འབད་མི་ནི་ད་རིས་མ་ཐོབ་རུང་ནངས་པ་ཐོབ་ལགས། ནངས་པ་མ་ཐོབ་རུང་གནངས་ཚེ་ཐོབ། ད་ཨ་ནི་འབད་ཞིནམ་ད་ཆ་རོགས་ཚུ་གིས་ག་ཡི་རྩ་འགེངས་ཏེ་དྲོ་པ་ལས་ཉིནམ་ལྟོ་ཡང་མ་ཟ་བར་ད་ཨ་ནི་སྦེ་རྩ་འགེངས་བྱག་གི་གུ་ལས་ཕར་ཆུ་ནང་ལུ་རྩ་འགེངས་མི་འདི་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ། ཁོང་ཆ་ཁྱབ་ནཱ་ལྷོད་དེ་ཉིནམ་ལེ་ཤ་ཡར་སོ་རུང་སེམས་ཅན་གཅིག་ཡང་ཐོབ་མ་ཚུགས་པར་ཡོདཔ་ལས་དོ་རུང་ད་རིས་སེམས་ཅན་འདི་ལོག་ལྷོད་པའི་གི་རེ་བ་བསྐྱེད་དེ་ལྟ་བའི་སྒང་ཨིན་མས། ང་བཅས་ད་ནཱ་ལྷོད་དེ་བདུན་ཕྲག་གསུམ་དེ་ཅིག་ཡར་སོ་ཡི། ད་བདུན་ཕྲག་གསུམ་དེ་ཅིག་འགྱོཝ་ད་ལུ་ད་ད་རིས་ཀྱི་དུས་ཚོད་ད་འབད་ཚུགས་པ་ཅིན་ཟེར་མནོ་བའི་གི་ཏེ་རེ་ཆེ་བསྐྱེད་དེ་སྦེ་ཏེ་འགྱོ་དོ། ཏེ་ག་དེམ་ཅིག་སྦེ་ང་བཅས་ཀྱིས་ད་འབད་མ་ཚུགསཔ་བཟུང་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ཁོང་ད་རུང་བདུན་ཕྲག་བཞི་ལྔ་དེ་ཅིག་ཏེ་ལཱ་རྒྱས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མར་ལོག་མི་བཏུབ། ཨ་ནི་འབད་ཞིནམ་ད་ད་ད་རིས་ཐོབ་ཚུགས་པའི་གི་ཏེ་རེ་བ་བསྐྱེད་དེ་སྦེ་ཏེ་འགྱོ་དོ། ཨིན་དེ་འབད་རུང་ར་ཁོང་བྱག་གི་སྐེད་པ་ལས་ཕར་སྦེ་ཏེ་ཆུ་ཕར་ཁ་སྦེ་འབད་ཞིནམ་ད་ཏེ་མ་པ་ཏེ་གནམ་མེད་ས་མེད་ཉེན་ཁ་ལཱ་ཁག་ཡོད། ཡོད་དེ་འབད་རུང་ར་ད་ད་རིས་ས་ཆ་ཏེ་དྲོ་པ་ལས་ར་བཅའ་སྒྲིག་རྐྱབ་སྦེ་ཏེ་ཨ་ནི་སྦེ་འགྱོ་དོ། སེམས་ཅན་ཡོད་པ་ཅིན་མོ་ཕྱུགས་ཀྱི་མཐའམ་བདའ་སྟེ་འཁྱམས་སྡོད་དོ་ཡོདཔ་ལས་དེ་ནང་ལྟ་བའི་སྐབས་རྐང་རྗེས་རྙིངམ་རེ་རེ་གཉིས་རེ་མཐོངམ་ཨིན་རུང་རྩྭ་ཟ་འཁྱམས་སྡོད་པའི་ཤུལ་གསརཔ་ཅིག་ག་ནི་ཡང་མེད་པའི་ལོ་རྒྱུས་ཨིན་མས། ལམ་ཅིག་ཡོད་པ། ཨ་ནཱ་ལས་མི་འགྱོ་ས་གི་གཞུང་ལམ། ཨ་ནཱ་ལས་བལྟ་བ་ཅིན་མཐོང་འོང་ཟེར། ལ་ལུ་གིས་མིག་ཏོ་ཁར་ཐག་རིང་ས་ཅིག་ནང་སེམས་ཅན་ཁྱུ་ཅིག་སྡོད་དོ་བཟུམ་ཅིག་མཐོངམ་ལས་སེམས་ཅན་ཡོད་པའི་གི་ཉམས་ཅིག་ཤར་ཡི། དེ་ལས་རྒྱང་ཤེལ་སྤགས་ཏེ་ལེགས་ཤོམ་སྦེ་བལྟ་བའི་སྒང་སྤྱ་ཚུ་མ་གཏོགས་འབྲོང་རྒནམ་ཅིག་ཡོད་པའི་ལོ་རྒྱུས་མེན་མས། ཏེ་ལོག་ཅི་ལོག་ཅི་ར་འབྲོང་རྒནམ་ཅིག་མཐོང་ནི་ལུ་རེ་ཆེ་བསྐྱེད་དེ་བལྟ་བའི་སྐབས་སེམས་ཅན་ཕོ་ཅིག་ཡང་དེ་གི་ཉེ་འདབས་ལུ་སྡོད་ས་མཐོང་ཅི། འབྲོང་རྒནམ་ཅིག་མོ་ཚུ་གིས་འབད་བ་ཅིན་ཁྱུ་སྦེ་སྡོད་དོ་ཡོདཔ་ཨིན་རུང་ཕོ་ཚུ་གིས་འབད་བ་ཅིན་ཁོང་ར་རྐྱངམ་ཅིག་སྦེ་སྡོད་དོ་ཡོདཔ་ཨིན་པས། ཨ་ནི་ཕོ་འདི་ཐག་རིང་ས་མི་མ་ཐལ་བའི་གི་ས་གོ་ནང་ཡོདཔ་ལས་འདི་བཟུང་ནི་འདི་མནོ་བསམ་ར་བཏང་མི་ཚུགས་པས། ཕོ་འགྱོ་སའི་གི་ཕྱོགས་ལུ་བལྟ་བ་ཅིན་སེམས་ཅན་གཞན་ཚུ་ཡང་ལོག་ཚ་རི་བྱ་ཐང་ཁ་ཐུག་ལུ་འགྱོ་བའི་རྟགས་མཚན་སྟོན་དོ་ཡོདཔ་ལས་སེམས་ཅན་འདི་ཚུ་ཨ་ནི་ས་གོ་འདི་བརྒལ་འགྱོ་བ་ཅིན་བཟུང་ཐོབ་ནི་གི་རེ་བ་བསྐྱེད་དགོཔ་མིན་འདུག། ད་རིས་ཉིནམ་གཅིག་ཚལ་མ་བཤལ་བའི་མཐའ་མ་སེམས་ཅན་མ་ཐོབ་རུང་ལགཔ་སྟོངམ་མེནམ་ཅིག་ལ་ལུ་གིས་ཚལ་མ་ནང་ལས་ཚོད་བསྲེ་རེ་བཅག་འབག་སྟེ་ལོག་འོང་ནི་འདི་ར་ཨིན་མས། ནཱ་ལྷོད་དེ་ཉིནམ་ལེ་ཤ་སོང་རུང་སེམས་ཅན་གཅིག་ཡང་མ་ཐོབ་པར་སེམས་ཁར་ཚ་གྱང་སྦོམ་སྦེ་ར་ཕོག་སྟེ་ཡོདཔ་ལས་གནམ་ནུབ་མོ་ཡང་སེམས་ཅན་འདི་ག་དེ་སྦེ་བཟུང་ཐོབ་ག་ཟེར་ཆ་རོགས་ཚུ་དང་བསྟུན་གྲོས་འབདཝ་འབད་ས་ར་ཡོདཔ་ཨིན། ཏེ་ཕྱི་རུ་གནམ་སྲོ་རིམ་ཁ་ཏེ་ཕྱི་རུ་གི་ལཱ་འདི་ལས། ཐོབ་ཚུགས་འགྱོ་བ་ཅིན་ད་ང་བཅས་ག་བྱང་ང་ག་ད་ཆུ་ནོར་ཚུ་བརྟེན་སའི་གི་ས་གོ་མ་ལ་ལང་ཁ་སྐྱེ་ནི་གི་ས་གོ་ཨ་ནི་ཚུ་ར་ད་བཞག་ཡོད་པས། ད་སེམས་ཅན་བཟུང་མི་ཐོབ་ནི་ཨིནམ་འདི་ཧ་ལམ་ཐག་བཅད་ཚརཝ་ལས་ནང་ན་སེམས་ཁར་སྡུག་བསྔལ་ཡོད་རུང་འབད་ཐབས་བྱ་ཐབས་གཞན་ག་ནི་ཡང་མེདཔ་ལས་ག་ར་ཉམ་ཐག་སུ་ཅིག་སྦེ་ཡོདཔ་ཨིན། ཁོང་གི་གདོང་ཁར་ར་ས་དྲོད་བཏགས་པའི་རྟགས་མཚན་ལུ་ལ་ཁའི་ཁཝ་འདི་ཚུ་ཡང་རིམ་གྱིས་སྦེ་ཞུ། དེ་ལས་སྤང་གཤོང་ཚུ་ཡང་མེ་ཏོག་དཀར་སེར་གྱིས་གང་དོ་ཡོདཔ་ལས་སེམས་ཅན་འདི་འཕྲལ་མགྱོགས་ར་བཟུང་མ་ཚུགས་པ་ཅིན་ལོག་གནམ་བྱཱར་གྱི་སྡོད་གནས་ལུ་འགྱོ་ནི་གི་དུས་ཚོད་རནམ་ལས་ཧེང་སྐལ་ར་སེམས་ཁར་ཚ་གྱང་ཕོག་ཅི། ཨིན་རུང་ཉིནམ་རེ་ཆ་མེད་པར་ཨ་རྟག་ར་སེམས་ཅན་མཐོང་ནི་གི་རེ་བ་བསྐྱེད་དེ་མོ་ཆུ་གི་མཐའམ་དང་ཤ་ཡི་ར་བལྟ་དོ་ཡོདཔ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གླིང་ག་དེ་ནང་སེམས་ཅན་གྱི་རིགས་ལེ་ཤ་ར་འཁྱམས་པའི་ས་གོ་ཁག་ཆེ་ཤོས་ཅིག་འབདཝ་ལས་སེམས་ཅན་ལ་ལུ་གཅན་གཟན་ཚུ་གིས་བསད་མི་ཡང་ཕྱད་ནི་འདུག། ཏེ་འབྲོང་རྒནམ་ཅིག་བཟུམ་ཅིག་ལུ་ཨིན་པ་ཅིན་ཁོང་གི་དགྲ་ངོ་མ་ར་ནགས་དོམ་འདི་འབདཝ་ལས་དེ་ཡང་མང་ཤོས་ཅིག་ར་ཕྱུ་གུ་ཚུ་ལུ་གནོདཔ་རྐྱབ་དོ་ཡོདཔ་ཨིན། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དགུ་པའི་གི་སྤྱི་ཚེས་23ལས་ལྟ་བཤལ་ལོག་འགོ་བཙུགས་ནི་ཨིན་མི་ལུ་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་ནི་ཟེར་ཨིན་མས། དེ་འབདཝ་ལས་ལྟ་བཤལ་ལམ་སྟོན་པ་ཚུ་གིས་ཡོངས་འབྲེལ་འཆར་སྒོ་www.tourism.gov.bt གི་ནང་ལུ་འཁོད་དེ་ཡོད་པའི་གི་གུ་གཱལ་ཕོརམ་གྱི་ཐོག་ལས་རང་སོའི་ཞུ་ཡིག་ཚུ་འགན་ལེན་ཡི་གུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་གི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། དེ་བཟུམ་སྦེ་ལྟ་བཤལ་ལམ་སྟོན་པ་ཚུ་གིས་ཆ་གནས་ཅན་གྱི་ལམ་སྟོན་ཆོག་ཐམ་དང་ཡོངས་འབྲེལ་ཐོག་ལུ་ཆ་འཇོག་འབད་མི་ཉེན་སྲུང་ཉོགས་མེད་ལག་ཁྱེར་ཚུ་དགོཔ་ད་ཡོངས་འབྲེལ་གྱི་ཐོག་ལས་ཚེས་གྲངས་ནང་འཁོད་ལྷོད་མིའི་ཞུ་ཡིག་ཚུ་རྐྱངམ་ཅིག་གྲ་སྒྲིག་ཡོད་མེད་དབྱེ་ཞིབ་ཀྱི་དོན་ལུ་ངོས་ལེན་འབད་ནི་ཟེར་ཨིན་མས། ཁྱད་ཚད་ལྡན་མི་གི་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་བརྟག་ཞིབ་ཀྱི་དོན་ལུ་ངོས་ལེན་འབད་དེ་དེ་གི་སྐོར་ལས་ཐད་ཀར་དུ་ངོ་བཅར་རེ་རེ་བཞིན་དུ་ལུ་དྲན་སྐུལ་ཚུ་ཡང་འབད་ནི་ཨིནམ་མ་ཚད་གྲ་སྒྲིག་ཡོད་མེད་བརྟག་ཞིབ་འབད་དེ་མཐར་ཕྱིན་མི་ཚུ་ཌེསི་ཊི་ནེ་ཤཱན་པོར་ཊལ་ནང་ལུ་ཐོ་བཀོད་འབད་ནི་ཟེར་ཨིན་མས། དེ་བཟུམ་མའི་གི་ལས་རིམ་འདི་ད་རེས་སྐབས་ཐེངས་གཅིག་གི་དོན་ལུ་རྐྱངམ་ཅིག་མེན་པར་སྤྱི་ཟླ་10པ་མཇུག་བསྡུ་ཞིནམ་ལས་འགོ་འདྲེན་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་230000དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་240000 གི་ཐོག་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6གི་ནང་འཁོད་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་08272263གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་02-32260000གི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་ལང་མི་འཁོར་ལམ་རྩི་ནག་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་ད་ཁ་གསལ་གྱི་དོན་ལུ་ཀླད་ཀོར་232 262626 ཡང་ན་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་ཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་ཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་02-322600 ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། ས་གནས་ཁག་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་ཏེ་ལས་རིམ་དེ་ཚུ་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་གཙོ་དོན་དེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ལོ་2019ལས་2022ཚུན་ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་ནང་ལུ་འབྲུག་གི་ཁ་ཐུག་ལས་ཏེ་སེམས་ཁམས་འཕྲོད་བསྟེན་དེ་གྲོས་གཞི་གཙོ་བོ་ཅིག་སྦེ་ཕུལ་ནི་ཨིན་མས། ཐིམ་ཕུག་ཁྲོམ་ཁ་ལུ་ཡོད་པའི་ཏེ་དོ་དམ་ཁང་དེ་ནང་ལུ་བྱ་ངན་འབད་མི་ཚུ་དོ་དམ་ཁང་གི་ཤོང་ཚད་ལས་ལྷག་སྟེ་ཡོདཔ་ཨིན་མས། བོད་འབྲུག་གི་གནས་ཚུལ་ཁ་གསལ་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཏེ་ད་རེས་སྤྱི་ལོ་2019ལས་2022ཚུན་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཏེ་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། ཏེ་མི་དབང་མཆོག་གིས་སློབ་སྦྱོང་མཐར་འཁྱོལ་མི་746དང་ཏེ་སློབ་སྡེ་དེ་ནང་ལཱ་འབད་མི་ཚུ་ལུ་ད་རེས་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་གི་དོན་ཚན་ཚུ་དང་ཏེ་ཤུལ་ལས་འབྲུག་རྒྱལ་ཁབ་འདི་ལེགས་ཤོམ་བཟོ་དགོ་པ་ཅིན་ཏེ་ད་ལས་ཕར་འབད་དགོཔ་བཅའ་དགོཔ་ཚུ་གི་སྐོར་ལས་གསུངས་གནང་ཡི། མི་དབང་མངའ་ཞབས་མཆོག་གིས་གསུངས་མི་ནང་ད་རེས་འབྲུག་རྒྱལ་ཁབ་འདི་གཞི་འགྱུར་གྱི་དུས་ཚོད་ནང་ཡོད་ཟེར་ཨིནམ་ད་ང་བཅས་རའི་བུ་གཞི་ཚུ་ལུ་རྒྱལ་ཁབ་ཡིད་ངེས་ཐིང་ངེ་ཅིག་རྩིས་སྤྲོད་ཚུགས་ནི་དང་ང་བཅས་རའི་མ་འོངས་གནས་སྟངས་ལེགས་ཤོམ་བཟོ་ནིའི་དོན་ལུ་གོ་སྐབས་འདི་ང་བཅས་ཀྱི་ལག་པར་ཡོད་ཟེར་ཨིན་མས། ཏེ་མི་དབང་མཆོག་གི་ཐུགས་ཀྱི་ཚ་གྱང་དེ་ར་མི་སེར་ཚུ་གི་དཔལ་འབྱོར་དང་བདེ་སྐྱིད་འདི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་མ་འོངས་གནས་སྟངས་སྒྲིང་སྒྲིང་བཟོ་ནི་གི་གཞི་འགྱམ་ཟེར་རུང་རྟེན་གཞི་དང་ཤེས་རིག་འདི་ཨིན་རུང་ད་རེས་ང་བཅས་ལུ་ལས་དོན་དེ་གཉིས་ནང་ལུ་ཞན་སུ་ཅིག་སྦེ་ཡོད་ཟེར་ཨིན་མས། ཏེ་ཤུགས་ཆེ་བའི་དཔལ་འབྱོར་གྱི་འཆར་གཞི་མ་བརྩམས་པའི་ཧེ་མ་ར་རྟེན་གཞི་ཚུ་དང་ལཱ་འབད་ཐངས་བཅའ་ཐངས་ཚུ་ཡར་དྲག་བཏང་ནི་ནང་ལུ་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་གསུངས་ཡི། ཏེ་ང་བཅས་རའི་མ་འོངས་གནས་སྟངས་འདི་ལེགས་ཤོམ་བཟོ་དགོ་པ་ཅིན་དཀའ་ངལ་འདི་ཚུ་སེལ་དགོ་ཟེར་གསུངས་ཡི། མི་དབང་མཆོག་གིས་ད་རེས་འབྲུག་རྒྱལ་ཁབ་ལུ་ཁེ་ཕན་ཟེར་རུང་འཛམ་གླིང་རྒྱལ་ཁབ་གཞན་ཚུ་ལས་ལེགས་སྨོན་དང་དག་སྣང་ལེགས་ཤོམ་ཡོད་མི་འདི་ཨིན་ཟེར་གསུངས་ཡི། ཏེ་མི་དབང་མངའ་ཞབས་མཆོག་གིས་གསུངས་མི་ནང་མི་གཞན་ཚུ་གིས་འབྲུག་རྒྱལ་ཁབ་དང་འབྲུགཔ་ཚུ་དམིགས་བསལ་དང་གཞན་དང་མ་འདྲཝ་ཅིག་སྦེ་བརྩི་མཐོང་བསྐྱེད་དེ་ཡོད་ཟེར་ཨིནམ་ད་ཨ་ནི་འདི་ང་བཅས་ལུ་སེམས་ཤུགས་ཐོབ་ས་ཅིག་འབདཝ་ལས་དེ་ལུ་བརྩོན་ཤུགས་དང་སྙིང་རུས་བསྐྱེད་དེ་འབྲུགཔ་ཅིག་ཨིན་པའི་ཆ་ལས་རྒྱལ་ཡོངས་ཀྱི་ངོ་རྟགས་སྒྲིང་སྒྲིང་བཟོ་ནི་ལུ་ལཱ་འབད་དགོ་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཞིབ་འཚོལ་ཚུ་དང་འཁྲིལ་བ་ཅིན་ཏེ་འཛམ་གླིང་ནང་ལུ་འཕྲོད་བསྟེན་གྱི་ཐད་ལུ་སྣང་མེད་སྦེ་བཞག་མི་གནད་དོན་ཚུ་གི་གྲས་ལས་གཅིག་སེམས་ཁམས་འཕྲོད་བསྟེན་འདི་ཨིནམ་སྦེ་བཀོད་དེ་འདུག། ཏེ་འབྲུག་ལུ་འབད་རུང་མཁས་མཆོག་ཚུ་གིས་སླབ་མི་ནང་ལུ་ཏེ་སེམས་ཁམས་འཕྲོད་བསྟེན་གྱི་གནད་དོན་འདི་བརྗེད་དེ་ར་ལུསཔ་ཨིན་ཟེར་བཤད་ཅི། ཨིན་རུང་འཛམ་གླིང་གསོ་བའི་ཚོགས་པ་གི་ཏེ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་ནང་ལུ་ཏེ་འབྲུག་གི་ཁ་ཐུག་ལས་སེམས་ཁམས་འཕྲོད་བསྟེན་འདི་གྲོས་གཞི་གཙོ་བོ་ཅིག་སྦེ་ཏེ་ཕུལ་ནི་ཨིན་མས། ཏེ་ཞལ་འཛོམས་འདི་ཡང་འབྲུག་རྒྱལ་ཁབ་ཀྱི་ཤུལ་མ་གི་ཟླཝ་ནང་ལུ་སྤ་རོ་ལུ་སྦེ་ཏེ་འགོ་འདྲེན་འཐབ་ནི་ཨིན་མས། གསོ་བའི་བློན་པོ་དང་འཁྲིལཝ་ད་འབྲུག་གི་ཁ་ཐུག་ལས་སེམས་ཁམས་འཕྲོད་བསྟེན་གྱི་དཀའ་ངལ་ཚུ་སེལ་ནི་ནང་ཐབས་ཤེས་ཡོད་ཚད་ཅིག་བལྟ་འོང་ཟེར་ཨིན་མས། On the treatment part, we want to provide focus. སྨན་བཅོས་ཀྱི་ཐད་ལུ་ང་བཅས་ཀྱིས་ཞབས་ཏོག་ཚུ་བྱིན་ནི་ལུ་གཙོ་བོ་བཏོན་ནི་ཨིན། དེ་ལས་བཀག་ཐབས་ཀྱི་ནང་ལུ་ང་བཅས་ཀྱིས་སེམས་ཁམས་འཕྲོད་བསྟེན་གྱི་དཀའ་ངལ་ཚུ་ག་དེ་སྦེ་བཀག་ཚུགས་ནི་ཨིན་ན་གི་སྐོར་ལས་བརྡ་སྤྲོད་འབད་ནི་ཨིན། དེ་གུ་སྲིད་བྱུས་ཀྱི་སྒྲིག་གཞི་ཚུ་ཡང་གནས་སྟངས་དང་མཐུནམ་སྦེ་བཟོ་ནི་ལུ་བལྟ་ནི་ཨིན། To provide, to be able to provide an enabling environment. སྤྱི་ཟླ་དགུ་པའི་སྤྱི་ཚེས་5ལས་9ཚུན་ཚོགས་ནི་ཨིན་མི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་དེ་ནང་འཐུས་མི་རྒྱལ་ཁབ་11ནང་ལས་ངོ་ཚབ་ཚུ་གིས་གྲལ་ཁར་གཏོགས་ནི་ཨིན་མས། ལུང་ཕྱོགས་ཞལ་འཛོམས་དེ་ནང་སྲིད་བྱུས་དང་ལས་རིམ་ཚུ་ཙམ་མ་ཚད་གྲུབ་འབྲས་ཀྱི་སྙན་ཞུ་ཚུ་ཡང་བསྐྱར་ཞིབ་འབདཝ་ཨིན་མས། It's an opportunity for Bhutan to champion the mental health cause in the region. Now, འབྲུག་གི་དོན་ལས་ལུང་ཕྱོགས་ནང་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ་སེལ་ནི་ནང་དྲག་ཤོས་སྦེ་ཐོན་ཚུགས་པའི་གོ་སྐབས་ཅིག་ཨིན། ཞལ་འཛོམས་ནང་གྲོས་གཞི་གཙོ་བོ་ཅིག་སྦེ་བཙུགས་མི་དེ་གིས་ར་གནད་དོན་དེ་ལུ་གཙོ་རིམ་བཟུང་ཚུགས། གཉིས་པ་ང་བཅས་ཀྱི་ཁ་ཐུག་ལས་སེམས་ཁམས་འཕྲོད་བསྟེན་གུ་སྤ་རོ་ཌི་ཀི་ལེ་རེ་ཤཱན་ཟེར་གསལ་བསྒྲགས་ཅིག་ནང་བཏོན་ནི་སྦེ་ཡོད། དེ་ཡང་འཐུས་མི་རྒྱལ་ཁབ་ག་ར་གིས་སྒྲུབ་དགོ་པའི་དོན་ཚན་ཚུ་བཙུགས་ཞིནམ་ལས་ཁ་འཆམ་ནི་ཨིན། Certain things that every member state must strive to achieve. ད་རུང་ལུང་ཕྱོགས་ཞལ་འཛོམས་དེ་ནང་ལུང་ཕྱོགས་ཀྱི་དོན་ལུ་གྲོས་ཐག་བཅད་དེ་གྲོས་ཆོད་ཚུ་ཆ་འཇོག་འབདཝ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་ཞལ་འཛོམས་དེ་ད་རེས་འབདཝ་ད་ཚར་གསུམ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། དཀྱིལ་འཁོར་ཐང་རྒེད་འོག་གི་མི་སེར་ཚུ་གིས་ཏེ་གྲམ་ཕུག་ཚོད་བསྲེ་བཙོང་ས་གི་ས་གོ་ནང་ལུ་ཤ་བཙོང་ནི་གི་གྲོས་འདེབས་ཕུལ་མི་དེ་ཏེ་རྫོང་ཁག་ཚོགས་འདུ་གིས་ཆ་མེད་བཏང་ནུག། ཏེ་འཕྲལ་ཁམས་ཅིག་ཁར་ལུ་ཚོགས་མི་རྫོང་ཁག་ཚོགས་འདུ་གི་སྐབས་ལུ་འཐུས་མི་མང་ཤོས་ཅིག་གིས་ཏེ་གནད་དོན་དེ་གུ་ལུ་རྒྱབ་སྐྱོར་མེདཔ་སྦེ་ཚོགས་རྒྱན་བཙུགས་ཡོདཔ་ཨིན་མས། དཀྱིལ་འཁོར་ཐང་གི་དམངས་མི་གིས་ཞུ་མི་ནང་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་ཁོང་དང་ཆ་འབྲེལ་བ་ཡོད་པའི་ལས་སྡེ་ཚུ་གིས་ཤའི་གོང་ཚད་ཚུ་བཟོ་ཡི་ཟེར་ཨིན་མས། ཨིན་རུང་གོང་ཚད་ཀྱི་ཐད་ཁར་ལྟ་རྟོག་འབད་མི་དང་མི་ཚུ་ལས་གོང་ཚད་མཐོ་སུ་ཡོད་པའི་སྐོར་ལས་ཉོགས་བཤད་བཀོད་མི་མེདཔ་ལས་ཤ་བཙོང་མི་ཚུ་གིས་ཤའི་གོང་ཚད་དེ་ཐེབས་རྐྱབ་མས་ཟེར་ཞུ་ནུག། ད་རུང་དམངས་མི་གིས་འབད་བ་ཅིན་མི་སེར་ཚུ་ཤ་བཙོང་སའི་ས་གོ་མེད་པའི་སྒང་ལས་ཁྲོམ་ཁར་ཤ་ཚོང་འབྲེལ་འཐབ་མི་ཚུ་ལུ་གོང་ཁེ་ཏོག་ཏོ་སྦེ་བཙོང་དགོཔ་ཐོན་མི་དེ་གིས་མི་སེར་ཚུ་གི་འོང་འབབ་བཟོ་ནི་ནང་ཐོ་སྦོམ་སྦེ་ར་ཕོགཔ་མས་ཟེར་ཨིན་མས། བཙོང་ནི་གོ་སྐབས་ཐོབ་པ་ཅིན་ད་ཁོང་ར་གི་སྨོ་ད་འོང་འབབ་འདི་ཐད་ཀར་དུ་ཁོང་ལུ་ད་ཐོབ་ཚུགས་ནི་པ་ལགས། ཏེ་ཨ་ནི་འབདཝ་ད་ལུ་ ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རེས་ནངས་པ་སྨོ་ལགས། ད་ཤ་གི་མཐུན་རྐྱེན་མ་ལངམ་པར་ཕྱི་ཁ་ལས་ཏེ་ནང་འདྲེན་འབད་དགོཔ་ཐོན་མས་ལགས། ཏེ་ད་ཁོང་གིས་ད་མནོ་མི་ད་འོང་འབབ་ཐོབ་མ་ཚུགསཔ་ད་ལུ་ཏེ་ད་གསོ་སྐྱོང་འབད་ནི་ཡང་སྤྲོ་བ་ཞན་ཤོས་ཅིག་འགྱོ་འབདཝ་ད་ལུ་ཏེ་ཤ་གི་ཐོན་ཁུངས་ཡང་མར་ཕབ་སྦེ་དེ་སྦེ་འགྱོ་མས་ཟེར་ཞུ་ནི་ཨིན་ལགས། དེ་ལུ་སེམས་ལྗོངས་རྒཔོ་གིས་རྒྱབ་སྐྱོར་ཡོདཔ་སྦེ་ཞུ་ནུག། སབ་སི་ཌི་བྱིན་སྦེ་ཡར་ཁྱེད་འདི་ཚུ་གོང་འཕེལ་བྱུང་དགོ་སྨ་རེ། ཏེ་བཟའ་ནི་འཐུང་ནི་མི་ལང་ནི་མེད། ཕགཔ་ཚུ་འདི་གི་ནང་ལས་འདི་ལུ་པོལ་ཊི་ཕཱམ་འདི་ཚུ་བཙུགས་ཟེར་ལན་བཏབ་ན་ར་འབད་མ་ཚུགས་པར་ལུས་ཏེ་ཡོད་ཟེར་ཞུ་ནི་ལགས། ལ་ལུ་ཅིག་ཕུད་ཀྱི་ཏི་རུ་ར་བཏབ་ན་འབད་མ་ཚུགས་པར་ལུས་ཏེ་ཡོད་ཟེར་ཞུ་ནི་ལགས། ལ་ལུ་ཅིག་འདི་ཕུད་ཀྱི་ཏི་རུ་འབད་མ་ཚུགས་པར་ཀོཊ་ནང་ར་བཙུགས་ཏེ་འདུག་ཟེར་ང་གིས་ཡང་ཅིག་ལོ་རྒྱུས་དོ་གོ་དོ་ཟེར་ཞུ་ནི་ལགས། ཨིན་རུང་འཐུས་མི་མང་ཤོས་ཅིག་གིས་ར་གཡུས་ཁ་སམ་ས་གཞི་ནང་ལཱ་འབད་མི་ཚུ་གིས་ཚོད་བསྲེ་ཁྲོམ་ཁ་ལུ་ཤ་བཙོང་ནི་འདི་ནང་པའི་ཆོས་ལས་འགལ་བ་ཨིནམ་ལས་ལེགས་ཤོམ་ཅིག་མེན་པས་ཟེར་ཨིན་མས། ང་བཅས་ནཱ་རྩི་རང་རྫོང་ཁག་འདི་མར་ཕུན་ཚོགས་གླིང་རྒྱལ་སྒང་དང་དར་དཀར་རི་བཟུམ་སྦེ་ཡང་མི་འགྱོ་ག་ཟེར་བའི་གི་ཚ་གྱང་སྦོམ་སྦེ་ར་ལང་ཅི་ཟེར་ཞུ་ནི་ལགས། ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་ཤ་འདི་བཟའ་ཟླཝ་བཟའ་ཟླཝ་ལུ་བཙོང་ཐག་ཆོད་ཟེར་ང་བཅས་ནཱ་ལས་འབྲེལ་ཐག་འདི་བཅད་དེ་གི་སྦེ་ཏེ་ནངས་པ་འདི་ནང་དེ་གི་སྦེ་འབད་ད་པ་ཅིན་གཡུས་སྒོ་ནང་ལས་ཕར་རྒྱ་བལ་དང་ཕགཔ་ར་ཚུ་ལེ་ཤ་ར་མི་འབྱུང་ག་ཟེར་བའི་གི་མནོ་བསམ་ཅིག་ཡང་བཏང་ཡི་ཟེར་ཞུ་ནི་ལགས། རྒེད་འོག་12་ནང་ལས་མི་ག་དེམ་ཅིག་ཐོན་འོང་ལགས། ཤ་གསོ་སྐྱོང་འབད་མི་ལེ་ཤ་ཡོད། ཏེ་ག་ར་ང་བཅས་ཚོད་བསྲེ་ཁྲོམ་ཁ་ལུ་ཤ་འབག་སྟེ་བཙོང་མ་འོང་པ་ཅིན་ཚོད་བསྲེ་བ་མེན་པའི་ཤ་བཙོང་མི་མངམ་ཐོན་ནི་མས་ཟེར་གྱི་ཚ་གྱང་ཅིག་ལང་ཡི་ཟེར་དེ་སྦེ་ཞུ་ནི། ད་ལྟོ་ཁོང་གིས་ཕར་ལས་ཕར་ས་འདི་བཅོ་ནཱ་སོ་སོ་ས་ཁང་ནང་ལུ་གོང་མངམ་སྦེ་བཅོ་ཡི་ཟེར་བའི་གི་སྟབས་མ་བདེཝ་མེན་མས་ལགས། འདི་དེ་སྦེ་ར་འགྱོ་འོང་ལགས། ཚོང་གི་ལམ་ལུགས་ར་དེ་སྦེ་ཨིན་ཟེར་ཞུ་ནི། ཁོང་གིས་མནོ་མི་གོང་ཚད་འདི་མ་དོ་བ་ཅིན་ཁོང་གིས་ཧེ་ར་བ་རི་ཌོང་ཕུ་ཚོང་ཁང་གི་ས་ཁང་ལུ་བཙོང་དགོཔ་ཟེར་ཡོད་རུང་མེད་ལགས། ཁོང་གིས་ཐིམ་ཕུག་བསྐྱལ་དོ་རུང་བཏུབ། ཁོང་གིས་བསྐྱལ་དོ་རུང་བཏུབ། མི་སེར་འདི་ཚུ་ཁ་ཐུག་ལས་བརྗོད་གཞི་བྱུང་བྱུངམ་ཨིན་ན། ཡང་ཅིན་བར་ན་ཁོ་ལས་བརྗོད་གཞི་བྱུང་བྱུངམ་ཨིན་ན། བར་ན་ལུ་དོགས་པ་ཆེ་ཤོས་ཅིག་ཡོད་ཟེར་ཞུ་དོ། ཤ་བཙོང་མི་ཚུ་གི་དཀའ་ངལ་ཐོན་ཐོནམ་ཡོད་ག་མེད་ག་ཨེམ་ཅིག་བརྟག་ཞིབ་འབད་དགོཔ་ཅིག་འདུག་ཟེར་ཞུ་ནི། ཏེ་གྲོས་འདེབས་འདི་ལུ་འཐུས་མི་ཚུ་གིས་བསམ་འཆར་འདྲཝ་མ་འདྲཝ་ཞུ་བའི་ཤུལ་ཚོགས་རྒྱན་12་པའི་ཐག་བཅད་དེ་དེ་སྒང་འཐུས་མི་མང་ཤོས་ཅིག་གིས་རྒྱབ་སྐྱོར་མེདཔ་སྦེ་ཨིན་མས། རྫོང་ཁག་ཚོགས་འདུ་གིས་ཡང་ཚོགས་རྒྱན་གྱི་གྲུབ་འབྲས་དང་འཁྲིལ་ཏེ་ར་གྲོས་འདེབས་འདི་ཆ་མེད་བཏང་ནུག། ཏེ་གྲམ་ཁུག་ཁྲོམ་ཁ་ལུ་ཤ་བཙོང་མི་ཚུ་གིས་སླབ་མི་ནང་ཁོང་གིས་ཤ་གོང་ཚད་ལས་བརྒལ་རྐྱབ་མེད་ཟེར་སླབ་མི་འདི་མི་བདེན་ཟེར་ཨིན་མས། 300ནང་ལེན་དོ། ཏེ་350ནང་པར་ཀའུན་ཊར་སེ་ལིང་ད་ལྟོ་ང་གི་ཚོང་ཁང་ནང་ཏེ་ག་ཅི་སྦེ་ཟེར་ན་ཁ་ཙ་ལེན་ཟེར་འདི་ཚུ་ཕར་ལས་ཇོའིནཊ་མི་ཊིང་འདི་ཚུ་རྐྱབ་སྦེ་ཏེ་ང་བཅས་ནཱ་ཌི་ཨེལ་སར་ང་བཅས་ནཱ་གུ་རུབ་ཀྱི་ཨ་ནི་སྦེ་མི་ཊིང་རྐྱབ་ད་ཏེ་ཅི་ཀེན་འདི་270ཨིན་ཀེ་ཇི་ལུ་སྨོ་ལགས། ཕར་ལས་220སྦེ་ལེན་འོང་། ང་བཅས་220སྦེ་བྱུང་། ཁོང་འདི་ཚུ་གིས་དེ་ལས་ང་270སྦེ་བྱུང་། དེ་དང་གཅིག་ཁར་རྒྱ་གར་ལུ་ཕག་ནད་ཐོབ་ཡོད་པའི་སྙན་ཞུ་འབད་བའི་ཤུལ་སོ་ནམ་ལྷན་ཁག་གིས་སྤྱི་ཟླ་འདི་གི་སྤྱི་ཚེས་1ལས་ཕག་ཤ་ནང་འདྲེན་འབད་ནི་འདི་བཀག་ཆ་འབད་དེ་ཡོདཔ་ཨིན། ད་རུང་ལྷན་ཁག་གིས་རྒྱལ་ཁབ་ནང་འཁོད་ལུ་གཡུས་ཕག་གི་ཤ་ཡི་གོང་ཚད་བཀོད་དེ་ཡོད་མི་འདི་ཁར་གནས་ཏེ་བཙོང་དགོཔ་སྦེ་ཨིན་མས། ཏེ་ཐིམ་ཕུག་ལུ་ཕག་ཤ་ཀེ་ཇི་1ལུ་དངུལ་ཀྲམ་450གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ས་ལུ་མི་རློབས་འབུམ་ཕྱེད་དང་གཉིས་ལྷགཔ་ཅིག་སྡོད་དོ་ཡོདཔ་ད་ཏེ་དེ་དང་བསྟུན་མི་གི་བྱ་ངན་གྱི་ལཱ་འབད་མི་ཡང་ཏེ་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་བྱང་དང་ལྷོ་ཁ་ཐུག་གི་ཏེ་ཁྲིམས་སྲུང་དམག་སྒར་ཚུ་ནང་ལུ་དོ་དམ་ཁང་གཉིས་སྒོ་ཕྱེ་སྟེ་ཡོད་རུང་ཏེ་ཐིམ་ཕུག་ཁྲོམ་ཁར་ཡོད་མི་དོ་དམ་ཁང་དེ་ནང་ལུ་ཏེ་བྱ་ངན་འབད་མི་ཚུ་དོ་དམ་ཁང་གི་ཤོང་ཚད་ལས་ལྷག་སྟེ་ཡོདཔ་ཨིན་མས། དོ་དམ་ཁང་འདི་ཁྲོམ་གྱི་སྦུག་ལུ་ར་ཡོདཔ་ད་འདི་ནང་ལུ་ཉིནམ་ཨ་རྟག་ར་བྱ་ངན་འབད་མི་ཚུ་བཙུགས་དོ་ཡོདཔ་ཨིན་མས། ཏེ་དོ་དམ་ཁང་འདི་ནང་ལུ་བྱ་ངན་འབད་མི་60ལྷགཔ་ཅིག་ལས་བརྒལ་མི་ཤོང་དོ་ཡོདཔ་ཨིན་རུང་གཟའ་པ་སངས་ཀྱི་ཚེ་འདི་ནང་ལུ་མི་བརྒྱ་མ་ལངམ་ཅིག་ཨེབ་ཐག་རྐྱབ་སྟེ་ཡོདཔ་ཨིན་མས། ཨིན་རུང་ང་བཅས་རྒྱང་བསྒྲགས་ལུ་དོ་དམ་ཁང་གི་ནང་ན་པར་བཏབ་མ་བཅུགཔ་ཨིན། ཁྲིམས་སྲུང་གིས་བཀོད་མི་ནང་དོ་དམ་ཁང་ནང་མི་ལེ་ཤ་འོང་མི་གི་དོན་དག་ཅིག་འདི་ཁོང་གི་ཁ་ཐུག་ལས་ཉིནམ་རྟག་བུ་ར་ཉེན་སྲུང་ལྟ་སྐོར་འབད་ནི་དེ་གིས་ཨིན་ཟེར་བཤད་ཅི། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་བྱ་ངན་ཚུ་ཚད་འཛིན་འབད་ནི་གི་དོན་ལུ་ཁོང་གི་ཁ་ཐུག་ལས་སྤྲོ་སྟོན་ས་གོ་ཚུ་དམ་དམ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཁོང་གིས་འབད་བ་ཅིན་དེ་ལས་བརྟེན་ཤུལ་ལས་དོ་དམ་ཁང་ནང་མི་གི་གྱངས་ཁ་མར་ཕབ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་འགག་སྡེའི་ཐོ་དང་འཁྲིལ་བ་ཅིན་སྤྱིར་བཏང་ལུ་བྱ་ངན་འབད་མི་ཚུ་མར་ཕབ་འགྱོ་སྟེ་ཡོདཔ་ཨིན་རུང་ན་གཞོན་བྱིའུ་བཟུབ་མི་དང་བརྡུང་བཟོ་འབད་མི་གི་བྱ་ངན་ཚུ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་ཕྱི་འབྲེལ་ལས་དོན་ཚོགས་ཆུང་གིས་ན་ཧིང་དོ་དམ་ཁང་གི་གནས་སྟངས་ཚུ་བལྟ་བར་སོང་ནུག། ཁོང་རའི་སྤྱི་ཚོགས་ཀྱི་སྒྲིག་གཞི་དང་བསྟུན་ཚོགས་ཆུང་དེ་གིས་དུས་དང་དུས་སུ་དོ་དམ་ཁང་ཚུ་ནང་ལྟ་སྐོར་འབད་དེ་གཞུང་ལུ་རྒྱབ་སྣོན་ཕུལཝ་ཨིན་མས། ཏེ་ལྟ་སྐོར་གྱི་སྐབས་དོ་དམ་ཁང་ནང་མི་ཚད་ལས་བརྒལ་བཙུགས་ཏེ་ཡོདཔ་སྦེ་མཐོང་པའི་ཁར་འགག་སྡེ་ཚུ་ཡང་ཚ་གྱང་དང་སེམས་སྡུག་ཕོག་སྟེ་ཡོདཔ་ཨིན་མས། ཚོགས་ཆུང་གིས་གཞུང་ལུ་གནས་སྟངས་འདི་ནན་ཏན་ར་བལྟ་དགོཔ་ཡོད་པའི་ཁར་དོ་དམ་ཁང་སོ་སོ་ཅིག་གི་དོན་ལུ་མ་དངུལ་ཡང་བགོ་བཀྲམ་འབད་དགོཔ་སྦེ་ཞུ་ནུག། དོ་རུང་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོཔ་སྦེ་ཞུ་ཡོདཔ་ཨིན་མས། དོ་དམ་ཁང་སོ་སོ་ཅིག་སྒོ་ཕྱེ་མི་དེ་གིས་འཕྲལ་ཅིག་གི་དོན་ལུ་མི་མ་ཤོངམ་སྦེ་དཀའ་ངལ་སེལ་ཚུགས་ནི་ཨིན་རུང་མཇུག་ལས་མཇུག་སུ་དེ་བཟུམ་སྦེ་ཐབས་ཤེས་སྟོན་མི་དེ་གིས་ཕན་ག་དེ་སྦེ་ཐོགས་འོང་ག་སླབ་མི་ཤེས་ནི་མས། ཏེ་མི་ཚུ་ལུ་ཁྲིམས་ཀྱི་སྐོར་ལས་དང་ཁྲིམས་འགལ་གྱི་ལཱ་འབད་བ་ཅིན་དེ་ལུ་ཉེས་ཁྲིམས་ཚུ་ག་དེ་སྦེ་ཡོདཔ་ཨིན་ན་བརྡ་སྤྲོད་མ་འབད་ཚུན་ཚོད་མི་ཚུ་གིས་ཁྲིམས་འགལ་གྱི་ལཱ་འབད་དེ་དོ་དམ་ཁང་ཚུ་ལུ་སྟབས་མ་བདེཝ་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ཤེས་རབ་རྒྱལ་མཚན་དང་གཅིག་ཁར་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ལུ་ཏེ་ད་རེས་ནད་གཞི་མང་ཀི་པོགསི་ཐོབ་མི་ཏེ་ཡར་སེང་འགྱོ་མི་དང་བསྟུན་ཏེ་གིས་སྦེ་བྲ་ཛིལ་ལུ་ཏེ་བྱ་ཚུ་ལུ་གནོདཔ་བཀལ་དོ་ཡོདཔ་ཨིན་མས། ཏེ་རྒྱལ་ཁབ་དེ་ནང་ལུ་གཟའ་ལྷག་པའི་གི་ཚེ་ཏེ་བྱ་ཚུ་བསད་དེ་ཡོད་མི་ལུ་ཏེ་འཛམ་གླིང་གསོ་བའི་ཚོགས་པ་གི་ཧོངས་ལས་སེམས་ཕམ་ཡོད་པའི་གི་ལོ་རྒྱུས་ཚུ་བཤད་ནུག། བྲ་ཛིལ་གྱི་གནས་ཚུལ་ལས་ཁང་ཅིག་དང་འཁྲིལ་བ་ཅིན་གཟའ་ཟླཝ་གི་ཚེ་བྲ་ཛིལ་གྱི་ཁྲོམ་ཚོགས་ཅིག་ནང་བདུན་ཕྲག་གཅིག་གི་ནང་འཁོད་བྱ་10ལུ་དུག་བྱིན་ཏེ་འདུག་ཟེར་ཨིན་མས། དེ་ལས་ཁྲོམ་ཚོགས་གཞན་ཚུ་ནང་ལུ་ཡང་དེ་བཟུམ་མའི་གི་སྙན་ཞུ་ཚུ་ཐོན་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གི་མགྲིན་ཚབ་ཀྱིས་སླབ་མི་ནང་མི་ཚུ་གིས་ད་རེས་ནད་གཞི་འདི་མི་ཚུ་གི་བར་ན་མཆེད་འགྱོ་དོ་ཡོདཔ་ཨིནམ་ཧ་གོ་དགོ་ཟེར་ཨིན་མས། ཏེ་ཚོགས་པ་དེ་དང་འཁྲིལ་བ་ཅིན་བྲ་ཛིལ་ལུ་ནད་གཞི་མང་ཀི་པོགསི་ཐོབ་མི་1700ལྷགཔ་ཅིག་ཡོདཔ་ཨིནམ་ད་རྒྱལ་ཁབ་དེ་ནང་གི་གསོ་བའི་ལྷན་ཁག་གིས་སྤྱི་ཟླ་བདུན་པའི་གི་སྤྱི་ཚེས་29གི་ཚེ་ནད་གཞི་འདི་ཐོབ་མི་གཅིག་ལུ་ཤི་རྐྱེན་བྱུང་སྟེ་ཡོདཔ་སྦེ་སྙན་ཞུ་འབད་ནུག། ཏེ་འཛམ་གླིང་གསོ་བའི་ཚོགས་པ་གི་འགོ་དཔོན་དེ་གིས་བཀོད་མི་ནང་མ་པ་ནད་གཞི་འདི་སེམས་ཅན་ལས་མི་ལུ་འབུ་དོ་ཡོདཔ་ཨིན་རུང་ད་རེས་ཀྱི་ནད་གཞི་འདི་མི་ཚུ་གི་བར་ན་སྤེལ་དོ་ཡོདཔ་ཨིན་མས། ཏེ་ད་ཅི་ཚུ་གི་སྙན་ཞུ་དང་འཁྲིལ་བ་ཅིན་ཧེ་མ་ཡེ་ལོ་ཕི་བར་ཟེར་མི་ནད་གཞི་འདི་ཐོན་པའི་སྐབས་ལུ་ཡང་བྲ་ཛིལ་གྱི་བྱ་ཚུ་གུ་ལུ་གནོདཔ་བཀལ་བའི་ལོ་རྒྱུས་ཡོད་ཟེར་ཨིན་མས། དུས་ཅི་སྤྱི་ཟླ་ལྔ་པ་ལས་ཚུར་རྒྱལ་ཁབ་90དེ་ཅིག་ནང་མང་ཀི་པོགསི་ཐོབ་མི་29000ལྷགཔ་ཅིག་སྙན་ཞུ་འབད་དེ་ཡོདཔ་ད་སྤྱི་ཟླ་བདུན་པའི་ནང་ལུ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་འདི་རྒྱལ་སྤྱིའི་ནང་ལུ་གློ་བུར་གྱི་གནས་སྟངས་ཅིག་ཨིནམ་སྦེ་གསལ་བསྒྲགས་འབད་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱེད་ཀ་གཙོ་དོན་ཚུ་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ལོ་2019ལས་2022ཚུན་ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་ནང་ལུ་འབྲུག་གི་ཁ་ཐུག་ལས་སེམས་ཁམས་འཕྲོད་བསྟེན་འདི་ཏེ་གྲོས་གཞི་གཙོ་བོ་ཅིག་སྦེ་ཕུལ་ནི་ཨིན་མས། ཐིམ་ཕུག་ཁྲོམ་ཁར་ཡོད་མི་དོ་དམ་ཁང་དེ་ནང་ལུ་ཏེ་བྱ་ངན་འབད་མི་ཚུ་དོ་དམ་ཁང་གི་ཤོང་ཚད་ལས་ལྷག་སྟེ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ས་སྨུག་ཨ་ཙི་རེ་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་གློག་འགེབས་ནི་བཟུམ་ཅིག་ཡང་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་6པའི་གི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་མགོན་པོའི་ཚོགས་བརྒྱ་ཕུལ་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བཀོད་ནི་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་འབད་བ་ཅིན་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་གི་ཚེས་15ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཏེ་གོ་གནས་གསརཔ་བཀོད་ནི་དང་གཉེན་རྐྱབ་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་ཟེར་ཨིན། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དགུ་པའི་གི་སྤྱི་ཚེས་23ལས་ལྟ་བཤལ་ལོག་འགོ་བཙུགས་ནི་ཨིན་མི་ལུ་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་ཡོདཔ་མེདཔ་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་ནི་ཟེར་ཨིན་མས། དེ་འབདཝ་ལས་ལྟ་བཤལ་ལམ་སྟོན་པ་ཚུ་གིས་ཡོངས་འབྲེལ་འཆར་སྒོ་www.tourism.gov.bt གི་ནང་ལུ་འཁོད་དེ་ཡོད་པའི་གི་གུ་གཱལ་ཕོརམ་གྱི་ཐོག་ལས་རང་སོའི་ཞུ་ཡིག་ཚུ་འགན་ལེན་ཡི་གུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་གི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། དེ་བཟུམ་སྦེ་ལྟ་བཤལ་ལམ་སྟོན་པ་ཚུ་གིས་ཆ་གནས་ཅན་གྱི་ལམ་སྟོན་ཆོག་ཐམ་དང་ཡོངས་འབྲེལ་ཐོག་ལུ་ཆ་འཇོག་འབད་མི་ཉེན་སྲུང་ཉོག་མེད་ལག་ཁྱེར་ཚུ་དགོཔ་ད་ཡོངས་འབྲེལ་གྱི་ཐོག་ལས་ཚེས་གྲངས་ནང་འཁོད་ལྷོད་མིའི་ཞུ་ཡིག་ཚུ་རྐྱངམ་ཅིག་གྲ་སྒྲིག་ཡོད་མེད་དབྱེ་ཞིབ་ཀྱི་དོན་ལུ་ངོས་ལེན་འབད་ནི་ཟེར་ཨིན་མས། ཁྱད་ཚད་ལྡན་མི་གི་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་བརྟག་ཞིབ་ཀྱི་དོན་ལུ་ངོས་ལེན་འབད་དེ་དེ་གི་སྐོར་ལས་ཐད་ཀར་དུ་ངོ་བཅར་རེ་རེ་བཞིན་དུ་ལུ་དྲན་སྐུལ་ཚུ་ཡང་འབད་ནི་ཨིནམ་མ་ཚད་གྲ་སྒྲིག་ཡོད་མེད་བརྟག་ཞིབ་འབད་དེ་མཐར་ཕྱིན་མི་ཚུ་ཌེསི་ཊི་ནེ་ཤཱན་པོར་ཊལ་ནང་ལུ་ཐོ་བཀོད་འབད་ནི་ཟེར་ཨིན་མས། དེ་བཟུམ་མའི་གི་ལས་རིམ་འདི་ད་རེས་སྐབས་ཐེངས་གཅིག་གི་དོན་ལུ་རྐྱངམ་ཅིག་མེན་པར་སྤྱི་ཟླ་10པ་མཇུག་བསྡུ་ཞིནམ་ལས་འགོ་འདྲེན་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་230000དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་240000གི་ཐོག་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6གི་ནང་འཁོད་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་བརྒྱད་པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་དང་ཁ་གསལ་གྱི་དོན་ལུ་ཀླད་ཀོར་23226000 སྐོར་ཡང་ན་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་ཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་ཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་འགྲན་བསྡུར་གྱི་ལས་རིམ་ཕུལཝ་ད་ཅིག་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ང་བཅས་ར་ནཱ་ལས་མར་ཏེ་དྲི་བ་དྲིས་ལན་ཅིག་ཕུལ་ནི་ཞུ་ནི། ད་དྲི་བ་དྲིས་ལན་འདི་ཡང་ཏེ་ད་རིས་ང་བཅས་ར་ར་སྒྲ་སྤུན་གསུམ་རང་ལུགས་བཟོ་གྲྭ་ཁང་གི་ཏེ་སྦྱིན་བདག་དང་གཅིག་ཁར་ལུ་སྦེ་ཏེ་དྲིས་ལན་གྱི་ལས་རིམ་འདི་ཕུལ་ནི། ད་འདི་ལས་རིམ་དེ་སྦེ་ཕུལ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ར་སྒྲ་སྤུན་གསུམ་སྦྱིན་བདག་གི་ཁ་ཐུག་ལས་ཏེ་ཁོ་ར་གིས་ཏེ་ཅི་ལྕོགས་གང་ལྕོགས་སྦེ་ཏེ་ད་ང་བཅས་ན་གཞོན་འདི་ཚུ་ལུ་ཏེ་རང་ལུགས་ཀྱི་ཏེ་གཏམ་ལྷ་བྲིས་མས། དེ་བཟུམ་སྦེ་ར་ཏེ་ང་བཅས་གཞན་པ་ཏྲ་འདྲཝ་ཏེ་སྤྲུལ་སྐུ་ཨ་ནི་ཚུ་ཏེ་ང་བཅས་ན་གཞོན་ཚུ་ལུ་ཏེ་ཁོ་རའི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཏེ་རྒྱབ་སྐྱོར་འབད་ནི་གི་ཐུགས་འདོད་བསྐྱེད་དེ་གིས་སྦེ་ཏེ་འདི་ཚུ་ཏེ་ཁོ་ར་གིས་ལཱ་འགོ་བཙུགས་ཏེ་འདུག། དེ་གིས་མ་དོ་བར་ཏེ་ད་ལས་ཕར་ཏེ་ཁོ་ར་གིས་ཁ་སླབ་འབད་ཞིནམ་ལས་སྦེ་ཁས་བླངས་ཀྱི་ཐོག་ལས་སྦེ་ཏེ་སློབ་གྲྭ་ཁག་ཚུ་ནང་ལས་ཕར་འགྱོ་ཞིནམ་ལས་སྦེ་ཏེ་སློབ་ཕྲུག་ཨ་ལུ་ཚུ་ལུ་ཡང་ཏེ་ཁོ་ར་གིས་ཤེས་མི་གི་ཡོན་ཏན་འདི་ཏེ་ཕར་སྤེལ་ནི་གི་དོན་ལུ་ཏེ་ད་རེས་དབྱངས་ཕྱུག་པོ་སློབ་གྲྭ་དང་གཅིག་ཁར་ལུ་ཏེ་ད་ཁོ་རའི་ཁ་ཐུག་ལས་ལོ་རྒྱུས་སླབ་སྟེ་གིས་སྦེ་ཏེ་སྤྲོ་བ་ཡོད་མི་ཨ་ལུ་ཚུ་ལུ་ཏེ་འདི་ཚུ་སྟོན་བྱིན་ནི་གི་ཏེ་ཁོ་རའི་ཁ་ཐུག་ལས་ད་འདི་ཚུ་ཅིག་ཡང་ཏེ་མགྱོགས་པ་ར་ཏེ་ལས་རིམ་འདི་ཚུ་བརྩམ་དོ་ཟེར་བའི་གི་ལོ་རྒྱུས་འདི་གོཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ཏེ་འདི་བཟུམ་གྱི་ཏེ་ང་བཅས་ར་རང་ལུགས་ཀྱི་ཏེ་ད་རེས་ཀྱི་ཏེ་གནས་སྟངས་ཨ་ནི་བཟུམ་ཅིག་ནང་ལས་ཕར་ཏེ་ཁོ་རའི་ཁ་ཐུག་ལས་འདི་བཟུམ་སྤྲོ་བ་བསྐྱེད་མི་འདི་ཏེ་གནད་དོན་ག་ཅི་ལས་བརྟེན་ཏེ་ཨིན་ན། ད་ཨ་ནི་བཟུམ་གྱི་ལས་རིམ་འདི་ཚུ་བརྩམ་འབདཝ་ད་ལུ་ད་ཁོ་ར་ཚོང་འབྲེལ་འཐབ་སྡོད་མི་ཅིག་འབདཝ་ད་ཁོ་ར་ལུ་ཏེ་འདི་གི་ཏེ་གདོང་ལེན་དང་ཏེ་ཁེ་ཕན་ཅིག་ག་ཅི་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་དྲིས་ལན་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་ར་གིས་ཞུ་བ་འབདཝ་བཞིན་དུ་སྦེ་ད་སྦྱིན་བདག་ཁྱོད་རའི་ཁ་ཐུག་ལས་ཏེ་ཞལ་གྱིས་བཞེས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ཏེ་ནཱ་གི་ར་སྒྲ་སྤུན་གསུམ་རང་ལུགས་བཟོ་གྲྭ་ཁང་གི་ཁ་ཐུག་ལས་ད་འདི་ཚུ་ཏེ་ང་བཅས་ར་རང་ལུགས་ཀྱི་བཟོ་གྲྭ་ཟེརཝ་ད་ད་ལྟོ་ང་གིས་ངོ་སྤྲོད་ཐུང་ཀུ་ཅིག་འདི་ཞུ་ཡི། ཨིན་རུང་ཡང་ད་འདི་ཁྱོད་ར་གི་ཁ་ཐུག་ལས་ད་རང་ལུགས་ཀྱི་ག་ཅི་ག་ཅི་ར་བཟོ་དོ་ག་དང་པ་ར་ཨ་ནི་ཅིག་ཏེ་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར་ཞུ་ནི་ལགས། ཏེ་འདི་ནང་ལུ་ད་ཁྱོད་ར་དང་གཅིག་ཁར་ལུ་མཉམ་འབྲེལ་འབད་དེ་གིས་སྦེ་ལཱ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ར་འབད་དགོཔ་ཡོད་ག་ཨ་ནི་ཅིག་ཏེ་ད་རེས་ངོ་སྤྲོད་ཀྱི་ནང་ལུ་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ད་རེས་ཏེ་ཨ་ནི་བཟུམ་ཅིག་གི་ཏེ་གནས་སྟངས་ཨ་ནི་བཟུམ་ཅིག་ནང་ལྷོད་ཚུགས་མི་འདི་ཏེ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་ནཱ་ལུ་སྦེ་ཚེ་དབང་ཁྱོད་ར་གི་བཀའ་དྲིན་ལས་བརྟེན་ཏེ་ཏེ་ང་བཅས་ཨ་ནི་སྦེ་ཏེ་གོ་སྐབས་ཨ་ནེམ་ཅིག་གནང་འབད་མི་འདི་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་དང་ཏེ་ནཱ་ལུ་སྦེ་ཚེ་དབང་ཁྱོད་ར་གཉིས་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་འདི་ཏེ་ད་རང་ལུགས་ཟེརཝ་ད་ལུ་ད་ང་བཅས་ར་མི་གིས་ནཱ་ཏེ་སྦེ་ད་མནོ་བསམ་ཅིག་བཏང་སྦེ་བལྟཝ་ད་ལུ་ཏེ་ག་ཏེ་ལས་ཕར་འགྱོ་སྟེ་འབད་རུང་ལགས། ག་ཏེ་ལས་ཕར་ཏེ་ད་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཐོན་མི་གི་རང་ལུགས་འདི་གི་ལཱ་འདི་ལུ་འདི་ཏེ་གནམ་མེད་ས་མེད་ཅིག་ཡ་མཚནམ་བཟུམ་སྦེ་ར་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐ་ན་ལུ་ཏེ་ཡིག་ཚང་འདྲཝ་ག་ཅི་གུ་ཅིག་བཟུམ་ཅིག་ནང་ལས་ཕར་ད་ནཱ་བུ་བྱོན་ཏེ་འབད་རུང་མས། ང་བཅས་འགྱོ་སྟེ་འབད་རུང་འདྲ་ལགས། ཏེ་ག་ཅི་ར་འབད་རུང་ཏེ་ད་འདི་ནང་ལུ་འདོད་ཁྲི་ག་ཅི་བཟུམ་ཅིག་འབད་དེ་འབད་རུང་ཏེ་རོགས་མ་ཕྱི་རྒྱལ་ལས་ཀྱི་ཏེ་དེ་ལས་ཨ་ནི་བཟུམ་གྱི་ཏེ་བཟོ་བཀོད་ཏེ་ཕྱི་རྒྱལ་ལས་ཀྱི་ཏེ་ཙང་ཙ་ར་ཏེ་ཨ་ནི་བཟུམ་མཇལཝ་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ད་ང་རའི་གི་སློབ་སྦྱོང་འདི་འདི་ནང་འབདཝ་ཅིག་སྦེ་ཏེ་དེ་ལས་ང་རའི་གི་ཉམས་མྱོང་ཅིག་ཏེ་འདི་ནང་ལུ་ཡོན་ཏན་འདི་ཡོད་རུང་མེད་རུང་ཏེ་ཨ་ནི་བཟོ་རིག་འདི་ལས་ཀྱི་བརྟེན་ཏེ་ཅིག་མེད་ནི་འདི་གིས་ཏེ་ད་ང་རའི་གི་རྩིས་ལས་འབད་བ་ཅིན་འདི་ཏེ་ད་ཨ་ནི་བཟོ་རིག་གི་ལཱ་འདི་ཏེ་ཨ་ནི་བཟུམ་སྦེ་ར་བཞག་ད་པ་ཅིན་ཏེ་ཐད་རི་བ་རི་ར་ཡལ་ནི་མས་ལགས། ཏེ་ད་དཔེར་ན་འབད་བ་ཅིན་ད་ང་བཅས་ར་བཟོ་གི་ལཱ་འབད་མི་ཅིག་མས་ལགས། བཟོ་གི་ལཱ་འབད་མི་ཅིག་ཨིན་པ་ཅིན་ད་ད་རེས་ནངས་པ་ཚར་ཅིག་གཟིགས་ཤིག་ལགས། ག་ཏེ་འགྱོ་སྟེ་འབད་རུང་བཟོ་གྲྭ་ཁང་ང་བཅས་ཀྱི་འདི་ག་ཅི་མེན་པས་ལགས། ཏེ་བཟོ་གྲྭ་ཁང་འདི་གུ་ང་བཅས་གུ་གནམ་མེད་ས་མེད་སྦོམ་གྱི་བཟོ་གྲྭ་ཁང་ལེ་ཤ་ཡོད་ལགས། ཨ་ནི་ཚུ་ནང་ཕར་གཟིགས་པ་ཅིན་ལགས། ཏེ་ད་ང་བཅས་རའི་རང་ལུགས་ཀྱི་སྒྲ་དབྱངས་ཀྱི་ཅ་ལ་ཅིག་བཟོ་ཟེར་བ་ཅིན་ ཏེ་དཔེ་འབད་བ་ཅིན་ལྕོག་སྒྲོམ་ཅིག་བཟོ་མི་ལྕོག་སྒྲོམ་ཅིག་རི་ང་བཅས་ར་ལེགས་ཤོམ་སྦེ་བཀལ་མི་ཚུགས་ལགས། ད་ཨ་ནི་ཚུ་ཡ་མཚོ་སྦེ་བལྟ་ར་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་གིས་འབད་བ་ཅིན་ངེ་གི་ཏེ་ས་གོ་འདི་ནང་ལུ་ཨིན་པ་ཅིན་ཏེ་ད་འབད་ནི་ག་ཅི་ཡོད་ཟེར་བ་ཅིན་བཟོ་གི་ལཱ་ཅིག་འདི་ར་ཡོད་ལགས། བཟོ་གི་སྡེ་ཚན་ཅིག་འདི་ར་ཡོད། དེ་ལས་འདི་དང་བསྟུན་ཏེ་སྦེ་ལྷ་སྒྲུབ་ཀྱི་སྡེ་ཚན་ཅིག་འདི་ར་ཡོད། སྤྲུལ་བཀོ་མི་གི་སྡེ་ཚན་ཅིག་འདི་ར་ཡོད། པ་ཏྲ་བཀོ་མི་སྡེ་ཚན་ཅིག་འདི་ར་ཡོད་པ་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་གིས་ཨ་ལུ་ཁག་ཨ་ནེམ་ཅིག་བཙུགས་དགོ་མི་འདི་དང་པ་ཅིག་ཨ་ལུ་ཚུ་གི་ཏེ་སྐྱིད་སྡུག་ཅིག་ལཱ་གཡོག་གི་གོ་སྐབས་ཅིག་ཟེར་མནོ་བསམ་བཏང་ཡི་ལགས། ལགས། དེ་ལས་གཉིས་པ་ཅིག་སོངམ་ད་ལུ་ཏེ་ད་ཨ་ནི་གི་ང་བཅས་ཀྱི་ལཱ་འདི་ཏེ་ཡུདཔ་ཅིག་ལས་ཏེ་ད་འཕྲུལ་ཆས་ཁར་བཀལ་སོང་བཀལ་སོང་བཀལ་སོང་སྦེ་འགྱོ་བའི་སྒང་ལས་ཏེ་ད་ང་བཅས་ཀྱི་ལག་པ་གིས་འབད་ནི་གི་ལཱ་འདི་ཡམ་འགྱོ་ནི་འདྲས་ཟེར་མནོ་སྦེ་ཏེ་ང་ར་ཚ་གྱང་ཅིག་འདི་འབག་སྦེ་ཏེ་དེ་ལས་གནམ་ལོ་2015དེ་ཅིག་ལས་ཏེ་ང་གིས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་འབདཝ་ད་ལུ་ཏེ་ད་ཡུདཔ་ཅིག་ལཱ་འབད་མི་འབད་དེ་འབད་རུང་མི་གྲངས་24དེ་ཅིག་ཏེ་ང་གིས་ད་ལྟོ་གསོ་སྟེ་གི་སྦེ་ཏེ་བདག་འཛིན་འབད་དེ་ཡོད་ཟེར་དེ་སྦེ་ཞུ་དོ་ལགས། ལགས། ད་འདི་ཚུ་ལཱ་འབད་མི་ཚུ་ད་ཁྱོད་ར་དང་གཅིག་ཁར་ལུ་ག་དེ་སྦེ་ད་ཁོང་ལྟོ་ལོག་རྐྱབ་སྟེ་སྦེ་ད་རིམ་གྱིས་དངུལ་ཕོགས་རྐྱབ་སྟེ་གི་སྦེ་འབད་ཡོད་ན་ཡང་ཅིན་ད་ཁོང་ར་གི་རིག་རྩལ་ཡོད་མི་འདི་ཁྲིད་དེ་གི་སྦེ་འདི་དང་ཁྲིད་དེ་གི་སྦེ་ད་ཁྱོད་ར་གི་ཁོང་ར་གི་ཐོབ་ཐང་ཐོབ་སྐལ་འདི་ཚུ་བགོ་བཤའ་བཟུམ་ཅིག་སྦེ་ད་ཨ་ནི་སྦེ་ག་དེ་སྦེ་ཡོད་ལགས། འདི་གི་ཐོབ་ཐང་གི་རིམ་པ་འདི་ཚུ་ཁོང་། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་ཨ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ག་ཏེ་འཛུལ་ག་ཏེ་ལཱ་འདི་ལཱ་འབད་དེ་འབད་རུང་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ལྟོ་ལོག་གི་ག་ཏེ་འགྱོ་རུང་ར་ཨ་ནི་ག་ར་མས་པ་ལགས། ལྟོ་ལོག་གི་ལཱ་འདི་ག་ར། ཏེ་ཨ་ནི་ནང་འབད་འབདཝ་ད་ལྟོ་ལོག་འདི་ནང་འབདཝ་ད་རང་ཧེ་མ་འདི་ནང་འབད་དེ་སྡོད་པའི་འདི་གིས་ལགས། ད་ལྟོ་ལོག་འདི་ད་ར་ད་ཧེ་མ་མི་ལང་མས་ཟེར་ད་གི་ད་རེས་ཀྱི་གནས་སྟངས་དང་འཁྲིལཝ་ད་ལུ་འདི་ཏེ་མ་ལངམ་འདི་བདེན་བདེན་མས་སྨོ་ཤིག་ལགས། ད་ག་ཅི་འབད་དེ་འབད་རུང་ད་གོང་ཚད་ག་ར་ཡར་འཛེགས་ཡར་སོང་ནུག་ལགས། ད་ཨ་ནི་འབད་འབདཝ་ད་ལུ་ཏེ་ད་ཏི་རུ་གིས་མི་ལང་མས་མནོ་སྟེ་ཐབས་ཤེས་གནས་སྐབས་ཅིག་དང་པ་ཅིག་འདི་གཉིས་པ་ཅིག་གསུམ་པ་ལུ་ཨ་ལུ་ཚུ་ཁོང་རའི་གི་ལྕོགས་གྲུབ་འདི་རུང་ཁོང་ར་སྟོན་ཚུགས་དགོ་པས་ལགས། ཏེ་ལྟོ་ལོག་ནང་སྦེ་ར་བཞག་ད་པ་ཅིན་ཁོང་གི་ལྕོགས་གྲུབ་འདི་དེ་སྦེ་ར་ཡལ་འགྱོ་ནི་མས་ལགས། ལྕོགས་གྲུབ་ཁ་ཁོ་ཡང་ཧ་མི་ཚུགས་ནི་ཨིན་མི་ཁར་ལུ་ཧེ་མ་གི་ཤེས་མི་འདི་ཏེ་ཨོ་ཏོག་ཏོ་ཅིག་སྦེ་བདག་འཛིན་འབད་མི་ཚུགསཔ་བཟུམ་སྦེ་ཐོནམ་མས་ལགས། ལྟོ་ལོག་འབད་འབད་ད་རིས་དངུལ་ཕོགས་འདི་ཐོབ་སྟེ་དངུལ་ཕོགས་འདི་ལེན་འབད་ཚར་ཞིནམ་ལས་ལགས། ཏེ་ད་ང་གིས་འདི་ཏེ་འཆར་གཞི་འདི་ག་དེ་སྦེ་བཀྲམ་ཅི་ཟེར་བ་ཅིན་ངེ་གི་མ་མི་24ཡོད། མི་24འདི་ག་ར་ང་གིས་ད་ལྟོ་ལྟོ་ལོག་སྦེ་ཕུལ་དོ་ཅིག་ར་མེད་ལགས། ད་རིམ་གྱིས་དངུལ་ཕོགས་སྦེ་མ་པ་ལས་མེད་པས་ལགས། ཏེ་ད་ང་གིས་ད་ལྟོ་ཁོང་ར་གིས་ད་རིམ་ལཱ་ག་དེ་ཅིག་ཚུན་ཚོད་གྲུབ་འབྲས་ཐོན་ཡི་ག། ལཱ་ག་དེ་ཅིག་ཚུན་ཚོད་འབད་དེ་ཡི་ག། ཨ་ནི་དང་འཁྲིལ་སྦེ་ང་གིས་དངུལ་ཕོགས་འདི་ཨ་ནི་སྦེ་བྱིན་དོ་བ་ལགས། ད་དཔེ་འབད་བ་ཅིན་བཟོ་བོ་བཟུམ་ཅིག་ལུ་གཞི་བཞག་ད་པ་ཅིན་བཟོ་བོ་འདི་གིས་ཁོ་གིས་ད་རེས་ཀྱི་ཟླཝ་ནང་ལུ་ལཱ་ག་དེ་ཅིག་འབད་ནུག། ཁོ་ར་གིས་ཤུགས་ཚད་ག་དེམ་ཅིག་བཏོན་ནུག་ལགས་ལགས། ཨ་ནེམ་ཅིག་ཤུགས་ཚད་བཏོན་ད་པ་ཅིན་དང་པ་ཅིག་ཤུགས་ཚད་ཨ་ནེམ་ཅིག་བཏོན་ད་པ་ཅིན་ཁོ་རའི་ཟ་ས་ལུ་ཕུལ་ལགས། གཉིས་པ་ཅིག་ང་བཅས་བཟོ་གྲྭ་ཁང་འདི་ལུ་ཕུལ་ལགས། ཨ་ནི་འབདཝ་ད་ལུ་ཏེ་ཁོང་གིས་རེ་རེ་གིས་ལ་ལུ་གིས་མང་ཉུང་གིས་ཏེ་སྟོང་ཕྲག་40 50ལས་ཡར་ད་ཨ་ནི་སྦེ་འབག་འགྱོ་མི་ཙང་ཙང་ཡོད་ལགས། ཏེ་ལྟོ་ལོག་སྦེ་ད་དངུལ་ཕོགས་སྦེ་མེན་མ་ཤེས་ན་སྦེ་ཨ་ནི་སྦེ་ཁྲི་ཁ་སྦེ་འབད་འབད་ཡི་ག་ལས་ལགས། ཨ་ནི་སྦེ་འབད་ཏེ་ད་ལས་གཅིག་འདི་ལགས། ང་གིས་ད་ཅི་ཞུ་དགོཔ་འདི་ག་ཅི་ཁག་ཆེ་ཟེར་བ་ཅིན་ད་ང་བཅས་ཀྱིས་ཨ་ནི་བཟུམ་སྦེ་བཟོ་གྲྭ་ཁང་འབད་རུང་འདྲ་དེ་ལས་འདི་དང་བསྟུན་ཏེ་སྦེ་གི་ལཱ་ང་བཅས་ར་གི་བཟོ་རིག་དང་འདྲ་བའི་གི་ལཱ་ལགས། ལག་པ་གིས་འབད་དགོ་པའི་དུས་ཚོད་འགོར་མི་གི་ལཱ་འདི་ཚུ་ལགས། ད་འཕྲུལ་ཆས་ཀྱིས་འབད་དགོ་པའི་ལཱ་ཨིན་པ་ཅིན་ང་བཅས་ཞུ་དགོཔ་ནི་མིན་འདུག་ལགས། ད་གློག་རིག་ཀམ་པིའུ་ཊར་དང་ས་འདི་ཚུ་གིས་འབད་དགོ་པ་ཅིན་ང་བཅས་ག་གིས་གོ་ཡི་ར་མི་ཤེས་ལགས། ད་བཟོ་རིག་གིས་འབད་དགོ་མི་ལཱ་འདི་ཨ་ཙི་ཙི་དར་ཁྱབ་བཏང་ནཱ་ལས་ལྕོགས་གྲུབ་བཟོ་དགོ་པ་ཅིན་ང་བཅས་ཡར་ལས་ཕར་འགོ་འདྲེན་འཐབ་སྡོད་མི་ལགས། སྦྱིན་བདག་འབད་རུང་འདྲ་འགོ་འདྲེན་འཐབ་སྡོད་མི་འབད་རུང་འདྲ་ཐབས་ཤེས་འདི་ཨ་ནི་ཁར་བཀལ་ར་བཀལ་དགོ་པས་ཟེར་མནོཝ་མས་ལགས། དེ་ཁར་མ་བཀལ་བ་ཅིན་ལཱ་འབད་མི་བྱང་ར་བྱངམ་མས་ལགས། ད་དཔེ་འབད་བ་ཅིན་ང་ར་བཟུམ་ཅིག་ལུ་གཞི་བཞག་པ་ཅིན་ལགས། ང་གིས་བཟོ་རིག་13ནང་ལས་གནམ་ལོ་2010ལུ་བཟོ་བའི་སྒང་ལུ་ང་བཅས་སྡེ་ཚན་ང་བཅས་ཀྱི་སྡེ་ཚན་ནང་ལས་མི་50དེ་ཅིག་ཚང་འགྱོཝ་མས་ཡར་ལས་ལགས། ཚང་འགྱོཝ་ད་ལུ་ཐད་རི་བ་རི་སྦེ་ད་ལྟོ་གདོང་ཁ་ལུ་ལཱ་འབད་སྡོད་ནུག་ག་ཟེར་བ་ཅིན་ལཱ་འབད་སྡོད་མི་འདི་མི་10དེ་ཅིག་ལས་བརྒལ་མིན་འདུག་ལགས། བཟོ་རིག་གི་ལཱ་འབད་སྡོད་མི་འདི། དེ་ག་ཅི་སྦེ་ཟེར་ང་དྲིས་པ་ལགས་ཁོང་ལུ། ག་ཅི་སྦེ་བཞག་ད་ཡི་ཟེར་དྲིཝ་ད་ལུ་དངུལ་ཕོགས་ཀྱིས་འདང་མི་བཟུང་མས་ཟེར་མི་འདི་ལགས། ཨ་ནི་སླབ་པ་ལས་བརྟེན་ཏེ་དངུལ་ཕོགས་འདི་འདང་མ་བཟུང་མི་ག་ལས་ཏེ་དེ་ལས་འཆར་གཞི་སོ་སོ་ནང་ཕར་འཛུལ་དགོ་པས་སྨོ་ཤིག་ལགས། དེ་དང་བསྟུན་ཏེ་སྦེ་གི་ཚོང་གི་ལཱ་ནང་འཛུལ་དགོ་པས། ལ་ལུ་ཅིག་གླ་འཁོར་ནང་ལས་ཕར་འཛུལཝ་མས། ལ་ལུ་ཅིག་ཊརཀ་དང་ཨ་ནི་ཚུ་ནང་ཕར་བཏང་མི་འཛུལ་ག་རི་བཏང་མི་སྦེ་འཛུལཝ་མས་ལགས། ད་ཨ་ནི་སྦེ་འབད་བའི་སྒང་ལས་ཏེ་དེ་ལས་ཨ་ནི་ལཱ་འབད་མི་འདི་སློབ་སྦྱོང་འབད་ད་རུང་ཏེ་ད་འབད་སའི་གི་ས་གོ་འདི་ནང་ལྷོད་པའི་སྒང་ལས་ཏེ་ཏི་རུ་གི་སྟབས་བདེ་ཏོག་ཏོ་ཅིག་མེད་པ་ཅིན་ཏེ་ད་དངུལ་ཕོགས་འདི་ཟླཝ་གཅིག་ནང་ཏི་རུ་སྟོང་ཕྲག་18དེ་ཅིག་ད་ཁལ་གཅིག་བར་ན་འབད་བ་ཅིན་ད་ད་ལྟོ་ཁ་གསལ་མི་འདི་ལང་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ག་ར་གིས་འབད་དེ་འབད་རུང་ལགས། ང་བཅས་ཀྱི་ནཱ་ལས་ཆ་རོགས་དོ་རུང་བཟོ་གྲྭ་ཁང་བཙུགས་མི་ལེ་ཤ་ཡོད། དེ་ལས་འདི་དང་བསྟུན་ཏེ་སྦེ་གི་ང་བཅས་ཀྱི་ཏེ་ཨ་ནི་བཟུམ་སྦེ་ད་ཕར་ནི་ཅར་ཟེར་ཞུ་མི་ཨ་ནི་ཚུ་ནང་ཕར་གྱི་ཕྱག་ལཱ་གནང་མི་གི་སྦྱིན་བདག་འདི་ཚུ་གིས་འབད་དེ་འབད་རུང་ཐབས་ཤེས་གནས་སྐབས་ཅིག་ཨ་ནི་ཚུ་ནང་བཏོན་ཚུགས་པ་ཅིན་ཏེ་དེ་ལས་ལཱ་གཡོག་འབད་མི་གི་གྱངས་ཁ་འདི་མང་སུ་མང་སུ་སྦེ་འོང་ནི་མས་ཟེར་ ཨ་ནི་ཅིག་ང་ར་གིས་ཐབས་ཤེས་ཅིག་ཨ་ནི་ཁར་བཏོན་ཡི་ཟེར་ཞུ་ནི་ཨིན་ལགས། ལགས། ད་ལྟོ་མ་པ་ནཱ་གིས་གསུང་དོ་བཟུམ་སྦེ་འབད་བ་ཅིན་ད་གིས་ད་ང་བཅས་ར་ལགཔ་གིས་སྦེ་ཁེ་ཀོ་བཏོན་འབད་དགོ་པའི་གི་ལཱ་འབད་འབདཝ་ད་ལུ་འདི་ཚུ་ལུ་ན་གཞོན་འདི་ཚུ་གིས་སྤྲོ་བ་ཡང་མི་སྐྱེ་བས། དེ་ལས་ཧུམ་ཆ་ཡང་གནམ་མེད་ས་མེད་ཅིག་འཕྲུལ་ཆས་བཟུམ་སྦེ་བཏོན་མ་ཚུགས་འབདཝ་ད་ཉོ་མི་ཁ་ཐུག་ལས་བརྩི་མཐོང་ཡང་གནམ་མེད་ས་མེད་ཅིག་མི་འོང་ནི་བཟུམ་སྦེ་ང་ར་གིས་ཏེ་ཨ་ནི་སྦེ་ཚོརཝ་མས་ལགས། ཨ་ནི་འབདཝ་ད་ལུ་ད་ག་དེ་སྦེ་འདུག་ལགས། དེ་ནང་ལུ་ད་ང་བཅས་ར་ལག་རྩལ་ཡོད་མི་རིག་རྩལ་ཡོད་མི་འདི་ཚུ་གིས་བཅའ་མར་གཏོགས་ཏེ་གིས་སྦེ་ལཱ་འབད་ནང་ལུ་སྤྲོ་བ་སྐྱེ་མི་ཐོནམ་ག་ལགས། ག་དེ་སྦེ་འདུག་ལགས། དེ་ཚུ་ཅིག། ད་ཨ་ནི་འདི་ཐད་རི་བ་རི་ལགས། ད་གཙོ་བོ་ར་ཨ་ནི་མས་ལགས། ང་བཅས་ཀྱིས་ནཱ་ཐེབས་སྦེ་མནོ་བསམ་བཏང་བལྟཝ་ད་ལུ་གོ་སྐབས་ཅིག་མེད་པར་སྡོད་སྡོདཔ་མེན་ན་ཟེར་མནོཝ་མས་ལགས། ད་ས་གོ་ཅིག་མེད་པར་སྦེ་ལགས། དེ་ལས་དང་པ་ཅིག་ཨ་ནི། གཉིས་པ་ཅིག་སོངམ་ལུ་ལཱ་འབད་སའི་གི་ས་གོ་འདི་ང་བཅས་ཀྱིས་ཤེས་མི་གི་ལཱ་འབད་སའི་ས་གོ་འདི་ཨ་ནི་ནང་འདུག་སྨ་རེ་ཟེར་མི་ཅིག་མང་ཤོས་ཅིག་གིས་དང་པ་བཟུམ་སྦེ་སྡོད་སྡོདཔ་བཟུམ་མཐོངམ་མས་ལགས། ད་ང་གིས་ལོ་རྒྱུས་ཅིག་ཕར་དང་ཚུར་སླབ། ཏེ་ད་རེས་ནངས་པ་ལུ་གདོང་དེབ་ཕེསི་བུཀ་ནང་ལུ་འབད་ཨ་ནི་བཟུམ་ནང་ལུ་འབད་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་བཏང་མི་གི་ནམ་དུས་ལུ་འབད་བ་ཅིན་འོངམ་མས་ལགས་མི། ང་ཨ་ནེམ་ཅིག་འབད་ཟེར། ང་གིས་ཨ་ནེམ་ཅིག་འབད་ཚུགས་ཟེར། ལགས། ཏེ་ཨ་ནི་སྦེ་འབད་བའི་སྒང་ལས་མར་འོང་ད་ཡི་སྒང་ལས་ལྕོགས་གྲུབ་མེད་པའི་ཨ་ལུ་མིན་འདུག་ལགས། ལྕོགས་གྲུབ་འདུག་ག་ར་ལགས། ལཱ་འབད་ཚུགས་པས་རོགས། འབད་ཤེས་པས་པ་ཏེ་ལགས། ག་ཅི་སྦེ་སྡོད་དོ་སྨོ་ཟེར་བ་ཅིན་ད་སྟབས་མ་བདེཝ་འདི་ར་ལཱ་འབད་སའི་ས་གོ་ཅིག་སྟབས་བདེ་ཏོག་ཏོ་མེད་པར་ར་ལུས་ཏེ་འདུག་པ་ལགས། ང་བཅས་ནང་ལུ་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཚུན་མི་ཚུ་འདི་ད་ང་ལྟཝ་ད་ལུ་འདི་ཏེ་བཟོ་རིག་གི་ལཱ་འབད་ས་མི་འདི་ཚུ་ཟུར་ཁ་ལས་ཕར་ཟུར་ཁ་ལས་ཕར་འཛུལ་སྡོད་མི་འདི་ཏེ་གོ་སྐབས་ཨ་ནི་བཟུམ་ཅིག་མ་བྱིན་པ་མེན་ན་ཟེར་ཨ་ནི་ཅིག་མནོ་བསམ་བཏངམ་མས་ལགས། ལགས་ཅིག་ད་ང་བཅས་ར་ནཱ་ད་བཟོ་རིག་གི་ལཱ་རྐྱངམ་ཅིག་མེན་ལགས། ག་ཅི་ར་ཨིན་རུང་འབད་ཞུ་རུང་ནང་འཁོད་ལས་ཐོན་མི་གི་ང་ཚོང་གི་ཅ་ལ་ག་ཅི་ར་ཨིན་རུང་གོང་ཚད་ལས་བརྒལ་རྐྱབ་མས་ཟེར་བའི་གི་ལོ་རྒྱུས་ཨ་ནི་བཟུམ། ད་ང་བཅས་ནང་ན་ལས་ཉོ་ཆོག་ལས་ཕྱི་ལས་ཉོ་ཁེ་ཟེར། ཏེ་ཧུམ་ཆ་དང་འདི་ཚུ་ག་ར་རོགས་ཕྱི་ལས་དྲག་པས་ཟེར་ཨ་ནི་བཟུམ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཚོང་ཨ་ཙི་ལེགས་ཤོམ་འགྱོ་མ་བཏུབ་མི་འདི་ལས་བརྟེན་ཏེ་མེན་ན་ཟེར། ག་དེ་སྦེ་ཡོད་ལགས། ང་བཅས་འདི་ད་རང་ལུགས་ཀྱི་ད་ཅ་ཆས་འབད་རུང་འདྲ། ད་ང་བཅས་ར་དེམ་ད་རེས་ཀྱི་རང་ལུགས་ཀྱི་ཐོན་སྐྱེད་འདི་ཚུ་གི་ཐད་ཁར་ལྷོདཔ་ད་ལུ་ད་གོང་འདི་ཚུ་ག་དེ་སྦེ་ཅིག་ད་འདི་ཚུ་ཅིག་ཚད་ལས་བརྒལ་འདུག་ཟེར་སླབ་མི་མི་ཐོནམ་མས་ལགས། ག་དེ་སྦེ་འདུག་ལགས། འདི་བདེན། འདི་བདེན་འོང་ཟེར་ཞུ་ནི་ཨིན་ལགས། ད་ག་ཅི་ཟེར་བ་ཅིན་ད་ང་བཅས་ར་རང་ལུགས་ལས་ཐོན་མི་འདི་ཨ་ཙི་ཙི་ང་བཅས་ཀྱི་ཏེ་བཟོ་གྲྭ་ཁང་གི་ཁ་ཐུག་ཨ་ནི་བཟུམ་སྦེ་བཟོ་རིག་གི་ཁ་ཐུག་ལས་འབད་དེ་འབད་རུང་འདྲ། དེ་དང་བསྟུན་ཏེ་སྦེ་གི་ད་ཚོང་ལཱ་གཞན་མི་ལགས། ཏེ་གྲོང་གསེབ་ལས་ཐོན་མི་གི་ཏེ་ག་ཅི་འབད་དེ་འབད་རུང་འདི་ཚུ་ཡང་ག་ར་ཏེ་ད་ང་བཅས་ར་གིས་ལྟཝ་ད་ཏེ་གོང་མཐོ་དོ་བཟུམ་སྦེ་ར་ཏེ་གོང་ཚད་འདི་མཐོ་སུ་ཅིག་སྦེ་ར་དེ་སྦེ་ར་མཇལཝ་མས་ལགས། ཏེ་ད་མནོ་བསམ་ཅིག་ནཱ་ཐད་སྦེ་བཏང་བལྟ་བ་ཅིན་ལགས། ང་བཅས་ར་གི་ནང་ལས་ཀྱི་འདི་ཏེ་ད་གོང་ཚད་མཐོ་དགོ་མི་འདི་དོན་དག་སྦོམ་འདུག་ལགས། ལགས། དོན་དག་སྦོམ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལས་ད་ཐོན་རུང་མ་ཐོན་རུང་ང་བཅས་བཟོ་གྲྭ་ཁང་བཟུམ་ནང་འབད་བ་ཅིན་ཤིང་གཅིག་ལས་བརྒལ་མིན་འདུག་པ་ད་ལགས། ཤིང་འདི་ལས་བརྒལ་ང་བཅས་འབྲུག་རྒྱལ་ཁབ་ནང་ལས་མི་ཐོབ་པས་ལགས། ལགས། ཏེ་ད་གཞན་མི་ག་ར་རོགས་ཕྱི་ཁ་ལས་རེ་དགོ་པ་ཏེ་ད། ཕྱི་ཁ་ལས་རེཝ་ད་ལུ་ཏེ་ཕྱི་ཁའི་བཟུམ་ར་འགྱོཝ་མས་པ་ལགས། ལགས། ཏེ་དེ་ལས་ཨ་ནི་དང་འཁྲིལ་འཁྲིལ་བའི་གི་གླ་སྤྲོད་དགོ་པས་ལགས། ཏེ་གླ་འདི་ཚུ་གི་རྩིས་རྐྱབ་མར་ལས་ཀྱི་ཅ་ཆས་ཀྱི་གོང་ཚད་འདི་གི་ནང་ཚུན་ཚོད་འོང་གོང་ཡར་མར་རྐྱབ་པའི་སྒང་ལས་ཏེ་གོང་ཚད་འདི་ཏེ་ཨ་ཙི་ཙི་མ་པ་ལས་མཐོ་སུ་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་དེ་འདི་བདེན་འོང་ལགས། ཏེ་ད་གོང་ཚད་འདི་མཐོ་ཨིན་རུང་ཏེ་ད་རོགས་གཞན་ཁ་ལས་ག་དེ་སྦེ་ཨིན་ན་མ་ཤེས། ཏེ་ང་རའི་གི་མར་གྱི་བཟོ་གྲྭ་ཁང་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་འདི་ག་དེ་ཅིག་དྲག་དྲག་ག་དེ་ཅིག་ཏེ་མར་ཨེབ་སུ་སུ་ཅིག་ཨེབ་སྟེ་ང་ར་གིས་དེ་སྦེ་ར་ད་ལྟོ་ཚུན་ཚོད་འབད་རུང་སྤུས་ཚད་ཀྱི་ཁ་ཐུག་ལས་འབད་དེ་འབད་རུང་ད་ཉོ་མི་གི་ཐུགས་འདོད་ག་ཅི་བཟུམ་ཅིག་ཡོདཔ་ཨིན་ན་ཨ་ནི་ཅིག་ཚུན་ཚོད་ང་གིས་ཕོགཔ་སྟེ་ར་ཕུལ་དོ་ལགས། ལགས་ལགས་ལགས། ཅིག་ཨ་ནི་ཞུ་ད་གེ་ལགས། སྦྱིན་བདག་ལུ་ད་ཅི་ང་ངོ་སྤྲོད་ནང་ལུ་ཡང་ཞུ་ཡི། ད་སྦྱིན་བདག་ཁྱོད་ར་གིས་རང་ལུགས་ཀྱི་དེམ་ནང་ལུ་གནམ་མེད་ས་མེད་སྤྲོ་བ་ཡོད་མི་ཅིག་སྦེ་དེ་ནང་དོན་ཉིད་ལས་ན་གཞོན་ཚུ་ལུ་རྒྱབ་སྐྱོར་འབད་ནི་དང་ན་གཞོན་ཚུ་ལུ་ང་བཅས་ར་རང་ལུགས་ཀྱི་ཏེ་ནཱ་གི་མཁྱེན་མི་གི་སྐུ་ཡོན་འདི་ཚུ་ཕར་སྤེལ་ནི་གི་ཏེ་འཆར་གཞི་འདི་ཚུ་བརྩམས་པས་ཟེར་ཏེ་ད་ཅི་ང་ར་གིས་ངོ་སྤྲོད་དེ་སྦེ་ཞུ་ཡི། ད་ནཱ་གི་སློབ་གྲྭ་འདི་ཚུ་དང་གཅིག་ཁར་ལུ་ཁ་སླབ་ཞིནམ་ལས་སྦེ་ཏེ་སློབ་ཕྲུག་ཨ་ལུ་ཚུ་ལུ་ཡང་ཏེ་ང་བཅས་ར་རང་ལུགས་ཀྱི་ཚོན་འབད་རུང་འདྲ་པ་ཏྲ་འབད་རུང་འདྲ་འདི་ཚུ་ཏེ་སྟོན་བྱིན་ནི་གི་ད་ཨ་ནི་བཟུམ་གྱི་ཆིངས་ཡིག་ཅིག་གན་རྒྱ་ཅིག་བཟོ་སྟེ་གི་ཡོད་ཟེར་བའི་ལོ་རྒྱུས་གོ་ཡི་ལགས། འདི་ཚུ་ག་དེ་སྦེ་ཨིན་ན་ཟེར། ད་འདི་ག་དེ་འབད་ནི་འཆར་གཞི་ཅིག་ཨིན་ན་ཟེར་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་ཨ་ནི་མེན་ལགས། ད་ང་ར་གནམ་ལོ་2010ལས་ཚང་ཞིནམ་ལས་བཟོ་རིག་13ནང་ལས་བཀའ་དབང་བྱང་ས་ལས་རྫོགས་རྫོགསཔ་ཨིན་ལགས། ད་ཡར་ལས་ཚང་འབད་ཞིནམ་ལས་ང་གིས་2015ཚུན་ཚོད་ཀྱི་བར་ན་འདི་ང་གིས་ཕར་དང་ཚུར་ཡར་དང་མར་གྱི་ལག་པ་ལཱ་རེ་འབད་ལཱ་ཅིག་འཚོལ་ཏེ་རང་མི་འབད་ཞིནམ་ལས་ལཱ་ཁག་འདུག། ད་ཨ་ནི་སྦེ་འཚོལ་ཨ་ནི་སྦེ་འབད་སྡོད་དེ་ལགས། ད་ཨ་ནི་སྦེ་སྡོད་པའི་མཐའ་མ་ལུ་2015ལས་ང་གིས་འགོ་ཅིག་བཙུགས་འབདཝ་ད་ལུ་ང་ར་གི་འཆར་གཞི་ར་དེ་ཁར་བཀོད་དེ་མི་ཀུན་ར་དེ་ཁར་བཀོད་འོང་ཡི་ལགས། ལགས། ག་ཅི་ཟེར་བ་ཅིན་ང་ར་གིས་ཤེས་མི་གི་ལཱ་འདི་རོགས་ལུ་སྤེལ་ཚུགསཔ་ཅིག། རོགས་ཀྱིས་ཤེས་ཚར་ཞིནམ་ལས་ང་ར་ལུ་ཕནམ་ཅིག་ལགས། ཁོང་རའི་གི་བཟའ་ཚང་ལུ་ཕནམ་ཅིག་ཟེར་མནོ་བསམ་ཅིག་དེ་སྦེ་བཏང་བར་འགོ་བཙུགས་ཅི། ཏེ་གྲུབ་འབྲས་དེ་སྦེ་ར་ཐོན་འོང་ཡི་ལགས། ལགས། ཏེ་2015ལས་འགོ་བཙུགས་ཏེ་གི་སྦེ་དུས་ཅི་ཚུན་ཚོད་ཀྱི་བར་ན་ལྷོདཔ་ད་ལུ་ཏེ་མི་རློབས་ལས་འབད་རུང་གནམ་མེད་ས་མེད་ཡར་སེང་ཡར་སོ་ཡི་ལགས། ལཱ་འབད་མི་ལས་འབད་རུང་ཡར་སེང་ཡར་སོ་ཡི། ཏེ་ལཱ་གི་ཚོང་ལམ་ལས་བཅད་དེ་འབད་རུང་ཡང་ལེགས་ཤོམ་ར་ཡར་སོ་ཡི་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་སྡོད་སྡོད་པ་ལས་བརྟེན་ཏེ་ད་ཚོང་ལམ་རྐྱངམ་ཅིག་ལུ་འགྱིམ་སྡོད་སྡོད་པ་ཅིན་ལགས། ཚོང་ལམ་རྐྱངམ་ཅིག་ལུ་འགྱིམ། ང་ར་གིས་ཤེས་མི་འདི་རྐྱངམ་ཅིག་ནང་ན་བཙུགས་སྦེ་སྡོད་ད་པ་ཅིན་ལགས། ད་དཔེ་འབད་བ་ཅིན་ང་ཨིན་མས། ཏེ་ང་གིས་འོག་ལས་ལཱ་འབད་མི་བཙུགས་སྡོདཔ་མས། ཏེ་འོག་ལས་ལཱ་འབད་མི་བཙུགས་སྡོདཔ་ད་ལཱ་འདི་ག་ར་ཁོང་གིས་འབད་དེ་འོང་ལགས། ཏེ་ང་ནི་ཡར་ལས་ཕར་ཡར་དང་མར་ཅིག་འགྱོ་མི་འདི་ཚུ་ཅིག་དང་འབྲེལ་བ་ཅིག་འཐབ། དེ་ལས་ཕར་དང་ཚུར་ཨ་ནི་སྦེ་སྡོད་སྡོདཔ་ཅིག་ར་མས་སྨོ་ཤིག་ལགས། ད་ཨ་ནི་གི་དུས་ཚོད་འདི་ང་གིས་འབད་བ་ཅིན་འཕྲོ་བརླག་མ་བཏང་པར་འབད་ཞིན་ན་སྦེ་ལགས། ད་དཔེ་འབད་བ་ཅིན་ད་ང་གིས་ཁ་ཙ་ཁ་ཉིནམ་ད་དུས་ཚོད་འདི་འབད་བ་ཅིན་ད་མ་པ་ད་ཨ་ནི་ཨ་ལུ་ཚུ་སློབ་གྲྭ་ཨ་ལུ་ཚུ་ཆུང་ཆུང་མ་རྐྱབ་ཅིག་གི་ཧེ་མ་ཏེ་ང་དབྱངས་སྐྱིད་ཕུག་གི་ཏེ་སློབ་གྲྭ་ནང་ལུ་ཏེ་ང་ར་གིས་ཏེ་ཁོང་གིས་མར་ལཱ་ཆུང་ཀུ་ཅིག་བྱིན་ཏེ་ལགས། ཏེ་ཨ་ནི་ཁོང་གིས་མར་ཆོས་ཞུ་ཆུང་ཀུ་ཆུང་ཀུ་སྦེ་ཨ་ནི་སྦེ་ཀི་ལཱསི་ཁོང་གིས་ཨ་ནི་སློབ་ཁང་ཚུ་ནང་ཕར་བཙུགས་ནི་གི་ལགས། ཏེ་ཨ་ནི་ཚུ་འབད་བའི་ཤུལ་ཁར་ཏེ་ང་མནོ་བསམ་ཅིག་ཧེ་མ་ལས་བཏང་སྟེ་ཡོད་པའི་ཁར་ལུ་དེ་ཚེ་བསྟུན་གྲོས་ཆུང་ཀུ་ཅིག་མ་གི་དབུ་འཛིན་འོགམ་དང་གཅིག་ཁར་བསྟུན་གྲོས་ཅིག་རྐྱབ། ད་ང་ཨ་ནི་བཟུམ་ཅིག་རེ་བ་ཡོད་པས། ཏེ་ང་ཏེ་སློབ་རིམ་ད་12བཟུམ་ཅིག་ལུ་10བཟུམ་ཅིག་ལུ་གཞི་བཞག་སྟེ་འབད་རུང་དེ་ནང་ལུ་སློབ་ཁང་གཅིག་ནང་ལུ་ཨ་ལུ་30དེ་ཅིག་འདུག་ལགས། ཨ་ལུ་30དེ་ཅིག་གི་གྲས་ལས་ཨ་ལུ་ག་དེམ་ཅིག་མེད་རུང་ཨ་ལུ་10དེ་ཅིག་འདི་ཡ་མཚན་འོང་ར་འོང་ལགས། སྨོ་ཤིག་ལགས། ད་ཨ་ནི་ཡ་མཚན་གྱི་ཨ་ལུ་འདི་ཁོ་དཔེ་ཆ་གིས་ཐུབ་འབད་མ་ཚུགས། ད་སློབ་རིམ་12ཚུན་ཚོད་ལྟ་གེ་ཟེར་བ་ཅིན་ཕ་མ་གིས་རྒྱུ་གིས་འདང་མ་བཟུང་། ཁོ་རའི་གི་ག་ཅི་ལོ་རིག་པ་གིས་འདང་མ་བཟུང་སྦེ་སྡོད་པའི་གི་ས་གོ་ནང་ལྷོདཔ་ད་ལུ་ཁོ་གི་ལུང་བསྟན་འདི་ག་བཟུམ་ཅིག་ཁར་ལུ་བབས་ཏེ་ནི་ཟེར་བ་ཅིན་བཟོ་རིག་གི་ལཱ་བཟུམ་ཅིག་གི་ནང་ལུ་བབས་བབསཔ་ཨིནམ་འདྲཝ་ཅིག་འབད་བ་ཅིན་ལགས། ཏེ་དེ་ལས་ང་ཨ་མི་ནང་ལྷོད་སྦེ་ང་གིས་ཨ་ནི་བཟུམ་གྱི་སློབ་སྦྱོང་ཆུང་ཀུ་ཅིག་སྟོན་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཁོ་ཁོ་ར་ལུ་ཕན་ཐོགས་མ་ཚད་ཁོ་རའི་གི་མི་ཚེ་ཚུ་ལུ་ཡང་ཕན་ཐོགས་ནི་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་གིས་མར་དབུ་འཛིན་འོགམ་དང་ཁ་སླབ་སྦེ་འབདཝ་ད་ཏེ་དབུ་འཛིན་འོགམ་གིས་ཏེ་གོ་སྐབས་ཅིག་གནང་ཡི་ཟེར་ཞུ་ནི་ཨིན་ལགས། ཏེ་ང་ཡང་དེ་ལས་དབུ་འཛིན་གོངམ་དང་གཅིག་ཁར་མཇལ་འབདཝ་ད་ཏེ་ཡར་ལས་གོ་སྐབས་ཅིག་གནང་། ཏེ་དེ་ལས་ང་བཅས་ར་གི་སློབ་གྲྭ་དང་ང་ར་གི་བར་ན་ཏེ་ཆིངས་ཡིག་ཅིག་བཟོ། ཏེ་དེ་ལས་ང་ར་གིས་འབད་བ་ཅིན་ཏེ་ཟླཝ་གསུམ་དེ་ཅིག་མོ་བཏབ་ཀྱི་དོན་ལས་འབད་ད་གེ་ཟེར་ལགས། ཏེ་དང་པ་ར་ལྷ་བྲིས་ཀྱི་སྡེ་ཚན་ནང་ལས་སྦེ་ཨ་ཙི་ཙི་བཏབ་སྟེ་ནང་ལས་སྡོད་ཡི་པ་ལགས། ཏེ་ཨ་ནི་ནང་ལས་འབད་ཞིན་ན་ཏེ་དེ་ལས་ཁོང་རའི་གི་སྤྲོ་བ་དང་འཁྲིལ་ཏེ་ཨ་ལུ་ཚུ་ཁོང་རའི་གི་ལགས། དུས་ཚོད་ཡོད་པ་ཅིན་ལགས། དུས་ཚོད་བཏོན་ཞིན་ན་སྦེ་ཁོང་རའི་གི་སྤྲོ་བ་དང་འཁྲིལ་ཏེ་བདུན་ཕྲག་ངལ་གསོ་གི་སྐབས་དེ་ལས་དེ་དང་བསྟུན་ཏེ་སྦེ་གི་ངལ་གསོ་བཞེས་མི་ཡོད་སྨོ་ཤིག་ལགས། དེ་ཚུ་གི་སྐབས་ལུ་ཏེ་ཁོང་ར་མར་བྱོན་ལྷབ་སྟེ་འབད་རུང་བཏུབ་ལགས། དེ་ལས་དེ་མེན་མི་གི་ང་བཅས་ཀྱི་ད་བདུན་ཕྲག་གི་སྐབས་ལུ་རེས་གཟའ་ཉི་མའི་གི་ནང་ལུ་ཏེ་དུས་ཚོད་འབད་བ་ཅིན་ཏེ་ཆུ་ཚོད་2དེ་ཅིག་གོ་སྐབས་ལེན་སྦེ་ཨ་ནི་སྦེ་ཏེ་ང་གིས་ཏེ་སློབ་གྲྭ་ཏེ་ད་ལྟོ་འདི་ང་གིས་དབྱངས་ཅན་ཕུག་ལས་སྦེ་འགོ་བཙུགས་འདུག་ལགས། ཏེ་དབྱངས་ཅན་ཕུག་ལས་འགོ་བཙུགས་ཞིན་ན་སྦེ་ཏེ་འགྱོ་བཏུབ་པ་ཅིན་ཏེ་སློབ་གྲྭ་ཏེ་ག་ཏེ་ལས་གསུངས་ཏེ་འབད་རུང་ཏེ་ང་ཕྱག་ཞུ་ནི་ཟེར་མི་འདི་ར་རེ་བ་འདི་དེ་ཨིན་ལགས། ཏེ་སློབ་གྲྭ་ཨ་ལུ་ཚུ་ལུ་ཏེ་དཔེ་ཆ་རྐྱངམ་ཅིག་གིས་ར་འདི་ཏེ་གནམ་མེད་ས་མེད་ཅིག་ར་ཏེ་མཐར་སྐྱེལ་མ་ཚུགས་པར་ད་ལྟོ་ལེ་ཤ་ཨ་ནི་སྦེ་མཐོངམ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་བཟོ་རིག་གི་ལཱ་ཅིག་དེ་ཁར་ཁ་སྐོང་ཅིག་ཡོད་པ་ཅིན་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་པ་ལགས། ཨ་ནི་འབད་ནི་འདི་གིས་ལགས། ཏེ་ང་ཕྱག་ཞུ་ཨ་ནི་སྦེ་བཀྲམ་ཅི་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་མ་པ་ནཱ་སྦྱིན་བདག་གིས་གསུངས་དོ་བཟུམ་སྦེ་ད་ང་བཅས་ར་ལ་ལུ་ཅིག་ལག་རྩལ་ཡོད་དེ་ད་རིག་པ་གིས་བདའ་མ་ཟུན་མི་འབད་རུང་ལག་རྩལ་ཡོད་མི་ད་འདི་ཚུ་ལེ་ཤ་ཐོན་འདུག་པ་ལགས། ད་དཔེ་ཆ་འདི་ཚུ་ཏེ་ད་རེས་འབྲི་ལྷག་གི་ཤེས་ཡོན་ཅིག་ཡོད། འདི་གུ་ལག་རྩལ་ཅིག་ལེགས་ཤོམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཚུ་ནང་ལུ་ཕར་ད་ང་བཅས་ན་གཞོན་ཚུ་ལ་ལུ་ཅིག་ག་ཅི་འབད་ན་མ་ཤེས་པར་འདི་བཟུམ་ཡོད་མི་ཡང་མ་ཤེས་པར་སྦེ་སྡོད་མི་ཡང་ཡོདཔ་འོང་ལགས། ཨ་ནི་འབདཝ་ད་ད་སྦྱིན་བདག་གི་ཁ་ཐུག་ལས་ཨ་ནི་བཟུམ་གྱི་ནང་ལུ་ད་རང་མི་ངོ་རྐྱང་གིས་ད་ཨ་ནི་སྦེ་ཁས་བླངས་ཀྱི་ཐོག་ལས་སྦེ་དེ་སྦེ་འབད་མི་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཨིན་རུང་ད་ད་ལས་ཕར་འདི་ཚུ་ཏེ་ལེགས་ཤོམ་སྦེ་འགྱོ་འགྱོ་ནི་གི་རེ་བ་ཅིག་ང་རའི་ཁ་ཐུག་ལས་དེ་སྦེ་བསྐྱེད་དོ། སྨོན་ལམ་ཡང་དེ་སྦེ་ར་བཏབ་དོ་ཟེར་ཞུ་ནི། ཅིག་ད་སྦྱིན་བདག་ལུ་ཨ་ནི་ཞུ་ད་གེ་ལགས། ད་ཨ་ནི་བཟུམ་གྱི་ད་ང་བཅས་ར་ད་རེས་ད་དུས་ཚོད་ད་འགྱུར་བ་སྦོམ་སྦེ་འགྱོ་ཡོད་ཀྱི་ནམ་དུས་འདི་ལུ་ད་རང་ལུགས་དང་འདི་ཚུ་ལུ་ང་བཅས་ར་ན་གཞོན་འབད་རུང་འདྲ་ག་ར་འབད་རུང་སྤྲོ་བ་སྐྱེ་མི་གནམ་མེད་ས་མེད་ཅིག་མིན་ནུག་ལགས། ཨ་ནི་འབདཝ་ད་ལུ་གདོང་ལེན་ཅིག་ག་དེ་སྦེ་འདུག་ཏེ་ལགས། ད་ཚོང་ལམ་འབད་རུང་འདྲ་ད་ང་བཅས་ར་ད་འདི་ཚུ་ལྷབ་སྦྱང་འབད་མི་ནང་ལས་ཕར་ཡང་ཏེ་ད་གདོང་ལེན་ཅིག་འོང་ནི་བཟུམ་སྦེ་ང་ར་གིས་འདི་དེ་སྦེ་ཚོརཝ་མས་ལགས། ག་ར་ད་ཁྱོད་རའི་ཁ་ཐུག་ལས་འདི་ཚུ་ཅིག་ད་ལཱ་འབད་དེ་སྡོད་པའི་འབདཝ་ད་ལུ་ཏེ་ག་དེམ་ཅིག་མཁྱེན་དོ་འོང་ལགས། ཨ་ནི་འབདཝ་ད་ག་དེ་སྦེ་འདུག་ལགས་གདོང་ལེན་ཅིག་ལགས་དེ་ནང་ལུ། ད་གདོང་ལེན་གྱི་ཐད་ཁར་ལྷོདཔ་ད་འདི་ད་ང་བཅས་ག་ཅི་འབད་དེ་འབད་རུང་གདོང་ལེན་ར་མས་ལགས། ད་ཏེ་བཞེས་སྒོ་ཅིག་ཟ་སྟེ་འབད་རུང་ཏེ་གདོང་ལེན་གྲངས་སུ་ར་ཚུདཔ་མས་ལགས། ག་ཅི་འབད་རུང་དཀའ་ངལ་འདི་གནམ་མེད་ས་མེད་གདོང་ལེན་འདི་མ་པ་གདོང་ལེན་ཐོནམ་མས་ལགས། ཏེ་ད་ང་ར་གི་ཏེ་ལཱ་འདི་གི་ཐད་ཁར་ལྷོད་དེ་འབད་རུང་གདོང་ལེན་འདི་མ་པ་ལས་ཐོནམ་མས་ལགས། ཏེ་ད་ན་གཞོན་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ན་གཞོན་གྱིས་ཁོང་དང་གཅིག་ཁར་འབད་དེ་འབད་རུང་ཏེ་གདོང་ལེན་འདི་ཐོན་འོང་ལགས། ཏེ་འདི་སེལ་ར་སེལ་དགོ་ལགས། གདོང་ལེན་འདི་ཐོནམ་མས་ཟེར་བཞག་ད་པ་ཅིན་ཏེ་དེ་སྦེ་ར་ལུས་མས་པ་ལགས། ཏེ་སེལ་ར་སེལ་དགོ། ད་དཔེ་འབད་བ་ཅིན་ད་ལྟོ་ང་བཅས་ར་ཏེ་མངའ་བདག་རིན་པོ་ཆེ་གིས་ཏེ་གནམ་མེད་ས་མེད་ཐུགས་རྒྱ་ཆེ་ས་ལས་གཟིགས་ཏེ་གིས་སྦེ་ཏེ་ད་བདེ་སྲུངཔ་ཚུ་ནང་ལས་ཕར་ཡང་གནམ་མེད་ས་མེད་བཟོ་རིག་གི་ལཱ་འདི་ཚུ་ནང་ལུ་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་ཏེ་སློབ་སྦྱོང་འབད་བཅུག། དེ་ལས་འདི་དང་བསྟུན་ཏེ་སྦེ་གི་ཏེ་ག་ཅི་ནང་ལུ་ཏེ་གནམ་མེད་ས་མེད་ཏེ་མངའ་བདག་རིན་པོ་ཆེ་གིས་དེ་སྦེ་མཛད་དེ་ལགས། ཏེ་མངའ་བདག་རིན་པོ་ཆེ་ཁོ་ར་སྐུ་ཉིད་ཅིག་གིས་ཏེ་ཨ་ནི་སྦེ་མཛད་འབདཝ་ད་ལུ་ཏེ་དེ་ལས་འདི་དང་བསྟུན་ཏེ་སྦེ་གི་ཨ་ལུ་ཚུ་གིས་ཏེ་ཡང་མངའ་བདག་རིན་པོ་ཆེ་གིས་མཛད་བཞག་མི་གི་ཏེ་ཨ་ནི་ལྷབ་འོང་མི་གི་ཨ་ལུ་ཆ་ཁྱབ་འདི་ཚུ་གིས་ལཱ་འབད་འོང་མི་ག་ལས་ཏེ་དེ་ལས་ཁོང་གིས་ཨ་ནི་ལྟ་ཤུལ་མི་ཤུལ་སྦེ་ར་ཏེ་དེ་ནང་ལུ་སྤྲོ་བ་ཅིག་སྐྱེས་ཏེ་ར་འགྱོ་འོང་ཟེར་མནོཝ་མས་ལགས། ཏེ་གདོང་ལེན་མེད་ཟེར་བཞག་ད་པ་ཅིན་འདི་ཚུ་གིས་ད་ལཱ་འབད་མི་ཚར་ཟེར། འདི་ཚུ་གིས་ལཱ་འབད་མི་ཚུགས་ཟེར་ཨ་ནི་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་ར་ལུས་ནི་མས་པ་ལགས། ཏེ་ཨ་ནི་བཟུམ་སྦེ་ལུས་པའི་སྒང་ལས་ཏེ་ཨ་ནི་ཨ་ལུ་འདི་རྒྱབ་བཤུད་རྒྱབ་བཤུད་འགྱོ་བའི་སྒང་ལས་ཁོ་གི་དུས་ཚོད་འདི་ཏེ་ད་ན་གཞོན་གྱི་ཏེ་དཀའ་ངལ་ཟེར་མི་འདི་ཨ་ནི་བཟུམ་ཅིག་ལུ་འགྱོ་ནི་མས་ཟེར་མནོཝ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་གདོང་ལེན་འདི་འབྱུང་སྲིད་ལགས། ཏེ་ཨིན་རུང་ར་ཏེ་སེལ་དགོཔ་འདི་ཁག་ཆེ་ར་ཆེ་ལགས། ཏེ་འདི་ནང་ལས་འདི་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་ར་ཨིན་རུང་ག་དེ་སྦེ་ཨིན་རུང་གདོང་ལེན་འདི་སེལ་ར་སེལ་དགོ་ཟེར་ཞུ་ནི་སྦེ་ཨིན་ལགས། ལགས། ཚེ་ནོར་ལགས་ཨ་ནི་ཞུ་ད་གེ་ལགས། ད་ཨ་ནི་བཟུམ་གྱི་ལཱ་འབད་འབདཝ་ད་ལུ་ང་བཅས་ར་མི་སྡེ་ནང་ལས་ད་འདི་ཚུ་ང་བཅས་ར་གཞུང་གི་ཁ་ཐུག་ལས་འབད་རུང་འདྲ་སྒེར་གྱི་ཁ་ཐུག་ལས་འབད་རུང་འདྲ་ང་བཅས་ར་མི་སྡེའི་ཁ་ཐུག་ལས་རྒྱབ་སྐྱོར་དང་འདི་ཚུ་ཅིག་དགོཔ་ག་དེ་སྦེ་འདུག་ལགས། ད་ཚུན་ཚོད་རྒྱབ་སྐྱོར་ཅིག་གནངམ་ལགས། ག་དེ་སྦེ་འདུག་ལགས་འདི་ཚུ་ཅིག་ལགས། ད་འདི་ཚུ་འདི་ད་རྒྱབ་སྐྱོར་གྱི་ཐད་ཁར་འབད་བ་ཅིན་འདི་ཏེ་ད་ག་དེ་སྦེ་ཞུ་ནི་མི་ཤེས་པས། ལགས། ཏེ་ད་རྒྱབ་སྐྱོར་འདི་མ་མཛད་ག་ཟེར་བ་ཅིན་མཛད་མཛདཔ་སྦེ་ཡོད། མཛད་མཛད་དོ་ལགས། ཏེ་མཛད་དོ་ག་ཟེར་བ་ཅིན་མ་མཛདཔ་བཟུམ་སྦེ་དེ་སྦེ་ཏེ་ཨ་ནི་སྦེ་མཇལཝ་མས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ད་ག་ཅི་བཟུམ་ག་ཅི་སྦེ་ཟེར་བ་ཅིན་ཏེ་ད་ང་བཅས་ཀྱིས་ད་ཅ་ཆས་འདི་ཚུ་བཟོ་སྟེ་གིས་ལགས། ཕྱི་རྒྱལ་ཁབ་བཟུམ་ཅིག་ནང་ལུ་ཕར་བཙོང་སྟེ་གིས་ཏེ་ད་དོ་བཟུམ་ཅིག་འབད་བ་ཅིན་ཧེ་མ་ལས་ཏེ་རི་སརཆ་དངུལ་རྩིས་འདི་ཏེ་ཕར་ཏའི་ཝན་ལོ་སིང་ག་པོར་ལོ་ཨ་ནི་ཕར་འགྱོཝ་མས་པ་ལགས། ད་ཨ་ནི་བཟུམ་སྦེ་འགྱོ་བའི་སྐབས་འདི་ལུ་ཏེ་དེ་ནང་ལུ་ཡང་ང་བཅས་ཀྱིས་དཀའ་ངལ་གནམ་མེད་ས་མེད་ཐོནམ་མས་ལགས། ད་ཕར་ག་དེ་བཙོང་ནི་དེ་ལགས། ཕར་བཙོང་མི་གི་ནང་ལུ་ང་བཅས་ཀྱིས་ནཱ་ལས་བཟོ་མི་གོང་འདི་བ་འདི་ཏེ་ཁྲལ་བཏབ་ནི་འདི་སྦོམ་སྦེ་འགྱོ་དོ་མས་ལགས། ཏེ་ཨ་ནི་སྦེ་འབདཝ་ད་དོ་རུང་འདི་ཚུ་ཕར་ཕྱི་ཁར་བཙོང་མི་ཚུགས་པས་ལགས། ཏེ་ཨ་ནི་ནང་ལུ་ཏེ་ད་འདི་ཚུ་འདི་རྒྱབ་སྐྱོར་མཛད་མི་འདི་ཏེ་གཞུང་ར་འོང་ཟེར་མནོཝ་མས། ལགས། ཏེ་ཨ་ནི་ནང་ལུ་ཏེ་གཞུང་གི་ཁ་ཐུག་ལས་འབད་རུང་ཨ་ནི་ཁར་ལུ་ཡང་ཏེ་ཐུགས་བཞེད་ཅིག་གནང་དགོཔ་མཇལཝ་མས་ཟེར་ཞུ་ནི། ག་ཅི་ཟེར་བ་ཅིན་ང་བཅས་རང་ལུགས་ཀྱི་འདི་ལགས། ཏེ་རང་ལུགས་ཀྱི་འདི་ད་ནང་ན་ར་རུལ་སྡོད་ནི་མས་པ་ལགས། ཏེ་ཕྱི་ཁར་མ་པ་ལས་ཐོན་འགྱོ་མི་ཚུགས་པས་པ་ལགས། ཏེ་ཨ་ནི་ཁར་ལུ་ཡང་རྒྱབ་སྐྱོར་ཅིག་བཀའ་དྲིན་བསྐྱང་དགོ་ནི་མས་ཟེར་མནོཝ་མས་ལགས། ཏེ་ད་སྒེར་གྱི་ཁ་ཐུག་ལས་ཀྱི་འདི་ཏེ་ད་རྒྱབ་སྐྱོར་ཟེར་སླབ་རུང་ཏེ་ང་བཅས་ར་གི་ནཱ་གི་བཟོ་མི་འདི་གི་ཚོང་འདི་ཚུ་ཏེ་ང་བཅས་ར་ནཱ་ར་བཟོ་བཟོཝ་མས་ཟེར་མི་ཅིག་ཨ་ནི་ཅིག་ཐུགས་བཞེད་གནང་སྟེ་སྦེ་ཏེ་ཕྱི་ཁ་གི་འདི་ཚུ་གནམ་མེད་ས་མེད་ཅིག་ནང་འདྲེན་མ་མཛད་པར་ཞིནམ་ལས་ང་བཅས་ར་ནཱ་གི་འདི་ར་ཏེ་བཟོ་བཀོད་འདི་ཏེ་ཨ་ནི་ཟེར་ཨ་ཙི་ཙི་ཉོ་དཔ་ཉོ་བཞེསཔ་འདྲཝ་སྦེ་དེ་ལས་ག་དེམ་ཅིག་སྦེ་ཨོར་ཌར་འདྲཝ་ཨ་ནི་བཟུམ་སྦེ་གནང་དཔ་འདྲཝ་ཅིག་སྦེ་འབད་བ་ཅིན་འདི་ཏེ་རྒྱབ་སྐྱོར་འདི་སྒེར་སྡེ་གི་ཁ་ཐུག་ལས་འདི་རྒྱབ་སྐྱོར་འདི་ཨ་ནི་ཅིག་ལས་བརྒལ་ར་གཞན་མི་ག་ཅི་མི་མཐོང་མས་ལགས། ཨ་ནི་འདི། ལགས། ལགས། ད་ད་ལས་ཕར་ད་ཁྱོད་རའི་ཁ་ཐུག་ད་རེས་བཟུམ་ཅིག་འབད་བ་ཅིན་ད་ཁྱོད་ར་དང་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་སྦེ་ལཱ་འབད་སྡོད་མི་ད་ན་གཞོན་ཁེ་ཧབ་སྦེ་ཡོདཔ་མས། ད་ལས་ཕར་ད་འདི་ཚུ་ད་རུང་ཨ་ཙི་ཙི་རྒྱ་སྐྱེད་འབད་ནི་དང་ཏེ་མི་ན་གཞོན་མང་སུ་ཅིག་ལུ་གཡོག་དང་འདི་ཚུ་གོ་སྐབས་བྱིན་ནི་གི་དེ་བཟུམ་གྱི་ག་དེ་སྦེ་ཡོད་ལགས། ད་ཁོང་ལུ་གོ་སྐབས་དང་ཏེ་ཁྱོད་རའི་ཁ་ཐུག་ལས་ཏེ་ཚོང་རྒྱ་སྐྱེད་འབད་ནི་གི་དེ་བཟུམ་གྱི་ཐབས་ལམ་ཅིག་ག་དེ་སྦེ་སྟོན་དོ་ག་ཟེར་ལགས། ད་ཨ་ནི་འདི་བདེན་ལགས། ཏེ་ད་ང་གིས་2015ལས་འགོ་བཙུགས་ཏེ་གི་སྦེ་2018 19 ཚུན་ཚོད་ཀྱི་བར་ན་ལུ་ང་བཅས་མི་གསུམ་དེ་ཅིག་གིས་ལཱ་འབད་དེ་སྡོདཔ་ཨིན་ལགས། ཨ་ནི་ཅིག་ཚུན་ཚོད་ཀྱི་བར་ན་ལུ་ས་གོ་དེ་ཆུང་སུ་ཅིག་ནང་ལུ་ལཱ་འབད་འབད་ཏེ་ཨ་ནི་སྦེ་དཀའཝ་སྤྱད་དེ་ཨ་ནི་སྦེ་སྡོད་ཅི་ལགས། དེ་ལས་ཨ་ནི་གི་ཤུལ་ལས་ཏེ་ན་ཧིང་2021དེ་ཅིག་ལས་ས་གོ་དེ་གོ་དྲགཔ་ཅིག་འཚོལ་དགོ་པས་ཟེར་མནོ་སྦེ་ཏེ་དེ་ལས་ཨ་ནི་ས་གོ་ཅིག་ནང་འཚོལ་སྦེ་འབདཝ་ད་ལུ་ཏེ་མི་ཁལ་ཁ་ཁོ་ཅིག་བཙུགས་སོ་ཡི་ལགས། དེ་ལས་ད་ང་གིས་ཨ་ནི་ལས་བློ་སྟོབས་ཅིག་འདི་ག་ཅི་ཐོབ་ཅི་ཟེར་བ་ཅིན་ལགས། ད་མི་རློབས་འདི་ལཱ་འབད་མི་གི་མི་རློབས་འདི་ཡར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 ་འགྱོ་དགོ་པས་པ་ལགས། ཏེ་ལཱ་འབད་མི་གི་མི་ཚེ་འདི་མི་ཁལ་གཅིག་ཟེར་བ་ཅིན་ཁལ་གཅིག་དེ་ཁར་ར་བཞག་ད་པ་ཅིན་ལགས། ལཱ་གི་ཤུལ་འདི་ཁལ་གཅིག་གི་ཤུལ་འདི་ལས་བརྒལ་མི་ཐོན་མས་པ། ཏེ་ལཱ་ཡང་གནམ་མེད་ས་མེད་ཅིག་ཏེ་ཕྱི་ཁར་འགྱོ་མི་ཚུགས་པས་ལགས། ད་ཨ་ནི་སྦེ་འབདཝ་ད་ཏེ་ད་མི་འདི་50དེ་ཅིག་60དེ་ཅིག་བཙུགས་ནི་གི་རེ་བ་འདི་སྦོམ་སྦེ་བསྐྱེད་དེ་ར་ཡོད་ལགས། ད་ཨ་ནི་འབདཝ་ད་ལུ་མི་ཨ་ནེམ་ཅིག་བཙུགས་པའི་གི་ས་གོ་བཙུགསཔ་ད་ལུ་དེ་ནང་ས་གོ་ཅིག་དགོ་པས་པ་ཏེ་ལགས། ད་ས་གོ་འདི་ཨིན་པ་ཅིན་ལགས། ཏེ་ད་ང་བཅས་ཀྱི་ད་སྒེར་གྱི་ས་གོ་ནང་ལས་ཕར་སྦེ་ཨིན་ཅི་མིན་ཅི་ཨ་ནི་ནང་ལས་ཕར་འཚོལ་འབད་དགོ་པས་ང་བཅས་ཀྱིས་ལགས། ཏེ་འདི་ནང་འབད་བའི་སྒང་ལས་སྒེར་གྱི་ས་གོ་འདི་ནང་འབད་བའི་སྒང་ལས་ཏེ་གནམ་མེད་ས་མེད་ལཱ་ཁག་ལགས། ཁང་གླ་དང་ཁང་གླ་དང་འདི་ཚུ་གི་དཀའ་ངལ། དེ་ལས་ང་བཅས་ཀྱི་ད་ཨ་ལུ་གཅིག་ཨ་ལུ་གཉིས་དེ་ཅིག་གི་ཏེ་དངུལ་ཕོགས་བྱིན་ནི་འདི་ཏེ་ང་བཅས་ཀྱི་ཁང་གླ་ནང་ཕར་འཛུལ་ཡར་འོང་མས་པ་ལགས། ད་ཨ་ནི་ནང་ལུ་དཀའ་ངལ་ཆེ་ཤོས་ཆེ་ཤོས་འདི་ད་ཨ་ནི་ལཱ་འབད་སའི་གི་ས་གོ་འདི་དཀའ་ངལ་ཅིག་ཡོད་ལགས་ང་བཅས་ལུ། ད་ང་བཅས་ད་རེས་ནངས་པ་མི་གིས་ག་ར་གིས་ག་ཅི་སླབ་སྨོ་ཟེར་བ་ཅིན་ཁྱོད་ལུ་གདོང་ལེན་ཡོད་ག་ཟེར་དཀའ་ངལ་ཡོད་ག་ཟེར་དྲི་བ་ཅིན་ཡོད་ཟེར་ག་གིས་གསུང་ལགས། ནཱ་བཟུམ་ཅིག་འབད་དེ་འབད་རུང་དེ་སྦེ་ར་གསུང་ལགས། ག་ཅི་དཀའ་ངལ་ཡོད་ཟེར་བ་ཅིན་མ་དངུལ་གྱི་དཀའ་ངལ་ཟེར། སྟབས་མ་བདེཝ་འདི་ཨ་ནི་ཡོད་ཟེར་ར་གསུང་ལགས་ག་གིས་ར་འབད་རུང་། ང་གིས་འབད་བ་ཅིན་མ་དངུལ་གྱི་དཀའ་ངལ་མེན་པས་ལགས། མ་དངུལ་འདི་རང་གི་ལག་པར་འདུག་པ་ལགས། ལགས། རང་གིས་ར་བཟོ་དགོ་པས་པ་ཏེ། ཏེ་བཟོ་བ་ཅིན་མ་པ་ལས་མ་དངུལ་ཐོན་མས་པ་ཏེ། ཏེ་ཧེ་མ་ང་བཅས་འགོ་བཙུགས་པའི་གི་འཕྲལ་ཁམས་འདི་ལུ་ག་ནི་མེད་དེ་ལགས། ག་ནི་མེད་པར་འགོ་བཙུགས་འོང་མི་ད་ལྟོ་ཨ་ཙི་ཙི་ཏེ་མི་གི་སྦུག་ལུ་ཏེ་སྦྱིན་བདག་ཅིག་ཨིན་ཟེར་བའི་གི་མི་གཏམ་ཅིག་ཐོབ་མི་འདི་ད་རང་གི་ལག་པའི་བཀའ་དྲིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁག་ཆེ་བ་ཆེ་བ་ར་འདི་ར་ཏེ་ད་ཨ་ནི་ཟེར་ལགས། ང་བཅས་ལུ་དགོ་མི་འདི་ར་ལགས། ས་ཅིག་ད་ ད་ཐོབ་འདྲཝ་ཅིག་འབད་བ་ཅིན་ང་རའི་གི་སྨོན་ལམ་ངོ་མ་ངོ་མ་འདི་ཐོབ་འདྲཝ་ཅིག་འབད་བ་ཅིན་ལགས་གཞུང་ས་ཅིག་རེ་བ་བསྐྱེད་དེ་ཡོད་པས་ལགས། ཨ་ནི་གཞུང་ས་འདི་ནང་ང་གིས་བར་སྟོང་སྤུ་ལས་མི་བཏང་ལགས། ཏེ་ད་གཞན་མི་བཟུམ་སྦེ་ང་གིས་གཞུང་ས་འདི་ནང་ལུ་ཐགཔ་ཐོགས་སྦེ་མ་པ་ལས་མི་འབད་ཟེར་ཨིན་ལགས། ཏེ་ཨ་ནི་གཞུང་ས་འདི་ཐོབ་ཆི་འདྲཝ་ཅིག་འབད་བ་ཅིན་ང་གིས་ཨ་ལུ་50་60་དེ་ཅིག་ཨ་ནི་ནང་ལུ་ལཱ་གི་གོ་སྐབས་བྱིན་ནི་ཟེར་མི་འདི་ང་ར་གིས་ཁས་བླངས་ཨིན་ལགས། ཨ་ནི་འདི་ཐད་རི་བ་རི་འབད་ནི་ཨིན་ལགས། ཏེ་ད་གདོང་ལེན་ཆེ་ཤོས་ཆེ་ཤོས་འདི་གཞན་མི་གི་ཚོང་འབྲེལ་གྱི་གཞན་མི་ནང་ལུ་ང་གིས་དཀའ་ངལ་གདོང་ལེན་ག་ཅི་ཡོད་ག་ཟེར་ང་གིས་ཞུ་མི་ཤེས་ལགས། ད་ང་རའི་གི་ར་དྲག་ཕུན་སུམ་གྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་གདོང་ལེན་ངོ་མ་འདི་ཨ་ནི་ཏེ་ས་གོ་ཅིག་མེད་པའི་གདོང་ལེན་ཅིག་ཡར་སོ་ཡི་ཟེར་ཨ་ནི་ཞུ་ནི་སྦེ་ཨིན། ས་གོ་འདི་ར་ཡོད་པ་ཅིན་ལཱ་འབད་ནི་ལུ་ཏེ་སྟབས་མ་བདེཝ་མིན་མ་པ་ལས་ར་མེན་ལགས། ད་ལཱ་འབད་མི་འདི་ད་ས་གོ་འདི་ར་ལེགས་ཤོམ་སྦེ་ཐོབ་ཆི་པ་ཅིན་ད་ཐད་རི་ནང་ལཱ་འབད་མི་གི་ངོ་མ་འདི་ར་ཨ་ནི་གི་སྟབས་མ་བདེ་ལགས། ད་ཁོང་གི་སྡོད་ས་བཅའ་ས་ཅིག་སྟབས་བདེ་ཏོག་ཏོ་ཅིག། ཏེ་དངུལ་ཕོགས་ཅིག་ལེགས་ཤོམ་ཅིག་ཐོབ་ས་ཅིག། ལཱ་འབདཝ་ད་ལུ་ཨ་ཙི་ཅིག་སྟབས་བདེ་ཏོག་ཏོ་ཡོད་ས་གི་ས་གོ་ཅིག་ཡོད་པ་ཅིན་ལཱ་མ་འབད་མི་མིན་འདུག་ལགས། ལཱ་འབད་མི་འདུག། མ་ཤེས་མི་མིན་ནུག། ཤེས་མི་འདུག་ལགས། ལེ་ཤ་འདུག། ད་གཙོ་བོ་ར་ད་ཨ་ནི་བཟུམ་མའི་གི་སྟབས་བདེ་ཏོག་ཅིག་མ་ཚུད་པར་ག་ར་ཨ་ནི་ལུས་ཏེ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་སྒེར་སྡེ་འདི་ཏེ་ཡར་རྒྱས་ཅིག་མཛད་ནི་ཨིན་པ་ཅིན་ཏེ་ཨ་ནི་བཟུམ་ཅིག་ནང་ལུ་རྒྱབ་སྐྱོར་ཅིག་མཛད་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཨ་ནི་ཞུ་ནི་སྦེ་ཨིན་ལགས། ལགས། ཧ་ལམ་ང་བཅས་དུས་ཚོད་ཚང་ར་འགྱོ། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ལགས། ད་ད་རེས་ལོ་གཉིས་དང་ཅིག་ལོ་གཉིས་ལྷགཔ་ཅིག་གི་རིང་ཏེ་ང་བཅས་ནད་ཡམས་ལས་བརྟེན་ཏེ་གིས་སྦེ་ད་ཚོང་ག་ཅི་ར་འབད་རུང་སྟབས་མ་བདེ་བའི་གནས་སྟངས་ཅིག་སྦོམ་སྦེ་ར་ཤར་ཏེ་ད་ང་བཅས་ར་གཞུང་དང་མི་དབང་མངའ་ཞབས་ཀྱི་ཁ་ཐུག་ལས་ད་ང་བཅས་ར་ལཱ་འབད་སྡོད་མི་གི་ན་གཞོན་འདི་ཚུ་དང་འདི་ལཱ་གཡོག་རྐྱབ་མི་ཚུ་ག་ར་ལུ་ཏེ་གཞུང་གི་ཁ་ཐུག་ལས་དངུལ་ཕོགས་འདི་ཚུ་གནང་སྟེ་གིས་སྦེ་དེ་སྦེ་ད་གསོལ་རས་སྦེ་དེ་སྦེ་གནང་ཡི་ལགས། ད་མི་དབང་མངའ་བདག་རིན་པོ་ཆེ་ཁ་ཐུག་ལས། ད་རེས་ཨ་ནི་ང་བཅས་ར་ཏེ་ནད་ཡམས་ཀྱི་སྐབས་ལུ་ཡང་ཏེ་ནཱ་སྦྱིན་བདག་ལུ་ད་ཏེ་སྦྱིན་བདག་དང་གཅིག་ཁར་ལཱ་འབད་མི་མང་རབས་ཅིག་འདུག། དེ་ནང་ལུ་ཡང་ག་དེ་སྦེ་ཅིག་ད་དུས་ཚོད་ཅིག་ག་དེ་སྦེ་ཡར་སོ་ཡི་ག། ད་ཏེ་གསོལ་རས་ཞུ་སྟེ་གིས་སྦེ་དེ་སྦེ་ཨིན་ན་ཡང་ཅིན་ད་ང་བཅས་ར་ལཱ་བཟོ་ལས་བརྟེན་ཏེ་སྦེ་སྡོད་མི་འབདཝ་ལས་བརྟེན་ཏེ་གིས་སྦེ་དེ་ཚུ་དཀའ་ངལ་ཚུ་ག་ནི་ཡང་མ་བྱུང་པར་སྦེ་ཏེ་ད་རེས་ལོ་གཉིས་གསུམ་ཅིག་དེ་སྦེ་ར་ལེགས་ཤོམ་སྦེ་ཡར་སོ་ག་དེ་སྦེ་ཡར་སོ་ཡི་ག་ཅིག་ཨ་ནི་ཅིག་ལགས་གནས་སྟངས་ཅིག། ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ཐད་རི་བ་རི་ཨིན་ལགས། ཏེ་ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་ང་ར་དང་གཅིག་ཁར་སྡོད་མི་གི་ཨ་ལུ་ཁལ་གཅིག་བཞི་དེ་ཅིག་ཡོད། ཏེ་ཨ་ནི་གི་ཐད་ཁར་འདི་ང་གིས་ཨ་ལུ་ཕུད་རྡོག་ཅིག་ང་སྐྱིད་སྡུག་ཞུ་མ་བཅུག་ལགས། དེ་ལས་སྐྱིད་སྡུག་ཡང་མ་ཞུ། ཏེ་མ་ཐོབ་པས་མེན་པས། ཐོབ་པས། ང་བཅས་ཀྱི་ལཱ་འབད་མི་ཚུ་ལུ་འདི་ཏེ་ཚོང་ལཱ་གི་ལཱ་འབད་ནི་སྡོད་མི་ཚུ་ལུ་ང་བཅས་སྐྱིད་སྡུག་འདི་ཐོབ་པས་ལགས། དེ་འབདཝ་ད་ལུ་ང་མ་ཞུ་ལགས། ཨ་ལུ་ཚུ་འབད་དེ་འབད་རུང་ང་གིས་ཞུ་མ་ད་ཟེར་ཁོང་ལུ་དེ་སྦེ་སླབ་སྦེ་ཏེ་ད་ཁྱེད་ཀྱི་སྟབས་མ་བདེཝ་ག་དེམ་ཅིག་ཡོད་མི་འདི་ཏེ་ད་ཡུན་རིངམོ་སྦེ་ལོག་ལོག་སྦེ་ག་ཡང་མི་སྡོད་པས་སྨོ་ཤིག་ལགས། ག་ཡང་སྡོད་ཡང་མི་ཚུགས་སྡོད་ཡང་མི་སྡོད་ལགས། ཏེ་གཞུང་གི་ཁ་ཐུག་ལས་འབད་རུང་དེ་སྦེ་བཞག་ར་མི་བཞག་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཟླཝ་གཅིག་དང་གཉིས་འདི་ང་བཅས་ར་དཀའ་ངལ་འདི་ང་བཅས་ར་གིས་ར་སེལ་གེ་ཟེར་ང་བཅས་ར་བསྟུན་གྲོས་ཅིག་དེ་སྦེ་ར་རྐྱབ་ཅི་ལགས། ཏེ་ཨ་ལུ་ཚུ་ཡང་ང་ར་གིས་དེ་སྦེ་ར་སླབ་ཅི་ལགས། ཏེ་ད་ཧེ་མ་ལས་ཏེ་ང་བཅས་ར་ནད་ཡམས་ཀྱིས་ཐོན་ཏེ་མ་སྡོད་པ་ཏེ་ལགས། ཧེ་མ་ཏེ་2019ཚུན་ཚོད་ཀྱི་བར་ན་ཏེ་ལཱ་འབད་དེ་ར་ཟ་སྡོད་ཡོད་པ་ཏེ་ལགས། ད་ཨ་ནཱ་ཚུན་ཚོད་ཏི་རུ་བཟོ་སྡོད་ཡོད་པ་ཏེ་ལགས། ཏེ་ད་ཨ་ནཱ་ལས་ཏི་རུ་བཟོ་མི་འདི་ཏེ་ད་ཨ་ཙི་ཙི་ཡར་དང་མར་སྦེ་དཔེ་ཁོ་གིས་དེ་ར་ཨིན་རུང་ང་བཅས་ར་ཏེ་ནང་ན་ང་བཅས་ར་གིས་ཟ་ས་འདི་ང་བཅས་ར་གིས་ར་གསོ་ཚུགསཔ་སྦེ་འབད་གེ་ཟེར། ཏེ་བཙོང་ཚུགསཔ་ཅིག་བཙོང་བཙོང་མ་ཚུགསཔ་ཅིག་རང་ཡོད་རང་ལས་བཏོན་རང་མེདཔ་རོགས་ལས་འཚོལ་དེ་ར་ཨིན་རུང་ཏེ་ད་ར་ང་བཅས་ར་ཆ་ཁྱབ་ཀྱིས་ཕོཝ་བཀང་ནི་ཅིག་འདི་ཏེ་རྩ་འགེངས་ད་གེ་ཟེར། ཏེ་ཨ་ནི་སྦེ་བློ་སླབ་སྦེ་ཏེ་དེ་ལས་ང་བཅས་ར་ཆ་ཁྱབ་བསྟུན་གྲོས་ཅིག་དེ་སྦེ་ཚོགས་སྦེ་ང་བཅས་ཏེ་སྐྱིད་སྡུག་དང་དེ་མེན་ཏེ་ཕུད་རྡོག་ཅིག་ར་ཏེ་ང་ལེན་མ་བཅུག་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ཏེ་ནད་ཡམས་ཀྱི་དཀའ་ངལ་འདི་ཏེ་ད་ཐོན་སྲིད་ར་སྲིད། ག་ལུ་ཡང་ཐོན་ལགས། དེ་འབདཝ་ད་ལུ་ད་དེ་བཟུམ་གྱི་དཀའ་ངལ་འདི་ཐོན་སྲིད་ཟེར་ག་ཟེར་མི་འདི་ལུ་ཞུ་ནི་དེ་ལགས། ད་མངའ་བདག་རིན་པོ་ཆེ་གིས་རྒྱབ་སྐྱོར་མ་མཛདཔ་འདི་རྩ་དང་པོ་ལས་མེན་ལགས། ག་དེ་ཚུན་ཚོད་ཀྱི་རྒྱབ་སྐྱོར་མཛད་དེ་ལགས། ད་མནོ་བསམ་ར་བཏང་མ་ཚུགས་པའི་གི་རྒྱབ་སྐྱོར་མཛད་དེ། ཏེ་ཨ་ནི་འབདཝ་ད་ལུ་དོ་རུང་དེ་ནང་ལུ་ཡང་ང་བཅས་མི་ངན་གསུམ་ཅིག་གིས་ལགཔ་རྐྱབ་སྡོད་ད་པ་ཅིན་ཏེ་གཞན་མི་དོ་རུང་དཀའ་ངལ་ཐོབ་མི་ང་བཅས་ཁོ་ལྷག་པའི་དཀའ་ངལ་ཐོབ་མི་གཞན་མི་འོང་མས་དེ་ལགས། ཏེ་ཨ་ནི་ཚུ་དཀའ་ངལ་འདི་ང་བཅས་ཀྱིས་མ་ལེནམ་འདྲཝ་ཅིག་འབད་བ་ཅིན་ཨ་ནི་ཚུ་ལུ་ཐོབ་ནི་མེད་པ་ཏེ། ད་ང་བཅས་འདི་ང་བཅས་ར་ལགཔ་གིས་འབད་དེ་ཁྱིམ་ཁྱིམ་ཅིག་རེ་བཙོང་དེ་གི་ཏི་རུ་དེ་གིས་ལེན་ཏེ་ང་བཅས་ར་ཟ་ནི་ཅིག་ང་བཅས་ར་ལངམ་སྦེ་འབད་གེ་ཟེར། ཏེ་ཨ་ནི་ཅིག་ང་བཅས་ར་བསྟུན་གྲོས་ཚོགས་སྦེ་འབད་ཞིནམ་ལས་ཏེ་དེ་ལས་ང་བཅས་ར་ར་དྲག་ཕུན་སུམ་གྱི་ཟ་ས་འདི་ཏེ་ང་བཅས་ཨ་ནི་ཚ་སུ་ཅིག་སྦེ་ར་ཏེ་ནད་ཡམས་ཀྱི་འདི་དེ་སྦེ་མཇུག་བསྡུ་ད་ཡི་ཟེར། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གིས་གནམ་མེད་ས་མེད་ཏེ་ལོ་རྒྱུས་ཧན་ཏོང་ཏོ་ཅིག་དང་ལེགས་ཤོམ་ཅིག་མས་ཞུ་ནི། ག་ར་ལུ་དཔྱེ་སྟོན་བཏུབ་པའི་ལོ་རྒྱུས། ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་མཇུག་ར་ཏེ་སྦྱིན་བདག་ཁྱོད་རའི་ཁ་ཐུག་ལས་ད་ར་དྲག་ཕུན་སུམ་འབད་རུང་འདྲ་ད་རང་ལུགས་ལུ་བརྟེན་ཏེ་གིས་སྦེ་ད་ད་ལས་ཕར་གྱི་ད་ང་བཅས་ར་འབྲུག་རྒྱལ་ཁབ་འབད་རུང་འདྲ་ཁྱོད་རའི་ཁ་ཐུག་ལས་ད་འདི་དང་འབྲེལ་བའི་གི་གཞན་མི་ཏེ་ང་བཅས་ན་གཞོན་གྱིས་ཧ་གོ་དགོཔ་ཨ་ནི་རེ་གསུང་ནི་ཡོད་པ་ཅིན་ལགས། ལགས་སོ་ལགས། ད་མ་གཞི་འདི་ཏེ་ད་ག་ཏེ་འགྱོ་སྟེ་འབད་རུང་ག་ཏེ་སྡོད་དེ་འབད་རུང་ཏེ་ན་གཞོན་འབད་རུང་འདྲ་ཏེ་ད་བསྟུན་ཏེ་སྦེ་གི་ད་ན་གཞོན་ཟེར་འགྱོ་མི་བཏུབ་པས། ཏེ་དོ་རུང་འདི་དང་བསྟུན་ཏེ་སྦེ་གི་ཏེ་མི་དཀའ་ངལ་ཐོན་ཏེ་ཆང་རེ་འཐུང་ཏེ་འདི་དང་བསྟུན་ཏེ་སྦེ་སྨྱོ་རྫས་རེ་ཟ་སྡོད། ཨ་ནི་བཟུམ་གྱི་ཏེ་མི་ག་དེ་སྦེ་ཕྱད་མས་ལམ་བདའ་སྟེ་ལགས། ཕྱད་པའི་གི་སྐབས་ང་ར་གི་ངོ་ཤེས་འདྲིས་ཤེས་ཡོད་པའི་མི་ཚུ་ཏེ་ང་ར་གིས་དེ་སྦེ་ར་སླབ་དོ། མི་ཚེ་འཕྲོ་བརླག་མ་བཏང་ཟེར། ཏེ་ད་དེ་བཟུམ་གྱི་ལཱ་ནང་ལུ་ཏེ་དཀའ་ངལ་འདི་ག་ཡང་ཐོན་འོང་། དེ་བཟུམ་གྱི་ལཱ་འབད་མ་འབད་མི་ག་ཡང་མེད། ཨིན་རུང་མཚམས་ཚོད་བཞག་དགོ་ཟེར། མཚམས་ཚོད་ཅིག་བཞག་ཞིནམ་ལས་ཏེ་རང་གི་མི་ཚེ་ཅིག་ཏེ་ནཱ་ལས་ཕར་ད་ད་ལྟོ་ཚུན་ཚོད་གཉེན་མ་རྐྱབ་སྟེ་འབད་རུང་གཉེན་རྐྱབ་བུམོ་ཅིག་ཐོན་འོང་ཟེར། བུམོ་འདི་ཐོནམ་ལས་ཨ་ནི་ཨ་ལུ་འདི་འབྲུག་རྒྱལ་ཁབ་ནང་སྐྱེ་དགོཔ་མེད་པ་ལགས། ཏེ་འབྲུག་རྒྱལ་ཁབ་ཀྱི་ཕྱག་ཅིག་ཞུ་ར་ཞུ་དགོ་པས་པ་ཏེ་ལགས། ཏེ་ཨ་ནི་ཨ་ལུ་འདི་གིས་ཨ་པ་བཟུམ་སྦེ་སྡོད་ད་པ་ཅིན་ཏེ་མིན་ནུག་པ་སྨོ་ཤིག་ལགས། ཏེ་ཨ་ནི་ཨ་ལུ་ལུ་དཔེ་སྟོན་དགོ་ཟེར། དེ་སྦེ་མ་འབད་ཟེར། ཏེ་ད་རང་གི་འབད་མ་ཚུགས་ཏེ་ད་ལྟོ་ཚུན་ཚོད་འདི་འཐུས་ཤོར་སོང་མི་འདི་ཚུ་ཕར་རྒྱབ་བཅུག་བཞག་ཞིནམ་ལས་ཏེ་གདོང་ཁ་འདི་རང་གི་ཏེ་ཨ་ལུ་ཚུ་གི་དོན་ལས་མནོ་བསམ་བཏང་སྟེ་གིས་སྦེ་ཏེ་ལཱ་ལེགས་ཤོམ་ཅིག་ཁ་ལས་འབད་དགོ་ཟེརཝ་ད་ལུ་ཏེ་ང་བཅས་ད་ལྟོ་ངེ་གི་མར་ལུ་ངེ་གི་བཟའ་ཚང་ནང་ལས་ཁོང་གཉིས་གསུམ་ཅིག་ཨ་ནི་སྦེ་ཡོད་ལགས། ཧེ་མ་ཆང་འཐུང་སྟེ་ཏེ་སྨྱོ་རྫས་རེ་ཟ་ཨ་ནི་བཟུམ་སྦེ་སྡོད་མི་ཏེ་ཁོང་གཉིས་གསུམ་ཅིག་ཨ་ནི་སྦེ་ཡོད། ད་ལྟོ་ཁྱོ་ག་རྐྱབ་སྦེ་ཏེ་ལེགས་ཤོམ་ཡར་སོ་ཡི་ཟེར། ཏེ་ཁོང་ཡང་ཆང་སྨྱོ་རྫས་འདི་ཚུ་ཡང་བཅད་ཆང་འདི་ཚུ་ཡང་བཅད། ཏེ་ལཱ་ཡང་ཧ་དང་པ་འོང་མི་ཁར་འདི་གནམ་མེད་ས་མེད་ཅིག་ག་ནི་མི་ཤེས་རྒྱབ་སྐྱོར་ཅིག་ཤེས་པས། ཏེ་འདི་ཚུ་ཡང་ག་ར་སློབ་སྦྱོང་ལུ་ང་ར་གིས་དེ་སྦེ་འབད་འབད་ཞིནམ་ལས་ཏེ་ད་སྒྲིང་སྒྲིང་ཡར་སོ་ཡི་ལགས། ལགས། ཏེ་ཨ་ནི་སྦེ་འབད་ནི་འདི་གིས་ནཱ་ལས་ཕར་ཅིག་གི་ན་གཞོན་ལགས། ད་མར་ལས་ཀྱི་ཨ་ལུ་ཆུང་ཀུ་ཆུང་ཀུ་ར་གིས་མར་ཆ་ཁྱབ་འདི་ཏེ་ད་ལྟོ་མནོ་ནི་མ་དག་པའི་ས་གོ་མས། ང་བཅས་ཀྱིས་ཞུ་རུང་མ་ཞུ་རུང་དོན་དག་མེད། ཏེ་ག་ཅི་ཨིན་ན་ཟེར་མནོ་སྟེ་འོང་ལགས། ཏེ་ཨ་ཙི་རེ་གཟིགས་མི་མཁྱེན་མི་ཆ་ཁྱབ་ཀྱིས་ལགས། ད་ང་བཟུམ་ཅིག་ཨིན་པ་ཅིན་ང་ཡང་ས་གོ་འདི་ནང་ལས་ར་ཐོན་འོང་པས་ལགས། ངེ་གི་ཕམ་གྱི་རྒྱབ་ཁ་ལས་སྦེ་ང་ལུ་ཡ་ཁྱོད་ལུ་ཏི་རུ་འབུམ་ཨ་ནི་ཅིག་བྱིན་གེ། ད་མི་ཁྱོད་ར་ཚོང་བཙུགས་མས་ཟེར་བྱིན་ཅི་མེད་ལགས། དེ་ག་ཅི་སྦེ་ང་རའི་ཕམ་ཉམ་ཆུང་གི་ཨ་ལུ་ཅིག་མེན་ད་སྦེ་མེད་ཕམ་ལགས། ག་ནི་མེད། ད་ཨ་ནི་འདི་ང་ར་ཨ་ནེམ་ཅིག་ནང་ལྷོད་མི་འདི་ལགས། ང་ར་གིས་དཀའཝ་སྤྱད་དེ་གིས་སྦེ་ད་མི་ཚེ་འདི་འཕྲོ་བརླག་འགྱོ་དོ་སྨ་རེ། ད་མི་ད་དུས་ཚོད་འདི་མེདཔ་ཐལ་དོ་ཟེར་མནོ་སྟེ་གིས་སྦེ་ཏེ་རྩ་འགེངས་ལཱ་འབད་འོངམ་ད་ཨ་ནེམ་ཅིག་ནང་ལྷོད་ཅི་ལགས། ནཱ་ལས་ཕར་ཅིག་ཤུལ་མ་ལུས་མི་གི་ཨ་ལུ་ཚུ་ལྷོད་ཚུགས་ལགས་ཁོང་གིས། ལགས། ལྷོད་ར་ལྷོད་ཚུགས་ལགས། དེ་འབདཝ་ད་ལུ་སེམས་ཤུགས་ཅིག་དགོ་སེམས་ཁ་ལུ་ལགས། རང་གིས་ག་ཅི་སྤྲོ་བ་ཡོད་སྨོ། ཨིན་ཅི་མིན་ཅི་བཟོ་རིག་གི་ལཱ་འདི་འབད་དགོཔ་ཟེར་ང་ཞུ་ནི་རྩ་དང་པོ་ལས་མེད་ལགས། དེ་འབདཝ་ད་རང་གིས་མནོ་མི་ལཱ་འདི་ག་ཅི་སྨོ་ལགས། ཨ་ནི་འདི་དམིགས་ཡུལ་བསྐྱེད་ར་བསྐྱེད་དགོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་ནཱ་ལས་ཕར་ཅིག་གི་བཞུགས་མི་གི་ན་གཞོན་ཏེ་ཨ་ཙི་ཙི་ཡར་དང་མར་འབད་ནི་སྦེ་བཞུགས། ཏེ་ཐབ་ཐོབ་ཐང་འདི་ཕམ་ལུ་གོ་ཆོད་མ་ཚུགས། ཕམ་ལུ་གོ་ཆོད་ནི་ཕར་བཞག། རྒྱལ་ཁབ་ལུ་གོ་མ་ཆོད་པའི་ཁར་ལུ་རང་གིས་རང་ལུ་ཡང་གོ་མ་ཆོད་པར་ཨ་ནི་སྦེ་ལུས་བཞུགས་མི་ཆ་ཁྱབ་འདི་ཏེ་ཁ་བྱང་མ་བཞུགས་ཟེར་ང་གིས་གསོལ་འདེབས་ཅིག་དེ་སྦེ་ཞུ་ནི་ཨིན། ལགས། ཏེ་ད་འབད་བ་ཅིན་འབད་ར་འབད་ཚུགས་པས་ལགས། ང་བཅས་མི་གིས་མ་འབད་བ་ཅིན་སེམས་ཅན་གྱིས་མི་འབད་དེ་སྨོ་ཤིག་ལགས། ཏེ་ང་བཅས་མི་གིས་འབད་ར་འབད་དགོ་ལགས། འབད་ཚུགས་པས་ཟེར། ང་གིས་འབད་ད་ལྟོ་འབད་ནི་འདི་ང་གིས་ཤེས་པས་ལགས། ཏེ་འབད་ཚུགས་ཟེར་ལགས། ག་གིས་རྒྱབ་སྐྱབས་ཞུ་མ་ད་པར་ཏེ་གདོང་བཟང་འདི་རང་གིས་མནོ་མི་འདི་ཏེ་འབད་ར་འབད་དགོ་ཟེར་ཨ་ནི་སྦེ་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་ད་རེས་ནཱ་སྦྱིན་བདག་དབང་ཕྱུག་ཁ་ཐུག་ལས་ད་ཁྱོད་ར་གི་བསམ་འཆར་དང་དེ་ལས་ད་ལྟོ་ཚུན་ཚོད་ཁྱོད་ར་གི་ཉམས་མྱོང་ལུ་བརྟེན་ཏེ་གིས་སྦེ་ད་ང་བཅས་མི་སྡེ་ལུ་ག་དེ་སྦེ་ཕན་བཏགས་ནི་ཨིན་ན་དེ་ཚུ་ཏེ་ཁྱོད་ར་གི་བསམ་འཆར་བཤད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ད་རེས་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས། ད་ནཱ་སྦྱིན་བདག་དབང་ཕྱུག་གིས་ཏེ་ད་ལས་ཕར་ཏེ་ཁོ་ར་རང་ལུགས་ལུ་སྤྲོ་བ་ཡོད་མི་ཅིག་འབདཝ་ལས་བརྟེན་ཏེ་ཏེ་ཁོ་ར་གིས་ཤེས་མི་གི་ཡོན་ཏན་འདི་ཚུ་ཏེ་ང་བཅས་ན་གཞོན་འདི་ཚུ་ལུ་ག་དེ་སྦེ་སྤེལ་ནི་ཨིན་ན་དེ་ཚུ་གི་ཏེ་བསམ་འཆར་འདི་ཚུ་བཤད་དེ་གིས་སྦེ་ཏེ་ད་རེས་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན། ད་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། མིའོ་ཐི་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོ་ཐི་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོ་ཐི་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོ་ཐི་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སློབ་དཔོན་ཚང་མ་བཞི་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ngarsa.gov.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་རྫོང་ཁག་མི་སྟོབས་སྡེ་ཚན་དང་གཅིག་ཁར་ལུ་ཀླད་ཀོར་2688་0250་གི་ཐོག་ལས་འབྲེལ་བ་འཐབ་ནི་དང་དེ་ལས་རྫོང་ཁག་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གི་སྲིབ་སུ་སན་ས་དྷ་ར་དང་བསྟན་འབྲུག་དགོན་སྤང་ལུ་ཌི་ཨི་ཇི་ཤེཌ་བསྒྲགས་ཏེ་གཞི་སྟེགས་བཟོ་སྐྲུན་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་8་པའི་གི་སྤྱི་ཚེས་23་གི་ཉིནམ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཕུན་ཚོགས་གླིང་ལུང་ཕྱོགས་མདོ་ཆེན་གྱི་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དགུ་པའི་གི་སྤྱི་ཚེས་23ལས་ལྟ་བཤལ་ལོག་འགོ་བཙུགས་ནི་ཨིན་མི་ལུ་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་ཡོདཔ་མེདཔ་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་ནི་ཟེར་ཨིན་མས། དེ་འབདཝ་ལས་ལྟ་བཤལ་ལམ་སྟོན་པ་ཚུ་གིས་ཡོངས་འབྲེལ་འཆར་སྒོ་www.tourism.gov.bt གི་ནང་ལུ་འཁོད་དེ་ཡོད་པའི་གི་གུ་གཱལ་ཕོརམ་གྱི་ཐོག་ལས་རང་སོའི་ཞུ་ཡིག་ཚུ་འགན་ལེན་ཡི་གུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་གི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། དེ་བཟུམ་སྦེ་ལྟ་བཤལ་ལམ་སྟོན་པ་ཚུ་གིས་ཆ་གནས་ཅན་གྱི་ལམ་སྟོན་ཆོག་ཐམ་དང་ཡོངས་འབྲེལ་ཐོག་ལུ་ཆ་འཇོག་འབད་མི་ཉེན་སྲུང་ཉོག་མེད་ལག་ཁྱེར་ཚུ་དགོཔ་ད་ཡོངས་འབྲེལ་གྱི་ཐོག་ལས་ཚེས་གྲངས་ནང་འཁོད་ལྷོད་མིའི་ཞུ་ཡིག་ཚུ་རྐྱངམ་ཅིག་གྲ་སྒྲིག་ཡོད་མེད་དབྱེ་ཞིབ་ཀྱི་དོན་ལུ་ངོས་ལེན་འབད་ནི་ཟེར་ཨིན་མས། ཁྱད་ཚད་ལྡན་མི་གི་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་བརྟག་ཞིབ་ཀྱི་དོན་ལུ་ངོས་ལེན་འབད་དེ་དེ་གི་སྐོར་ལས་ཐད་ཀར་དུ་ངོ་བཅར་རེ་རེ་བཞིན་དུ་ལུ་དྲན་སྐུལ་ཚུ་ཡང་འབད་ནི་ཨིནམ་མ་ཚད་གྲ་སྒྲིག་ཡོད་མེད་བརྟག་ཞིབ་འབད་དེ་མཐར་ཕྱིན་མི་ཚུ་ཌེསི་ཊི་ནེ་ཤཱན་པོར་ཊལ་ནང་ལུ་ཐོ་བཀོད་འབད་ནི་ཟེར་ཨིན་མས། དེ་བཟུམ་མའི་གི་ལས་རིམ་འདི་ད་རེས་སྐབས་ཐེངས་གཅིག་གི་དོན་ལུ་རྐྱངམ་ཅིག་མེན་པར་སྤྱི་ཟླ་10པ་མཇུག་བསྡུ་ཞིནམ་ལས་འགོ་འདྲེན་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་230000དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་240000 གི་ཐོག་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6གི་ནང་འཁོད་ལུ་འབྲེལ་བ་མཛད་གནང་ཟེར་ཨིན་མས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། བྱ་ཚུ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས་ཟེར། འཛུལ་ད་མ་ཧོ་ཀོ་ནང་ལུ་འཛུལ་ཐོནམ་ད་བྱ་ཁུ་ཅིག་ནང་ལས་མས། ག་ཅི་ཟེར་མི་འདི་ཨིན་ན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། ས་གནས་ཐེམ་ཐད་ཁ་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་གནས་ཚུལ་རྒྱས་ཤིང་རྒྱསཔ་དེ་དང་དེ་མི་མང་གསལ་བསྒྲགས་དེ་ལས་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་གཙོ་དོན་དེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ལོ་2019ལས་2022ཚུན་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཏེ་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་ནང་ལུ་འབྲུག་གི་ཁ་ཐུག་ལས་སེམས་ཁམས་འཕྲོད་བསྟེན་འདི་གྲོས་གཞི་གཙོ་བོ་ཅིག་སྦེ་ཕུལ་ནི་ཨིན་མས། མོང་སྒར་ལུ་ཉལ་ཁྲི་65་ཤོང་མི་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུ་གི་སྨན་ཁང་རྐྱབ་ནི་གི་ལཱ་ཚུ་ཤུགས་ལངམ་སྦེ་གང་ར་འདུག། ད་གནས་ཚུལ་རྒྱས་ཤིང་རྒྱསཔ་སྦེ་ཁ་གསལ་ཏེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ལོ་2019་ལས་ཏེ་2022་ཚུན་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་ཏེ་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། ཏེ་མི་དབང་མཆོག་གིས་སློབ་སྦྱོང་མཐར་འཁྱོལ་མི་746་དང་སློབ་སྡེ་དེ་ནང་ལཱ་འབད་མི་ཚུ་ལུ་ད་རེས་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་གི་དོན་ཚན་ཚུ་དང་ཏེ་ཤུལ་ལས་འབྲུག་རྒྱལ་ཁབ་འདི་ལེགས་ཤོམ་བཟོ་དགོ་པ་ཅིན་ད་ལས་ཕར་འབད་དགོཔ་བཅའ་དགོཔ་ཚུ་གི་སྐོར་ལས་གསུངས་གནང་ཡི། མི་དབང་མངའ་ཞབས་མཆོག་གིས་གསུངས་མི་ནང་ད་རེས་འབྲུག་རྒྱལ་ཁབ་འདི་གཞི་འགྱུར་གྱི་དུས་ཚོད་ནང་ཡོད་ཟེར་ཨིནམ་ད་ང་བཅས་རའི་བུ་གཞི་ཚུ་ལུ་རྒྱལ་ཁབ་ཡིན་ངེས་ཐོན་ངེས་ཅིག་རྩིས་སྤྲོད་ཚུགས་ནི་དང་ང་བཅས་རའི་མ་འོངས་གནས་སྟངས་ལེགས་ཤོམ་བཟོ་ནིའི་དོན་ལུ་གོ་སྐབས་འདི་ང་བཅས་ཀྱི་ལག་པར་ཡོད་ཟེར་ཨིན་མས། ཏེ་མི་དབང་མཆོག་གི་ཐུགས་ཀྱི་ཚ་གྱང་དེ་ར་མི་སེར་ཚུ་གི་དཔལ་འབྱོར་དང་བདེ་སྐྱིད་འདི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་མ་འོངས་གནས་སྟངས་སྒྲིང་སྒྲིང་བཟོ་ནི་གི་གཞི་འགྱམ་ཟེར་རུང་རྟེན་གཞི་དང་ཤེས་རིག་འདི་ཨིན་རུང་ད་རེས་ང་བཅས་ལུ་ལས་དོན་དེ་གཉིས་ནང་ལུ་ཞན་སུ་ཅིག་སྦེ་ཡོད་ཟེར་ཨིན་མས། ཏེ་ཤུགས་ཆེ་བའི་དཔལ་འབྱོར་གྱི་འཆར་གཞི་མ་བརྩམ་པའི་ཧེ་མ་ར་རྟེན་གཞི་ཚུ་དང་ལཱ་འབད་ཐངས་བཅའ་ཐངས་ཚུ་ཡར་དྲག་བཏང་ནི་ནང་ལུ་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་གསུངས་ཡི། ཏེ་ང་བཅས་རའི་མ་འོངས་གནས་སྟངས་འདི་ལེགས་ཤོམ་བཟོ་དགོ་པ་ཅིན་དཀའ་ངལ་དེ་ཚུ་སེལ་དགོ་ཟེར་གསུངས་ཡི། མི་དབང་མཆོག་གིས་ད་རེས་འབྲུག་རྒྱལ་ཁབ་ལུ་ཁེ་ཕན་ཟེར་རུང་འཛམ་གླིང་རྒྱལ་ཁབ་གཞན་ཚུ་ལས་ལེགས་སྨོན་དང་དག་སྣང་ལེགས་ཤོམ་ཡོད་མི་འདི་ཨིན་ཟེར་གསུངས་ཡི། ཏེ་མི་དབང་མངའ་ཞབས་མཆོག་གིས་གསུངས་མི་ནང་མི་གཞན་ཚུ་གིས་འབྲུག་རྒྱལ་ཁབ་དང་འབྲུགཔ་ཚུ་དམིགས་བསལ་དང་གཞན་དང་མ་འདྲཝ་ཅིག་སྦེ་བརྩི་མཐོང་བསྐྱེད་དེ་ཡོད་ཟེར་ཨིནམ་ད་ཨ་ནི་འདི་ང་བཅས་ལུ་སེམས་ཤུགས་ཐོབ་ས་ཅིག་འབདཝ་ལས་དེ་ལུ་བརྩོན་ཤུགས་དང་སྙིང་རུས་བསྐྱེད་དེ་འབྲུགཔ་ཅིག་ཨིན་པའི་ཆ་ལས་རྒྱལ་ཡོངས་ཀྱི་ངོ་རྟགས་སྒྲིང་སྒྲིང་བཟོ་ནི་ལུ་ལཱ་འབད་དགོ་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། དཀྱིལ་འཁོར་ཐང་རྒེད་འོག་གི་མི་སེར་ཚུ་གིས་གྲམ་ཕུ་ཚོད་བསྲེ་བཙོང་ས་གི་ས་གོ་ནང་ལུ་ཤ་བཙོང་ནི་གི་གྲོས་འདེབས་ཕུལ་མི་དེ་ཏེ་རྫོང་ཁག་ཚོགས་འདུ་གིས་ཆ་མེད་བཏང་ནུག། ཏེ་འཕྲལ་ཁམས་ཅིག་ཁར་ལུ་ཚོགས་མི་རྫོང་ཁག་ཚོགས་འདུ་གི་སྐབས་ལུ་འཐུས་མི་མང་ཤོས་ཅིག་གིས་གནད་དོན་དེ་གུ་ལུ་རྒྱབ་སྐྱོར་མེདཔ་སྦེ་ཚོགས་རྒྱན་བཙུགས་ཡོདཔ་ཨིན་མས། དཀྱིལ་འཁོར་ཐང་གི་དམངས་མི་གིས་ཞུ་མི་ནང་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་ཁོང་དང་ཆ་འབྲེལ་བ་ཡོད་པའི་ལས་སྡེ་ཚུ་གིས་ཤའི་གོང་ཚད་ཚུ་བཟོ་ཡི་ཟེར་ཨིན་མས། ཨིན་རུང་གོང་ཚད་ཀྱི་ཐད་ཁར་ལྟ་རྟོག་འབད་མི་དང་མི་ཚུ་ལས་གོང་ཚད་མཐོ་སུ་ཡོད་པའི་སྐོར་ལས་ཉོགས་བཤད་བཀོད་མི་མེདཔ་ལས་ཤ་བཙོང་མི་ཚུ་གིས་ཤའི་གོང་ཚད་འདི་ཐེབས་རྐྱབ་མས་ཟེར་ཞུ་ནུག། ད་རུང་དམངས་མི་གིས་འབད་བ་ཅིན་མི་སེར་ཚུ་ཤ་བཙོང་སའི་ས་གོ་མེད་པའི་སྒང་ལས་ཁྲོམ་ཁར་ཤ་ཚོང་འབྲེལ་འཐབ་མི་ཚུ་ལུ་གོང་ཁེ་ཏོག་ཏོ་སྦེ་བཙོང་དགོཔ་ཐོན་མི་དེ་གིས་མི་སེར་ཚུ་གི་འོང་འབབ་བཟོ་ནི་ནང་ཐོ་སྦོམ་སྦེ་ར་ཕོགཔ་མས་ཟེར་ཨིན་མས། བཙོང་ནི་གོ་སྐབས་ཐོབ་པ་ཅིན་ད་ཁོང་ར་གིས་སྨོ། ད་འོང་འབབ་འདི་ཐད་ཀར་དུ་ཁོང་ལུ་ད་ཐོབ་ཚུགས་ནི་མས་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རེས་ནངས་པ་སྨོ་ལགས། ད་ཤ་གི་མཐུན་རྐྱེན་མ་ལངམ་པར་ཕྱི་ཁ་ལས་ཏེ་ནང་འདྲེན་འབད་དགོཔ་ཐོན་མས་ལགས། ཏེ་ད་ཁོང་གིས་ད་མནོ་མི་ད་འོང་འབབ་ཐོབ་མ་ཚུགསཔ་ད་ལུ་ཏེ་ད་གསོ་སྐྱོང་འབད་ནི་ཡང་སྤྲོ་བ་ཞན་ཤོས་ཅིག་འགྱོ་འབདཝ་ད་ལུ་ཏེ་ཤ་གི་ཐོན་ཁུངས་ཡང་མར་ཕབ་སྦེ་དེ་སྦེ་འགྱོཝ་མས་ཞུ་ནི་ཨིན་ལགས། དེ་ལུ་སེམས་སྐྱོང་རྒཔོ་གིས་རྒྱབ་སྐྱོར་ཡོདཔ་སྦེ་ཞུ་ནུག། སབ་སི་ཌི་བྱིན་སྦེ་ཡ་ཁྱེད་འདི་ཚུ་གོང་འཕེལ་བྱུང་དགོ་སྨ་རེ། ཏེ་ཇ་ནི་འཐུང་ནི་མི་ལང་ནི་མེད། ཏེ་ཕགཔ་གསོ། འདི་གི་ནང་ལས་འདི་ལུ་པོལ་ཊི་ཕཱམ་འདི་ཚུ་བཙུགས་ཟེར་ལན་བཏབ་ན་ར་འབད་མ་ཚུགས་པར་ལུས་ཏེ་ཡོད་ཟེར་ཞུ་ནི་ལགས། ལ་ལུ་ཅིག་ཕུད་ཀྱི་ཏི་རུ་ར་བཏབ་ན་འབད་མ་ཚུགས་པར་ལུས་ཏེ་ཡོད་ཟེར་ཞུ་ནི་ལགས། ལ་ལུ་ཅིག་འདི་ཕུད་ཀྱི་ཏི་རུ་འབད་མ་ཚུགས་པར་ཀོརཊ་ནང་ར་བཙུགས་ཏེ་འདུག་ཟེར་ང་གིས་ཨ་ནི་བཟུམ་ལོ་རྒྱུས་ལུ་གོ་དོ་ཟེར་ཞུ་ནི་ལགས། ཨིན་རུང་འཐུས་མི་མང་ཤོས་ཅིག་གིས་ར་གཡུས་ཁ་རྩྭ་ས་ཞིང་ནང་ལཱ་འབད་མི་ཚུ་གིས་ཚོད་བསྲེ་ཁྲོམ་ཁ་ལུ་ཤ་བཙོང་ནི་འདི་ནང་པའི་ཆོས་ལས་འགལ་བ་ཨིནམ་ལས་ལེགས་ཤོམ་ཅིག་མེན་པས་ཟེར་ཨིན་མས། ང་བཅས་ནཱ་རྩི་རང་རྫོང་ཁག་འདི་མར་ཕུན་ཚོགས་གླིང་ཇའི་སྒང་དང་དར་དཀར་རི་བཟུམ་སྦེ་ཡང་མི་འགྱོ་ག་ཟེར་བའི་གི་ཚ་གྱང་སྦོམ་སྦེ་ར་ལངས་ཅི་ཟེར་ཞུ་ནི་ལགས། ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་ཤ་འདི་བཟའ་དོ་བཟའ་དོ་ལུ་བཙོང་ཐག་ཆོད་ཟེར་ང་བཅས་ནཱ་ལས་འབྲེལ་ཐག་འདི་བཅད་དེ་གི་སྦེ་ཏེ་ནངས་པ་འདི་ནང་དེ་གི་སྦེ་འབད་ད་པ་ཅིན་གཡུས་སྒོ་ནང་ལས་ཕར་རྒྱ་བལ་དང་ཕགཔ་ར་ཚུ་ལེ་ཤ་ར་མི་འབྱུང་ག་ཟེར་བའི་གི་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། རྒེད་འོག་12་ནང་ལས་མི་ག་དེམ་ཅིག་ཐོན་འོང་ལགས། ཤ་གསོ་སྐྱོང་འབད་མི་ལེ་ཤ་ཡོད། ཏེ་ག་ར་ང་བཅས་ཚོད་བསྲེ་ཁྲོམ་ཁ་ལུ་ཤ་འབག་སྟེ་བཙོང་མ་འོང་པ་ཅིན་ཚོད་བསྲེ་བ་མེན་པའི་ཤ་བཙོང་མི་ནང་ཐོན་ནི་མས་ཟེར་གྱི་ཚ་གྱང་ཅིག་ལང་ཡི་ཟེར་དེ་སྦེ་ཞུ་ནི། ད་ལྟོ་ཁོང་གིས་ཕར་ལས་ཕར་ས་འདི་བཅོ་ནཱ་སོ་སོ་ས་ཁང་ནང་ལུ་གོང་མངམ་སྦེ་བཅོ་ཡི་ཟེར་བའི་གི་སྟབས་མ་བདེཝ་མེན་མས་ལགས། འདི་དེ་སྦེ་ར་འགྱོ་འོང་ལགས། ཚོང་གི་ལམ་ལུགས་ར་དེ་སྦེ་ཨིན་ཟེར་ཞུ་ནི། ཁོང་གིས་མནོ་མི་གོང་ཚད་འདི་མ་ཐོབ་པ་ཅིན་ཁོང་གིས་ཧེ་ར་བ་རི་གྲམ་ཕུ་ཚོང་ཁང་གི་ས་ཁང་ལུ་བཙོང་དགོཔ་ཟེར་ཡོད་རུང་མེད་ལགས། ཁོང་གིས་ཐིམ་ཕུག་བཀལ་དོ་རུང་བཏུབ། ཨ་ཅེ་ལི་བཀལ་དོ་རུང་བཏུབ། མི་སེར་འདི་ཚུ་ཁ་ཐུག་ལས་བརྗོད་གཞི་བྱུང་བྱུངམ་ཨིན་ན། ཡང་ཅིན་བར་ན་ཁོ་ལས་བརྗོད་གཞི་བྱུང་བྱུངམ་ཨིན་ན། བར་ན་ལུ་དོགས་པ་ཆེ་ཤོས་ཅིག་ཡོད་ཟེར་ཞུ་དོ། ཤ་བཙོང་མི་ཚུ་གིས་དཀའ་ངལ་ཐོན་ཐོནམ་ཡོད་ག་མེད་ག་ཨ་ནི་ཅིག་བརྟག་ཞིབ་འབད་དགོཔ་ཅིག་འདུག་ཟེར་ཞུ་ནི། ཏེ་གྲོས་འདེབས་འདི་ལུ་འཐུས་མི་ཚུ་གིས་བསམ་འཆར་འདྲཝ་མ་འདྲཝ་ཞུ་བའི་ཤུལ་ཚོགས་རྒྱན་བཙུགས་ནི་སྦེ་ཐག་བཅད་དེ་དེ་སྒང་འཐུས་མི་མང་ཤོས་ཅིག་གིས་རྒྱབ་སྐྱོར་མེདཔ་སྦེ་ཨིན་མས། རྫོང་ཁག་ཚོགས་འདུ་གིས་ཡང་ཚོགས་རྒྱན་གྱི་གྲུབ་འབྲས་དང་འཁྲིལ་ཏེ་ར་གྲོས་འདེབས་འདི་ཆ་མེད་བཏང་ནུག། ཏེ་གྲམ་ཁུག་ཁྲོམ་ཁ་ལུ་ཤ་བཙོང་མི་ཚུ་གིས་སླབ་མིའི་ནང་ཁོང་གིས་ཤ་གོང་ཚད་ལས་བརྒལ་རྐྱབ་མེད་ཟེར་སླབ་མི་འདི་མི་བདེན་ཟེར་ཨིན་མས། 300 ལེན་ལོ། ཏེ་350ནང་པར་ཀའུན་ཊར་སེ་ལིང་ད་ལྟོ་ང་གིས་ཆོང་ཁང་ནང་ཏེ་ག་ཅི་སྦེ་ཟེར་ན་ཁ་ཙ་ལེན་ཟེར་འདི་ཚུ་ཕར་ལས་ཇོའིནཊ་མི་ཊིང་འདི་ཚུ་རྐྱབ་སྦེ་ཏེ་ང་བཅས་ནཱ་DLSR ང་བཅས་ནཱ་གུ་རུབ་ཀྱིས་ཨ་ནི་སྦེ་མི་ཊིང་རྐྱབ་ད་ཏེ་ཅི་ཀེན་འདི་270ཨིན་ཀེ་ཇི་ལུ་སྨོ་ལགས། ཕར་ལས་220སྦེ་ལེན་འོང་། ང་བཅས་220སྦེ་བྱུང་། ཁོང་འདི་ཚུ་གིས་དེ་ལས་ང་ར་270སྦེ་བྱུང་། དེ་དང་གཅིག་ཁར་རྒྱ་གར་ལུ་འཕར་སྣོན་ཐོབ་ཡོདཔ་སྦེ་སྙན་ཞུ་འབད་བའི་ཤུལ་སོ་ནམ་ལྷན་ཁག་གིས་སྤྱི་ཟླ་འདི་གི་སྤྱི་ཚེས་1ལས་ཕག་ཤ་ནང་འདྲེན་འབད་ནི་འདི་བཀག་ཆ་འབད་དེ་ཡོདཔ་ཨིན། ད་རུང་ལྷན་ཁག་གིས་རྒྱལ་ཁབ་ནང་འཁོད་ལུ་ཡུལ་ཕག་གི་ཤ་ཡི་གོང་ཚད་བཀོད་དེ་ཡོད་མི་འདི་ཁར་གནས་ཏེ་བཙོང་དགོཔ་སྦེ་ཨིན་མས། ཏེ་ཐིམ་ཕུག་ལུ་ཕག་ཤ་ཀེ་ཇི་1ལུ་དངུལ་ཀྲམ་450གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བསམ་རྩེ་རྫོང་ཁག་ཚོགས་འདུ་ནང་ལུ་ལོ་ཨ་རྟག་ར་ཏེ་ས་ཆ་དང་འབྲེལ་བའི་གི་གནད་དོན་གྱི་སྐོར་ལས་གསུང་གྲོས་གནང་དོ་བཟུམ་སྦེ་ར་ཏེ་དུས་ཅི་གི་ཚོགས་འདུ་ནང་ཡང་གསུང་གྲོས་གནང་ནུག། ཏེ་རྫོང་ཁག་འདི་ནང་ལུ་ས་བརྗེ་སོར་གྱི་ཞུ་བ་འབད་མི་ཏེ་ཡར་སེང་འགྱོ་མི་དང་འབྲེལ་ཏེ་གིས་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་མི་སེར་མང་ཤོས་ཅིག་ལུ་ཏེ་ཁེ་ཕན་འབྱུང་ནི་གི་དོན་ལས་ས་བརྗེ་སོར་གྱི་ལམ་ལུགས་ཚུ་གུ་ཡངས་ཏོག་ཏོ་བཟོ་དགོ་པའི་གི་ཞུ་བ་འབད་དེ་འདུག། ད་རེས་རྒྱལ་ཡོངས་ས་ཆ་ལྷན་ཚོགས་དང་སོ་ནམ་ལྷན་ཁག་གིས་ས་བརྗེ་སོར་འདི་ཡང་གནད་དོན་ཁག་གཉིས་ལུ་གཞི་བཞག་སྟེ་ཆ་འཇོག་འབད་དོ་ཡོདཔ་ཨིན་མས། འདི་ཡང་གནད་དོན་གཅིག་འདི་ས་ཆ་འདི་རང་བཞིན་གྱིས་རྐྱེན་ངན་ཚུ་གིས་མེདཔ་བཏང་ད་པ་ཅིན་དང་གཞན་མི་འདི་ཆུ་ཡི་རྐ་གི་ས་ཁོངས་ནང་ཚུད་པ་ཅིན་ངོས་ལེན་འབདཝ་ཨིན་མས། དེ་ནང་རྡོ་སྦིས་རྒེད་འོག་གི་གནས་སྟངས་ལུ་བལྟཝ་ད་ཅིག་འབད་བ་ཅིན་ད་ས་བརྗེ་སོར་གྱི་ཏེ་ཁོང་ར་གི་ཞུ་ཡིག་ཕུལ་མི་གནམ་ལོ་2015ལས་ད་ལྟོ་ཚུན་ཚོད་ཀྱི་རིང་ལུ་600དེ་ཅིག་ཡོད་ཟེར་དེ་སྦེ་ཞུ་ནི་ཨིན། ཏེ་ང་བཅས་ཀྱི་མི་སེར་གྱི་ས་ཁོངས་ནང་ལུ་ལྷོདཔ་ད་ལྷོད་སྦེ་ང་བཅས་ཞིབ་དཔྱད་ལེགས་ཤོམ་སྦེ་བལྟཝ་ད་ལུ་ཏེ་ཁོང་ར་གིས་མ་པ་ལས་ར་བཟའ་མ་བཏུབ་པའི་གི་ས་ཏེ་ལེ་ཤ་ཡོད་ཟེར་དེ་སྦེ་ཞུ་ནི་ལགས། གཞུང་ཁ་ཐུག་ལས་ཡང་ཅིན་རྫོང་ཁག་སོ་ནམ་སྡེ་ཚན་ཁ་ཐུག་ལས་ད་ཧེ་མ་བཟུམ་སྦེ་ད་ས་བརྗེ་སོར་འབད་ནི་གི་ཚབ་ལུ་ཏེ་ས་འདི་ལེགས་བཅོས་འབད་ནི་འབད་དེ་གིས་སྦེ་ལོག་སྤྲོད་ཐབས་ཨིན་ཅིག་གི་ཐབས་ལམ་མཛད་གནང་པ་ཅིན་ཏེ་ཨ་ནི་གིས་ད་ས་བརྗེ་སོར་གྱི་དཀའ་ངལ་གདོང་ལེན་འདི་དེ་གིས་ཡང་སེལ་ཚུགསཔ་མས་ཟེར་ཞུ་ནི་ལགས། ལེནཌ་ཨེགསི་ཅེནཇ་འབདཝ་ད་ལུ་འདི་ནང་ལུ་ཀྲའི་ཊི་རི་ཡ་འདི་ཐེབས་ཏེ་འབད་བ་ཅིན་ཆེ་མ་གནང་གི་ཨིན་པ་ཅིན་ག་ཅི་འབད་མ་ཚུགས་ནི་ཨིན་པ་ཅིན་ཨ་ནི་འདི་ཚུ་ལུ་ཡང་ཐབས་ལམ་ཅིག་ཡོད་པ་ཅིན་ཟེར་བའི་གི་ཏེ་ཨ་ནི་འདི་ག་དེ་སྦེ་ཨིན་ན། ཨིན་རུང་རྫོང་ཁག་ས་ཆ་ལས་ཚན་ནང་ལས་འགོ་དཔོན་ཚུ་གིས་ཞུ་མི་ནང་ད་རེས་གཞུང་ས་ཚད་གཅིག་ལས་བརྒལ་མེདཔ་ལས་གདམ་ཁ་མང་སུ་ཅིག་ཡོདཔ་བཟོ་ནི་འདི་ཐབས་ལམ་ལེགས་ཤོམ་ཅིག་མེན་ཟེར་ཨིན་མས། ག་དེམ་ཅིག་སྦེ་ང་བཅས་ཀྱིས་ས་བརྗེ་སོར་གྱི་ལམ་ལུགས་འདི་བསྒྱུར་བཅོས་འབད་ཞིནམ་ལས་འདི་ནང་ལུ་ག་ར་ཐོབ་འདི་ནང་ལུ་ཐོབ་ཁུངས་ཡོད་པའི་བཟོ་འདྲ་འབད་བ་ཅིན་ཤུལ་མ་ང་བཅས་ཀྱི་རྒྱལ་ཁབ་ཀྱི་དོན་ལུ་ད་རྒྱལ་ཁབ་ནང་དུ་ཁག་ཆེ་བའི་གི་འདི་ནང་ལུ་ང་བཅས་ཀྱིས་ད་རྒྱལ་ཁབ་ཀྱི་ས་ལེན་དགོཔ་ལས་ཐོན་ད་རྒྱལ་ཁབ་གོང་འཕེལ་གྱི་ལས་སྣ་སྦེ་ཐོབ་མི་ཐོབ་ག་ཟེར་མནོ་མི་ར། རྫོང་ཁག་སོ་ནམ་ལས་ཚན་གྱིས་ཞུ་མི་ནང་རྫོང་ཁག་འདི་ནང་དུས་ཅི་སྤྱི་ཟླ་11པའི་ནང་ལས་འགོ་བཙུགས་ནི་སྦེ་ཡོད་མི་ས་གཞི་གོང་འཕེལ་ལས་རིམ་འདི་གིས་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ལས་རིམ་འདི་བརྒྱུད་དེ་སོ་ནམ་གྱི་ལཱ་ཚུ་འབད་ནི་ནང་འོས་འབབ་མེད་པའི་ས་གཞི་ཚུ་ལེགས་བཅོས་འབད་དེ་བཟའ་སྤྱོད་འབད་བཏུབ་སྦེ་བཟོཝ་ཨིན་མས། འདི་དང་གཅིག་ཁར་རྫོང་ཁག་ཚོགས་འདུ་གིས་གནད་དོན་འདི་འདས་པའི་ལོ་དག་པ་ཅིག་གི་རིང་རྒྱལ་ཡོངས་ས་ཆ་ལྷན་ཚོགས་ལུ་ཞུ་བ་འབད་ཡོདཔ་བཟུམ་སྦེ་ར་ད་རེས་ཡང་ལྷན་ཚོགས་ལུ་ཞུ་བ་འབད་ནི་དང་རྫོང་ཁག་འདི་གི་སྤྱི་ཚོགས་ཀྱི་འཐུས་མི་ཚུ་གིས་ས་ཆ་བརྗེ་སོར་གྱི་ལམ་ལུགས་དང་སྒྲིག་གཞི་ལུ་ལོག་སྟེ་ར་བལྟ་ནི་སྦེ་གྲོས་ཐག་བཅད་ནུག། ཏེ་བསམ་རྩེ་རྫོང་ཁག་ས་ཆ་ལས་ཚན་ནང་ན་ཧིང་གི་ལོ་རྐྱངམ་ཅིག་ནང་ར་ས་ཆ་བརྗེ་སོར་གྱི་ཞུ་ཡིག་སྟོང་ཕྲག་ལྷགཔ་ཅིག་ལྷོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཞིབ་འཚོལ་ཚུ་དང་འཁྲིལ་བ་ཅིན་ཏེ་འཛམ་གླིང་ནང་ལུ་འཕྲོད་བསྟེན་གྱི་ཐད་ལུ་ཏེ་སྣང་མེད་སྦེ་བཞག་མི་འདི་གནད་དོན་ཚུ་གི་གྲས་ལས་ཏེ་གཅིག་སེམས་ཁམས་འཕྲོད་བསྟེན་འདི་ཨིནམ་སྦེ་བཀོད་ནུག། ཏེ་འབྲུག་ལུ་འབད་རུང་མཁས་མཆོག་ཚུ་གིས་སླབ་མི་ནང་ལུ་སེམས་ཁམས་འཕྲོད་བསྟེན་གྱི་གནད་དོན་འདི་ཏེ་བརྗེད་དེ་ར་ལུསཔ་ཨིན་ཟེར་བཤད་ཅི། ཨིན་རུང་འཛམ་གླིང་གསོ་བའི་ཚོགས་པ་གི་ཏེ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་ནང་ལུ་འབྲུག་གི་ཁ་ཐུག་ལས་ཏེ་སེམས་ཁམས་འཕྲོད་བསྟེན་འདི་གྲོས་གཞི་གཙོ་བོ་ཅིག་སྦེ་ཕུལ་ནི་ཨིན་མས། ཏེ་ཞལ་འཛོམས་འདི་ཡང་འབྲུག་རྒྱལ་ཁབ་ཀྱི་ཤུལ་མ་གི་ཟླཝ་ནང་ལུ་སྤ་རོ་ལུ་སྦེ་འགོ་འདྲེན་འཐབ་ནི་ཨིན་མས། གསོ་བའི་བློན་པོ་དང་འཁྲིལཝ་ད་འབྲུག་གི་ཁ་ཐུག་ལས་སེམས་ཁམས་འཕྲོད་བསྟེན་གྱི་དཀའ་ངལ་ཚུ་སེལ་ནི་ནང་ཐབས་ཤེས་ཡོད་ཚད་ཅིག་བལྟ་འོང་ཟེར་ཨིན་མས། On the treatment part, we want to provide focus. སྨན་བཅོས་ཀྱི་ཐད་ལུ་ང་བཅས་ཀྱིས་ཞབས་ཏོག་ཚུ་བྱིན་ནི་ལུ་གཙོ་བོ་བཏོན་ནི་ཨིན། དེ་ལས་བཀག་ཐབས་ཀྱི་ནང་ལུ་ང་བཅས་ཀྱིས་སེམས་ཁམས་འཕྲོད་བསྟེན་གྱི་དཀའ་ངལ་ཚུ་ག་དེ་སྦེ་བཀག་ཚུགས་ནི་ཨིན་ན་གི་སྐོར་ལས་བརྡ་སྤྲོད་འབད་ནི་ཨིན། དེ་གུ་སྲིད་བྱུས་ཀྱི་སྒྲིག་གཞི་ཚུ་ཡང་གནས་སྟངས་དང་མཐུནམ་སྦེ་བཟོ་ནི་ལུ་བལྟ་ནི་ཨིན། To be able to provide an enabling environment. སྤྱི་ཟླ་9་པའི་སྤྱི་ཚེས་5་ལས་9་ཚུན་ཚོགས་ནི་ཨིན་མི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་དེ་ནང་འཐུས་མི་རྒྱལ་ཁབ་11་ནང་ལས་ངོ་ཚབ་ཚུ་གིས་གྲལ་ཁར་གཏོགས་ནི་ཨིན་མས། ལུང་ཕྱོགས་ཞལ་འཛོམས་དེ་ནང་སྲིད་བྱུས་དང་ལས་རིམ་ཚུ་ཙམ་མ་ཚད་གྲུབ་འབྲས་ཀྱི་སྙན་ཞུ་ཚུ་ཡང་བསྐྱར་ཞིབ་འབདཝ་ཨིན་མས། It's an opportunity for Bhutan to champion the mental health cause in the region. Now, འབྲུག་གི་དོན་ལས་ལུང་ཕྱོགས་ནང་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ་སེལ་ནི་ནང་དྲག་ཤོས་སྦེ་ཐོན་ཚུགས་པའི་གོ་སྐབས་ཅིག་ཨིན། ཞལ་འཛོམས་ནང་གྲོས་གཞི་གཙོ་བོ་ཅིག་སྦེ་བཙུགས་མི་དེ་གིས་ར་གནད་དོན་དེ་ལུ་གཙོ་རིམ་བཟུང་ཚུགས། གཉིས་པ་ང་བཅས་ཀྱི་ཁ་ཐུག་ལས་སེམས་ཁམས་འཕྲོད་བསྟེན་གུ་སྤ་རོ་ཌི་ཀི་ལེ་རེ་ཤཱན་ཟེར་གསལ་བསྒྲགས་ཅིག་ནང་བཏོན་ནི་སྦེ་ཡོད། དེ་ཡང་འཐུས་མི་རྒྱལ་ཁབ་ག་ར་གིས་སྒྲུབ་དགོ་པའི་དོན་ཚན་ཚུ་བཙུགས་ཞིནམ་ལས་ཁ་འཆམ་ནི་ཨིན། On certain things that every member state must strive to achieve. ད་རུང་ལུང་ཕྱོགས་ཞལ་འཛོམས་དེ་ནང་ལུང་ཕྱོགས་ཀྱི་དོན་ལུ་གྲོས་ཐག་བཅད་དེ་གྲོས་ཆོད་ཚུ་ཆ་འཇོག་འབདཝ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་ཞལ་འཛོམས་དེ་ད་རེས་འབདཝ་ད་ཚར་གསུམ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། མོང་སྒར་ལུ་ཉལ་ཁྲི་65་ཤོང་མི་གི་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུ་གི་སྨན་ཁང་རྐྱབ་ནི་གི་ལཱ་ཚུ་ཤུལ་ལང་མི་བསྒང་ར་འདུག། ཏེ་སྨན་ཁང་རྐྱབ་ནི་གི་ལཱ་དེ་ཡང་ནད་ཡམས་ལས་བརྟེན་ཏེ་གིས་སྦེ་ཟླཝ་5་དེ་ཅིག་ཕྱིས་སོང་བའི་གི་ཤུལ་མ་ན་ཧིང་ལོ་མཇུག་བསྡུ་ཁམས་ཅིག་ལས་འགོ་བཙུགས་ནུག། ཏེ་སྨན་ཁང་དེ་ཡང་སྤྱི་ལོ་2025་སྤྱི་ཟླ་7་པའི་གི་ནང་ལུ་རྐྱབ་ཚར་བའི་གི་རེ་བ་འདུག། ཨའི་དང་ཨ་ལུའི་སྨན་ཁང་རྐྱབ་ནི་གི་དོན་ལུ་ས་བླང་རྟེན་འབྲེལ་དེ་ན་ཧིང་སྤྱི་ཟླ་6་པའི་ནང་རྩིས་ཡོདཔ་ཨིན། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ན་ཧིང་སྤྱི་ཟླ་8་པའི་ནང་ལས་འགོ་བཙུགས་ནི་སྦེ་བསྡུས་ཡོདཔ་ཨིན་རུང་ནད་གཞི་ཀོ་བིཌ་19་ལས་བརྟེན་འཆར་གཞི་དང་འཁྲིལ་ཏེ་འགྱོ་མ་བཏུབ་པར་འདུག། ཨིན་རུང་ད་རེས་བཟོ་སྐྲུན་གྱི་ལཱ་ཚུ་ཤུལ་ལང་དོ་ཡོདཔ་ད་སྨན་ཁང་དེ་ཡང་མོང་སྒར་ཁྲོམ་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་རྐྱབ་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་སྨན་ཁང་རྐྱབ་ནི་གི་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཨིན་མས། ཏེ་ད་རེས་རི་སེནཊ་ལི་སྦེ་འགོ་བཙུགས་སྦེ་ཨའི་ཐིངཀ་ ང་བཅས་ཀྱིས་སྨན་ཁང་རྐྱབ་ནི་གི་ལཱ་ཚུ་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་ཡོད། ང་གིས་ས་གོ་དེ་ནང་ཚལ་མ་བསལ་ནི་དང་ས་ཁོངས་གོང་འཕེལ་གྱི་ལཱ་ཚུ་འབད་བའི་སྒང་གི་པར་ཚུ་ཐོབ་སྟེ་ཡོད། ཏེ་བཟོ་རིག་འགོ་དཔོན་གྱི་སྡེ་ཚན་དེ་ཡང་ས་ཁོངས་དེ་ནང་ལྷོད་ཡོད་པའི་རེ་བ་ཡོདཔ་ལས་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་དོ། So work is going as planned. ཏེ་སྨན་ཁང་དེ་རྐྱབ་ཚར་བའི་སྒང་ལས་ཤར་ཕྱོགས་རྫོང་ཁག་དྲུག་ནང་ཨ་ལུ་དང་མོ་ནད་མཁས་མཆོག་གི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ད་རེས་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལོ་རེ་ནང་ལུ་ཨ་ལུ་1000་དེ་ཅིག་སྐྱེ་དོ་ཡོདཔ་ད་དེ་ཡང་ཤར་ཕྱོགས་ལུང་ཕྱོགས་ནང་སྨན་ཁང་དྲུག་ཡོད་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། དེ་འབདཝ་ལས་ཨའི་དང་ཨ་ལུའི་སྨན་ཁང་དེ་གིས་ཨ་ལུ་སྐྱེ་ནི་དང་འབྲེལ་བའི་ཞབས་ཏོག་ཚུ་ལེགས་ཤོམ་སྦེ་ར་བྱིན་ཚུགས་ནི་ཨིན་མས། ཌོག་ཊར་ནཱ་ལྷོདཔ་ཞིནམ་ལས་ཏེ་ཡར་ཐིམ་ཕུག་འགྱོ་མ་དགོ་པར་ཁ་ཙ་ཙི་ནུག་ཟེར་སྦེ་འགྱོ་ནི་བཟུམ་ཅིག་འདུག་ལགས། ཨ་ལུ་འདི་ཡར་ཐིམ་ཕུག་རེ་ཕར་འབད་བ་ཅིན་ཏེ་ང་བཅས་ནཱ་ཨིསི་ཊརན་སའིཌ་ནང་འབད་ནི་དེ་གིས་ལམ་ཡང་ཐག་རིང་པས། ཏེ་ས་མར་ནང་འབད་བ་ཅིན་ཆརཔ་རེ་རྐྱབ་ཨ་ནི་འབདཝ་ད་ལམ་ཡང་ལེགས་ཤོམ་མི་འོང་པས་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ཨའི་དང་ཨ་ལུ་གི་སྨན་ཁང་གསརཔ་ཅིག་འགོ་བཙུགས་པ་ཅིན་ལེགས་ཤོམ་འོང་ནི་སྦེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨའི་དང་ཨ་ལུའི་སྨན་ཁང་འདི་རྒྱལ་ཁབ་ནང་ནུས་ཤུགས་དང་ལྡན་པའི་སྨན་ཁང་འགོ་དང་པ་ཅིག་སྦེ་འོང་ནི་ཨིནམ་ད་སྨན་ཁང་འདི་ཡང་འགྲོ་སོང་དངུལ་ཀྲམ་ས་ཡ་935་ལྷགཔ་ཅིག་བཏང་སྟེ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ས་ལུ་མི་རློབས་འབུམ་ཕྱེད་དང་གཉིས་ལྷགཔ་ཅིག་སྡོད་དོ་ཡོདཔ་ད་ཏེ་དེ་དང་བསྟུན་པའི་གི་ཏེ་བྱ་ངན་གྱི་ལཱ་འབད་མི་ཡང་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་བྱང་དང་ལྷོ་ཁ་ཐུག་གི་ཏེ་ཁྲིམས་སྲུང་དམག་སྒར་ཚུ་ནང་ལུ་དོ་དམ་ཁང་གཉིས་སྒོ་ཕྱེ་སྟེ་འབད་རུང་ཐིམ་ཕུག་ཁྲོམ་ཁ་ལུ་ཡོད་མི་ཏེ་དོ་དམ་ཁང་དེ་ནང་ལུ་བྱ་ངན་འབད་མི་ཚུ་ཏེ་དོ་དམ་ཁང་གི་ཤོང་ཚད་ལས་ལྷག་སྟེ་ཡོདཔ་ཨིན་མས། དོ་དམ་ཁང་འདི་ཁྲོམ་གྱི་སྦུག་ལུ་ར་ཡོདཔ་ད་འདི་ནང་ལུ་ཉིནམ་ཨ་རྟག་ར་བྱ་ངན་འབད་མི་ཚུ་བཙུགས་དོ་ཡོདཔ་ཨིན་མས། ཏེ་དོ་དམ་ཁང་འདི་ནང་ལུ་བྱ་ངན་འབད་མི་60་ལྷགཔ་ཅིག་ལས་བརྒལ་མི་ཤོང་དོ་ཡོདཔ་ཨིན་རུང་གཟའ་པ་སངས་ཀྱི་ཚེ་འདི་ནང་ལུ་མི་100་མ་ལངམ་ཅིག་ཨེབ་ཐག་རྐྱབ་སྟེ་ཡོདཔ་ཨིན་མས། ཨིན་རུང་ང་བཅས་རྒྱང་བསྒྲགས་ལུ་དོ་དམ་ཁང་གི་ནང་ན་པར་བཏབ་མ་བཅུགཔ་ཨིན། ཁྲིམས་སྲུང་གིས་བཀོད་མི་ནང་དོ་དམ་ཁང་ནང་མི་ལེ་ཤ་འོང་མི་གི་དོན་དག་ཅིག་འདི་ཁོང་གི་ཁ་ཐུག་ལས་ཉིནམ་ལྟ་བུ་ར་ཉེན་སྲུང་ལྟ་སྐོར་འབད་ནི་དེ་གིས་ཨིན་ཟེར་བཤད་ཅི། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་བྱ་ངན་ཚུ་ཚད་འཛིན་འབད་ནི་གི་དོན་ལུ་ཁོང་གི་ཁ་ཐུག་ལས་སྤྲོ་སྟོན་ས་གོ་ཚུ་དམ་དམ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཁོང་གིས་འབད་བ་ཅིན་དེ་ལས་བརྟེན་ཤུལ་ལས་དོ་དམ་ཁང་ནང་མི་གི་གྱངས་ཁ་མར་ཕབ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་འགག་འདི་ཐོ་དང་འཁྲིལ་བ་ཅིན་སྤྱིར་བཏང་ལུ་བྱ་ངན་འབད་མི་ཚུ་མར་ཕབ་འགྱོ་སྟེ་ཡོདཔ་ཨིན་རུང་ན་གཞོན་བྱིའུ་བཟུབ་མི་དང་རྡུང་བཟོ་འབད་མི་གི་བྱ་ངན་ཚུ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་ཕྱི་འབྲེལ་ལས་དོན་ཚོགས་ཆུང་གིས་ན་ཧིང་དོ་དམ་ཁང་གི་གནས་སྟངས་ཚུ་བལྟ་བར་སོང་ནུག། ཁོང་རའི་སྤྱི་ཚོགས་ཀྱི་སྒྲིག་གཡོག་དང་བསྟུན་ཚོགས་ཆུང་དེ་གིས་དུས་དང་དུས་སུ་དོ་དམ་ཁང་ཚུ་ནང་ལྟ་སྐོར་འབད་དེ་གཞུང་ལུ་རྒྱབ་སྣོན་ཕུལཝ་ཨིན་མས། ཏེ་ལྟ་སྐོར་གྱི་སྐབས་དོ་དམ་ཁང་ནང་མི་ཚད་ལས་བརྒལ་བཙུགས་ཏེ་ཡོདཔ་སྦེ་མཐོང་པའི་ཁར་འགག་སྡེ་ཚུ་ཡང་ཚ་གྱང་དང་སེམས་སྡུག་ཕོག་སྟེ་ཡོདཔ་སྦེ་ཨིན་མས། ཚོགས་ཆུང་གིས་གཞུང་ལུ་གནས་སྟངས་འདི་ནན་ཏན་ར་བལྟ་དགོཔ་ཡོད་པའི་ཁར་དོ་དམ་ཁང་སོ་སོ་ཅིག་གི་དོན་ལུ་མ་དངུལ་ཡང་བགོ་བཀྲམ་འབད་དགོཔ་སྦེ་ཞུ་ནུག། དོ་རུང་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོཔ་སྦེ་ཞུ་ཡོདཔ་ཨིན་མས། དོ་དམ་ཁང་སོ་སོ་ཅིག་སྒོ་ཕྱེ་མི་དེ་གིས་འཕྲལ་ཅིག་གི་དོན་ལུ་མི་མ་ཤོངམ་སྦེ་དཀའ་ངལ་སེལ་ཚུགས་ནི་ཨིན་རུང་མཇུག་ལས་མཇུག་སུ་དེ་བཟུམ་སྦེ་ཐབས་ཤེས་སྟོན་མི་དེ་གིས་ཕན་ག་དེ་སྦེ་ཐོགས་འོང་ག་སླབ་མི་ཤེས་ནི་མས། ཏེ་མི་ཚུ་ལུ་ཁྲིམས་ཀྱི་སྐོར་ལས་དང་ཁྲིམས་འགལ་གྱི་ལཱ་འབད་བ་ཅིན་དེ་ལུ་ཉེས་ཁྲིམས་ཚུ་ག་དེ་སྦེ་ཡོདཔ་ཨིན་ན་བརྡ་སྤྲོད་མ་འབད་ཚུན་ཚོད་མི་ཚུ་གིས་ཁྲིམས་འགལ་གྱི་ལཱ་འབད་དེ་དོ་དམ་ཁང་ཚུ་ལུ་སྟབས་མ་བདེཝ་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ཤེས་རབ་རྒྱལ་མཚན་དང་གཅིག་ཁར་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ལུ་ཏེ་ད་རེས་ནད་གཞི་མང་ཀི་པོགསི་ཐོབ་མི་ཡར་སེང་འགྱོ་མི་དང་བསྟུན་ཏེ་གིས་སྦེ་བྲ་ཛིལ་ལུ་ཏེ་བྱ་ཚུ་ལུ་གནོདཔ་བཀལ་དོ་ཡོདཔ་ཨིན་མས། ཏེ་རྒྱལ་ཁབ་དེ་ནང་ལུ་གཟའ་ལྷགཔ་གི་ཚེ་ཏེ་བྱ་ཚུ་བསྲེགས་ཏེ་ཡོད་མི་ལུ་ཏེ་འཛམ་གླིང་གསོ་བའི་ཚོགས་པ་གི་ཧོངས་ལས་སེམས་ཕམ་ཡོད་པའི་གི་ལོ་རྒྱུས་བཤད་ནུག། བྲ་ཛིལ་གྱི་གནས་ཚུལ་ལས་ཁང་ཅིག་དང་འཁྲིལ་བ་ཅིན་གཟའ་ཟླཝ་གི་ཚེ་བྲ་ཛིལ་གྱི་ཁྲོམ་ཚོགས་ཅིག་ནང་བདུན་ཕྲག་གཅིག་གི་ནང་འཁོད་བྱ་10་ལུ་དུག་བྱིན་ཏེ་འདུག་ཟེར་ཨིན་མས། དེ་ལས་ཁྲོམ་ཚོགས་གཞན་ཚུ་ནང་ལུ་ཡང་དེ་བཟུམ་མའི་གི་སྙན་ཞུ་ཚུ་ཐོན་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གི་མགྲིན་ཚབ་ཀྱིས་སླབ་མི་ནང་མི་ཚུ་གིས་ད་རེས་ནད་གཞི་འདི་མི་ཚུ་གི་བར་ན་མཆེད་འགྱོ་དོ་ཡོདཔ་ཨིནམ་ཧ་གོ་དགོ་ཟེར་ཨིན་མས། ཏེ་ཚོགས་པ་དེ་དང་འཁྲིལ་བ་ཅིན་བྲ་ཛིལ་ལུ་ནད་གཞི་མང་ཀི་པོགསི་ཐོབ་མི་1700་ལྷགཔ་ཅིག་ཡོདཔ་ཨིནམ་ད་རྒྱལ་ཁབ་དེ་ནང་གི་གསོ་བའི་ལྷན་ཁག་གིས་སྤྱི་ཟླ་བདུན་པའི་གི་སྤྱི་ཚེས་29་གི་ཚེ་ནད་གཞི་འདི་ཐོབ་མི་གཅིག་ལུ་ཤི་རྐྱེན་བྱུང་སྟེ་ཡོདཔ་སྦེ་སྙན་ཞུ་འབད་ནུག། ཏེ་འཛམ་གླིང་གསོ་བའི་ཚོགས་པ་གི་འགོ་དཔོན་དེ་གིས་བཀོད་མི་ནང་མ་པ་ནད་གཞི་འདི་སེམས་ཅན་ལས་མི་ལུ་འབུ་དོ་ཡོདཔ་ཨིན་རུང་ད་རེས་ཀྱི་ནད་གཞི་འདི་མི་ཚུ་གི་བར་ན་སྤེལ་དོ་ཡོདཔ་ཨིན་མས། ཏེ་ད་ཅི་ཚུ་གི་སྙན་ཞུ་དང་འཁྲིལ་བ་ཅིན་ཧེ་མ་ཡེ་ལོ་ཕི་བར་ཟེར་མི་ནད་གཞི་འདི་ཐོན་པའི་སྐབས་ལུ་ཡང་བྲ་ཛིལ་གྱི་བྱ་ཚུ་གུ་ལུ་གནོདཔ་བཀལ་བའི་ལོ་རྒྱུས་ཡོད་ཟེར་ཨིན་མས། དུས་ཅི་སྤྱི་ཟླ་ལྔ་པ་ལས་ཚུར་རྒྱལ་ཁབ་90་དེ་ཅིག་ནང་མང་ཀི་པོགསི་ཐོབ་མི་99000་ལྷགཔ་ཅིག་སྙན་ཞུ་འབད་དེ་ཡོདཔ་ད་སྤྱི་ཟླ་བདུན་པའི་ནང་ལུ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་འདི་རྒྱལ་སྤྱིའི་ནང་ལུ་གློ་བུར་གྱི་གནས་སྟངས་ཅིག་ཨིནམ་སྦེ་གསལ་བསྒྲགས་འབད་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ལོ་2019་ལས་2022་ཚུན་ཏེ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75་པའི་ནང་ལུ་འབྲུག་གི་ཁ་ཐུག་ལས་སེམས་ཁམས་འཕྲོད་བསྟེན་འདི་ཏེ་གྲོས་གཞི་གཙོ་བོ་ཅིག་སྦེ་ཕུལ་ནི་ཨིན་མས། མོང་སྒར་ལུ་ཉལ་ཁྲི་65་ཤོང་མི་གི་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུ་གི་སྨན་ཁང་རྐྱབ་ནི་གི་ལཱ་ཚུ་ཤུགས་ལང་མི་གང་ར་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ས་སྨུག་ཨ་ཙི་རེ་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་གློག་འགེམ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་6་པའི་གི་ཚེས་14་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མགོན་པོའི་ཚོགས་བརྒྱ་ཕུལ་ནི་དང་ཏེ་རབ་གནས་འབད་ནི་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ཏེ་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་ཞིང་ཁ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་7་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གི་ཚེས་15་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཏེ་གཉེན་རྐྱབ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་ འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ཏེ་གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། མིའོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོད་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོད་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོད་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་སློབ་དཔོན་ཚབ་མ་བཞི་དང་བརྡ་དོན་འཕྲུལ་རིག་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.ngarsa.gov.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལུ་རྫོང་ཁག་མི་སྟོབས་སྡེ་ཚན་དང་གཅིག་ཁར་ལུ་ཀླད་ཀོར་2688་25 གི་ཐོག་ལས་འབྲེལ་བ་འཐབ་ནི་དང་དེ་ལས་རྫོང་ཁག་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གི་སྲིབ་སུ་སན་ས་དྷ་ར་དང་བསྟན་འབྲུག་དགོན་སྤང་ལུ་ཌི་ཨི་ཇི་ཤེཌ་བསྒྲིགས་ཏེ་གཞི་སྟེགས་བཟོ་སྐྲུན་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་8་པའི་གི་སྤྱི་ཚེས་23་གི་ཉིནམ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཕུན་ཚོགས་གླིང་ལུང་ཕྱོགས་མདོ་ཆེན་གྱི་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་9་པའི་གི་སྤྱི་ཚེས་23་ལས་ལྟ་བཤལ་ལོག་འགོ་བཙུགས་ནི་ཨིན་མི་ལུ་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་ཡོད་མེད་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་ནི་ཟེར་ཨིན་མས། དེ་འབདཝ་ལས་ལྟ་བཤལ་ལམ་སྟོན་པ་ཚུ་གིས་ཡོངས་འབྲེལ་འཆར་སྒོ་www.tourism.gov.bt གི་ནང་ལུ་འཁོད་དེ་ཡོད་པའི་གི་གུ་གཱལ་ཕོརམ་གྱི་ཐོག་ལས་རང་སོའི་ཞུ་ཡིག་ཚུ་འགན་ལེན་ཡི་གུ་དང་སྦྲགས་ཏེ་སྤྱི་ཟླ་8་པའི་གི་སྤྱི་ཚེས་20་གི་ནང་འཁོད་བཙུགས་གནང་ཟེར་ཨིན་མས། དེ་བཟུམ་སྦེ་ལྟ་བཤལ་ལམ་སྟོན་པ་ཚུ་གིས་ཆ་གནས་ཅན་གྱི་ལམ་སྟོན་ཆོག་ཐམ་དང་ཡོངས་འབྲེལ་ཐོག་ལུ་ཆ་འཇོག་འབད་མི་ཉེན་སྲུང་ཉོག་མེད་ལག་ཁྱེར་ཚུ་དགོཔ་ད་ཡོངས་འབྲེལ་གྱི་ཐོག་ལས་ཚེས་གྲངས་ནང་འཁོད་ལྷོད་མིའི་ཞུ་ཡིག་ཚུ་རྐྱངམ་ཅིག་གྲ་སྒྲིག་ཡོད་མེད་དབྱེ་ཞིབ་ཀྱི་དོན་ལུ་ངོས་ལེན་འབད་ནི་ཟེར་ཨིན་མས། ཁྱད་ཚད་ལྡན་མི་གི་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་བརྟག་ཞིབ་ཀྱི་དོན་ལུ་ངོས་ལེན་འབད་དེ་དེ་གི་སྐོར་ལས་ཐད་ཀར་དུ་ངོ་བཅར་རེ་རེ་བཞིན་དུ་ལུ་དྲན་སྐུལ་ཚུ་ཡང་འབད་ནི་ཨིནམ་མ་ཚད་གྲ་སྒྲིག་ཡོད་མེད་བརྟག་ཞིབ་འབད་དེ་མཐར་ཕྱིན་མི་ཚུ་ཌེསི་ཊི་ནེ་ཤཱན་པོར་ཊལ་ནང་ལུ་ཐོ་བཀོད་འབད་ནི་ཟེར་ཨིན་མས། དེ་བཟུམ་མའི་གི་ལས་རིམ་འདི་ད་རེས་སྐབས་ཐེངས་གཅིག་གི་དོན་ལུ་རྐྱངམ་ཅིག་མེན་པར་སྤྱི་ཟླ་10་པ་མཇུག་བསྡུ་ཞིནམ་ལས་འགོ་འདྲེན་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་2300དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་2400གི་ཐོག་ལུ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་6་གི་ནང་འཁོད་ལུ་འབྲེལ་བ་མཛད་གནང་ཟེར་ཨིན་མས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། རྒྱ་མཚོ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས། འཛུལ་ད་མ་ཧོ་ཀོ་ནང་ལུ་འཛུལ་ཐོནམ་ད་བཞག་ཁུག་ཅིག་ནང་ལས་མས། ག་ཅི་ཟེར་མི་འདི་འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-60000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་དབྱིན་ཟླ་7པའི་གི་ད་དབྱིན་ཚེས་19དང་20གི་ནང་ལུ་སྦེ་ཏེ་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་རྫོང་ཁག་ཚོགས་འདུ་འདི་ཏེ་ཚོགས་ཞིནམ་ལས་སྦེ་ད་འདི་ནང་ལུ་གསུང་གྲོས་ཚུ་ག་ཅི་ར་གནང་ཡི་ག། གཙོ་རིམ་སྒྲིག་སྟེ་གི་སྦེ་ཏེ་ང་བཅས་ར་འཆར་གཞི་ཏེ་ལམ་ལུགས་རེ་ག་ཅི་ར་བཟོ་སྟེ་གི་སྦེ་ཡི་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་མོང་སྒར་རྫོང་ཁག་གི་ཏེ་ཁྲི་འཛིན་ཏེ་ཀརྨ་བསོད་ནམས་ཆོས་འཕེལ་ཏེ་ནཱ་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རིས་ནཱ་ལུ་ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ང་བཅས་ར་རྫོང་ཁག་ཚོགས་འདུ་འདི་ཏེ་ཚོགས་པའི་གི་ནམ་དུས་ལུ་ད་འདི་ནང་ལུ་གསུང་གྲོས་ཏེ་ག་ཅི་ག་ཅི་ར་གནང་ཡི་ག། དང་པ་ར་ད་འདི་ཚུ་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་འབྲུག་རྒྱང་བསྒྲགས་ལས་འཛིན་ལུ་ད་འདི་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་འདས་པའི་གི་རྫོང་ཁག་ཚོགས་འདུ་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་དབྱིན་ཟླ་7པ་གི་ཏེ་སྤྱི་ཚེས་19དང་20ལུ་ཚོགས་ཡི་ཟེར་ཞུ་ནི། ད་འདི་ང་བཅས་ར་ས་གནས་གཞུང་ཐེངས་གསུམ་པ་འདི་ཏེ་གནས་ཞིནམ་ལས་དབུ་བརྙེས་ཞིནམ་ལས་ཏེ་ང་བཅས་ར་གི་ཏེ་གསུང་གྲོས་འདི་མ་པ་འགོ་དང་པ་གི་གྲངས་སུ་ཨིན་ལགས། ཏེ་མ་པ་ང་ད་བྱ་རིམ་གྱིས་སྦེ་ཏེ་རྫོང་ཁག་ཚོགས་འདུ་ཐེངས་གཉིས་པ་སྦེ་ཡར་སོང་ཡི་ཟེར་ཞུ་ནི། ཏེ་ཨ་ནཱ་ལུ་ང་བཅས་ར་ཏེ་ད་གསུང་གྲོས་མ་པ་རྫོང་ཁག་ཚོགས་འདུ་གི་སྐབས་ལུ་ལགས། ད་ང་བཅས་ར་གི་གཙོ་རིམ་དང་པ་འདི་ད་རྩིས་ལོ་2022དང་23གྱི་ཏེ་ང་བཅས་ར་ལས་སྣ་རྫོང་ཁག་དང་རྒེད་འོག་གི་ལས་སྣ་འདི་ཚུ་གི་ཏེ་ལཱ་འགོ་བཙུགས་ནི་གི་ཏེ་ཆ་འཇོག་གནང་མི་ཟེར་ཞུ་ནི། ད་འདི་དང་འབྲེལ་བའི་གི་ཏེ་གཞན་རྒེད་འོག་ཁག་ལས་ལྷོད་པའི་གི་ཏེ་གྲོས་གཞི་འདི་ཚུ་གུ་གསུང་གྲོས་གནང་ཡི་ཟེར་ཞུ་ནི་ལགས། ད་གྲོས་གཞི་ཡང་མ་པ་ད་ང་བཅས་ར་མ་པ་ལེ་ཤ་ཡོད་པའི་ནང་ལས་ལགས། ད་ང་བཅས་ཀྱི་གནད་དོན་18འདི་ཅིག་གུ་གསུང་གྲོས་གནང་ཡི་ཟེར་ཞུ་ནི། ཏེ་ཨ་ནི་ནང་ལས་ང་བཅས་ར་གི་ད་ད་རིས་མ་པ་ཁག་ཆེ་བ་ཏེ་ཞུ་བ་ཅིན་ལགས། ཏེ་གཅིག་འདི་སྔ་སང་རྒེད་འོག་ལས་སྦེ་མི་སེར་སྡེ་ཚན་ཅིག་མི་སེར་སྡེ་ཚན་གྱི་དོན་ལས་ཏེ་ཕར་སྔ་སང་གི་ཨ་ནི་ང་བཅས་འགག་སྡེ་གི་དོན་ལས་ཏེ་མི་སེར་གྱི་དོན་ལས་ཏེ་སྣུམ་འཁོར་ཅིག་དགོ་པའི་གི་ཞུ་བ་ཅིག་འདུག་ལགས། ལགས། ཏེ་ཨ་ནི་དང་འབྲེལ་ཏེ་གིས་འོད་རིང་ལ་ལུ་འོད་རིང་ལ་དྲུང་ཁག་འདི་ཏེ་ད་དྲུང་པ་མེད་པར་ཏེ་ཧ་ལམ་འགྱོ་ནི་འདི་གིས་ཁོང་གི་ཁ་ཐུག་ལས་ཚ་གྱང་ཨིན་མས་ལགས། ཏེ་མར་ལགས། རྒེད་འོག་གཉིས་ཀྱི་ཁ་ཐུག་ལས་ཏེ་ད་ཡང་དྲུང་ཁག་གི་དྲུང་པ་མེད་པའི་ཁར་ལུ་ཏེ་ད་མར་ཞི་གཡོགཔ་ཡང་ག་ཡང་མིན་འདུག་ཟེར། ལགས། ཏེ་ད་སྒོ་བསྡམ་ནི་མས་ཟེར་ཨ་ནི་གི་ཚ་གྱང་ཅིག་ཨིན་མས་ལགས། ལགས། ཏེ་གཅིག་འདི་ཕར་ཕྱགས་སྙིགས་ཀྱི་སྐོར་ལས་ཨིན་མས་ལགས། དེ་ཡང་སྔ་སང་རྒེད་འོག་ལུ་ས་གོ་ཉ་ཉེ་ཟེར་ས་ལུ་ཨ་ནི་ཁོང་ཨ་ནི་ཕྱགས་སྙིགས་ཀྱི་སྟབས་མ་བདེཝ་ཐོན་ཏེ་ཏེ་ད་རྒེད་འོག་འདི་ཚུ་གིས་མར་ཉེ་འདབས་ཀྱི་རྒེད་འོག་འདི་ཚུ་གིས་ཏེ་ཨ་ཙི་ཅིག་ཏེ་ནཱ་རྒྱབ་སྐྱོར་དགོ་པའི་གི་སྐོར་ལས་ཏེ་ཨ་ནི་གི་གསུང་གྲོས་གནང་ཡི་ཟེར་ཞུ་ནི། ལགས། དེ་ལས་གཅིག་འདི་ད་ང་བཅས་ར་ས་གནས་སྤོང་ཆུ་ལ་ལུ་ལགས། ལགས། ཏེ་ད་གནམ་གྲུ་ཐང་ཏེ་དེ་སྦེ་སྤྱི་ཚོགས་ནང་ལུ་ཏེ་ཕར་གནམ་གྲུ་ཐང་འོས་འབབ་མེད་པའི་གི་སྐོར་ལས་ཅིག་ཏེ་གསུང་གྲོས་གནང་ནུག་ལགས། ཨིན་དེ་ར་འབད་རུང་ཏེ་ད་མོང་སྒར་གྱི་མི་སེར་འདི་ཚུ་བསམ་པ་མ་རྫོགས་པར་སྦེ་ཏེ་ལོག་སྟེ་ར་ཕར་ཏེ་རྒེད་འོག་གི་ཁ་ཐུག་ལས་ལགས། ཏེ་གྲོས་གཞི་ཅིག་ནཱ་བཙུགས་ཏེ་གིས་ཡོད་ཟེར་ཞུ་ནི། ལགས། ཏེ་འདི་དང་ཆ་ཏེ་ང་བཅས་ར་སྐྱིན་འགྲུལ་ལས་ཀྱི་སྐྱེད་ཀྱི་སྐོར་ལས་སྟབས་མ་བདེཝ། ཏེ་ང་བཅས་ར་མོང་སྒར་ལུ་ཨ་ནི་ལྟ་བཤལ་གྱི་དོན་ལས་རྐང་འཁོར་གྱི་ལམ་དགོ་པའི་གི་སྐོར་ལས་ཡང་ཐོན། ཏེ་གཅིག་འདི་ཏེ་མི་མང་ཆབ་གསང་གི་སྐོར་ལས་ཡང་ཐོན་ཡི་ཟེར་ཞུ་ནི། ལགས། ཏེ་གཅིག་འདི་ང་བཅས་ར་ད་རྡོ་རུག་གི་གོང་ཚད་འདི་ཏེ་ནཱ་རྒྱལ་ས་ལྟེ་བ་དང་ཕྱདཔ་ད་ཕར་མོང་སྒར་ལུ་ཏེ་གོང་ཆེ་བས་ཟེར་ད་ཨ་ནི་གི་སྐོར་ལས་ཡང་ཏེ་ནཱ་གསུང་གྲོས་ཐོན་ཡི་ཟེར་ཞུ་ནི་ལགས། ལགས། ལགས་སོ། ད་ནཱ་ཁྲི་འཛིན་གྱི་ཁ་ཐུག་ལས་སྦེ་ད་འདི་ནང་ལུ་ད་ང་བཅས་ར་རྫོང་ཁག་ཚོགས་འདུ་ནང་ལུ་ཏེ་གསུང་གྲོས་ག་ཅི་ར་གནང་ཡི་ག་ཏེ་དེ་ཚུ་ལེ་ཤ་ཅིག་ར་གསུང་ནི་འདུག་ལགས། ད་ཨ་ནི་འབདཝ་ད་ལུ་དེ་ཚུ་གི་གྲས་ལས་ཅིག་དང་པ་ར་ད་ང་གིས་ནཱ་ལས་མར་ཏེ་ང་བཅས་ར་ཏེ་ཕར་ཏེ་སྤོང་ཆུ་ལ་གི་ཏེ་འདི་ནང་ལུ་གནམ་གྲུ་ཐང་གི་སྐོར་ལས་ཅིག་ཏེ་གསུང་གནང་མི་མས། ད་ཨ་ནི་འབདཝ་ད་ལུ་དེ་ཚུ་ནམ་ལས་མ་པ་ད་འཆར་གཞི་ལམ་ལུགས་ནང་ལུ་བཙུགས་ཏེ་གིས་སྦེ་ཁོང་གསུང་གྲོས་གནང་ནི་འགོ་བཙུགས་ཡི་ག། ད་རེས་འདི་ནང་ལུ་ད་གནམ་གྲུ་ཐང་འདི་ད་འོས་འབབ་མིན་འདུག་ཟེར་ཏེ་དེ་སྦེ་གསུང་གྲོས་གནང་མི་གི་ལོ་རྒྱུས་ཨིན་མས། ད་ཨ་ནི་འབདཝ་ད་ལུ་དེ་ཚུ་ག་དེ་སྦེ་བྱུང་ཡི་ག་གི་སྐོར་ལས་ཅིག་གསུང་སྟེ་གིས་སྦེ་དེ་ལས་ད་རེས་ཏེ་ཐད་ཁར་ལུ་འབད་བ་ཅིན་ཏེ་རྫོང་ཁག་ཚོགས་འདུ་ནང་ལུ་ཏེ་ག་དེ་སྦེ་ལོག་ཞུ་བ་འབད་དེ་གིས་སྦེ་དེ་ཚུ་ལོག་སྟེ་ར་ཏེ་ག་དེ་སྦེ་འབད་ནི་ཨིན་ན་ཨ་ནི་ཚུ་གསུང་གྲོས་ག་དེ་སྦེ་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་མ་པ་ང་ར་གིས་ཅིག་རེ་བཏང་བ་ཅིན་ལགས། ད་ང་ར་ས་གནས་གཞུང་དང་པ་ལས་ར་ཏེ་ད་ཕྱག་ཞུ་ཡི་ཟེར་ཞུ་ནི། ལགས་སོ། ད་ཨ་ནི་སྒང་ལུ་ཡང་ཏེ་ས་གནས་གཞུང་དང་པ་གི་སྒང་ལས་ར་ཏེ་གསུང་གྲོས་བྱུང་སྟེ་ཞུ་བ་ཡང་ཕུལ་ཡི་ཟེར་ཞུ་ནི་ལགས། ཏེ་ས་གནས་གཞུང་གཉིས་པ་ལས་འདི་ཏེ་ང་ར་གིས་ལོག་སྟེ་བཙག་འཐུ་གྲུབ། ཏེ་ཨ་ནཱ་ལས་ཏེ་ཁྲི་འཛིན་ཡང་ང་ར་འབད་ལགས། ལགས། ཏེ་ཨ་ནཱ་ལུ་རྫོང་ཁག་ཚོགས་འདུ་ཐེངས་གཉིས་པ་ལས་ཏེ་ད་ང་བཅས་ཀྱིས་ཞུ་བ་ཕུལ་ལགས། ཏེ་མི་སེར་ཁ་ཐུག་ལས་ནཱ་གྲོས་གཞི་འདི་ཕུལ་སྦེ་ཏེ་ད་ང་བཅས་ཀྱིས་གསུང་གྲོས་གནང་སྦེ་དེ་ཡང་ཏེ་དེ་སྦེ་གི་གཞུང་ལུ་ཏེ་ཕུལ་ཡི་ཟེར་ཞུ་ནི། ལགས། ཏེ་ཨིནམ་ད་ལུ་ཏེ་ད་ཞིབ་འཚོལ་ད་ཨ་ནི་དབྱེ་ཞིབ་འབད་ནི་གི་གུ་ལྷོད་སྦེ་ཏེ་མ་པ་ཡར་ས་གནས་ལུ་ཏེ་སྔོན་མ་གི་ང་བཅས་ར་ཚོགས་དཔོན་བགྲེསཔ་ཏེ་དེ་སྒང་ཕར་མོང་སྒར་འདེམས་ཁོངས་ཀྱི་ཏེ་འཐུས་མི་སྦེ་ཏེ་བཞུགས་པའི་སྐབས་སུ་ཏེ་ཁོ་གིས་ཡང་མཇལ་ཡི་ཟེར་ཞུ་ནི། ལགས། ཏེ་དེ་གིས་མ་ཚད་ཏེ་ད་ལྟོ་གི་སྐབས་ཀྱི་གཞུང་གི་ཏེ་དེ་སྦེ་གི་ནང་སྲིད་བློན་པོ་ཤེས་རབ་རྒྱལ་མཚན་ཏེ་ཁོ་ར་ཡང་ཏེ་དེ་སྒང་ས་གནས་གུ་ར་མཇལ་ཡི་ཟེར་ཞུ་ནི་ལགས། ཁས་བླངས་ཟེར་དེ་སྦེ་འབད་དེ་ཡོད་ག་ལགས། དེ་སྒང་ཏེ་མ་པ་ད་ཁོང་འདེམས་ངོ་འདི་ཚུ་གི་ཁ་ཐུག་ལས་ག་དེ་སྦེ་ཡོད་ལགས་དེ་སྒང། དེ་སྒང་ཁས་བླངས་གསལ་བསྒྲགས་ཏེ་མ་པ་ད་ལྟོ་གི་ང་བཅས་ར་ད་ལྟོ་གི་འདེམས་ངོ་འདི་ཏེ་ད་ཨ་ཙི་ཅིག་སྟབས་མ་བདེཝ་ཐོན་ཏེ་སྦེ་ལགས། ཏེ་སྔོན་མ་གི་དྲག་ཤོས་ནང་སྲིད་བློན་པོ་འདི་ཏེ་དགོངས་ཞུ་འབད་དགོཔ་ཐོན་སྦེ་ཏེ་ལོག་སྟེ་ང་བཅས་ར་དུས་མིན་བཙག་འཐུ་གི་སྐབས་ལུ་ཏེ་ད་དྲག་ཤོས་ཀརྨ་ལྷ་མོ་གིས་སྦེ་ཏེ་ད་མ་པ་ཁས་བླངས་འདི་ཕུལ་ལགས། ཏེ་ཨིན་དེ་ར་འབད་རུང་ཁོ་ཞིབ་འཚོལ་འདི་ཚུ་འབད་དེ་བལྟཝ་ད་ལུ་ཏེ་ཨ་ཙི་ཅིག་རིང་ཚད་ཀྱི་ག་ད་མ་ཟིན་པས། དེ་ལས་རླུང་མ་གི་ཨ་ཙི་ཅིག་ཕར་ལས་ཨ་ཙི་རླུང་མ་གི་གནས་སྟངས་ཀྱིས་འབད་བ་ཏེ་ད་འོས་འབབ་མིན་འདུག་ཟེར་ཏེ་དེ་སྦེ་ཚོགས་ཁང་ནང་ལུ་ང་བཅས་གསུང་གྲོས་གནང་ས་མཇལ་ལགས། ལགས། ད་ཨ་ནི་འབད་ནི་འདི་གིས་ཨ་ཙི་ཅིག་མི་སེར་ཁ་ཐུག་ལས་ཏེ་ད་བསམ་པ་མ་རྫོགས་པར་སྦེ་ཏེ་ད་རུང་ད་ལོག་སྟེ་ར་ཏེ་ད་ནཱ་རྫོང་ཁག་ཚོགས་འདུ་ལུ་ཕུལ་སྦེ་ཏེ་ཞུ་བ་ཕུལ་དགོ་པས། ལགས། ཨ་ནི་སྦེ་ད་ལྷོད་ནུག་ལགས། ལགས། ད་དེ་སྦེ་བསམ་པ་མ་རྫོགས་མི་འདི་ད་ག་དེ་སྦེ་སྨོ་ཟེར་བ་ཅིན་གཅིག་འདི་ཨ་ནི་མས་ལགས། ཕར་ཞིབ་འཚོལ་འདི་ཚུ་འབདཝ་ད་ལུ་ཏེ་ཕར་གྱི་རྫོང་ཁག་ཡང་རྒེད་འོག་ཡང་མི་སེར་ ཏེ་ཕར་ག་དང་ཆ་ཡང་འབྲེལ་བ་མ་འཐབ་ནི་འདི་གིས་ལགས། ཏེ་ཁོང་གིས་ཡང་མ་ཤེས། ཏེ་ག་དེ་སྦེ་ཏེ་དེ་སྦེ་ཞིབ་འཚོལ་འབད་འབདཝ་ཨིན་ན་ཟེར་ཏེ་ཨ་ནི་གིས་ཨིན་མས་ལགས། ལགས། ག་དང་ཆ་འབྲེལ་བ་མ་འཐབ་ནི་འདི་གིས་ཁོང་བསམ་པ་མ་རྫོགས། ཏེ་མ་པ་ལས་ར་འོས་འབབ་མེད་དེ་ར་འབད་རུང་ཡང་ས་གོ་མོང་སྒར་གྱི་ནང་འཁོད་ནང་ར་ལགས། གཞན་ཁ་ལས་ཅིག་ཏེ་ངོས་འཛིན་འབད་དེ་གིས་ཏེ་གཞི་བཙུགས་གནང་རུང་བཏུབ་པས་ཟེར། དེ་མེད་དེ་ར་འབད་རུང་ཏེ་ཐད་འཕུར་གནམ་གྲུ་ཟེར་འདུག་པ་ལགས་ཧེ་ལི་ཀོབ་ཊར། ལགས། ཨ་ནི་གི་ཞབས་ཏོག་ཅིག་གནང་སྟེ་ར་འབད་རུང་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། ཏེ་ཐད་འཕུར་གྱི་ཟེརཝ་ད་ང་བཅས་ནི་ཚོང་འབྲེལ་གྱི་དོན་ལས་མི་18་རེ་ཁལ་རེ་འབག་སྟེ་མི་འདུག་པ་ལགས། ལགས། ཨ་ནི་བཟུམ་ཅིག་གི་ཏེ་ཞབས་ཏོག་ཅིག་ཏེ་ཐང་ཅིག་ང་བཅས་ཐད་འཕུར་གནམ་གྲུ་གི་ཐང་ཅིག་བཟོ་སྟེ་གིས་ཏེ་ཞབས་ཏོག་གནང་རུང་ཏེ་གནམ་མེད་ས་མེད་ཁེ་ཕན་འབྱུང་ནི་མས་ཟེར་བའི་གི་ད་ཨ་ནི་བཟུམ་མའི་གི་བསམ་འཆར་ཨིན་མས་ཟེར་ཞུ་ནི། ལགས་ལགས། ལགས་སོ། ད་ཅི་ད་རིས་ནཱ་ཏེ་ཁྲི་འཛིན་གྱི་ཁ་ཐུག་ལས་ཏེ་ཕར་མོང་སྒར་རྫོང་ཁག་བཟུམ་ཅིག་ལུ་འབད་བ་ཅིན་ད་ཝེ་རིང་ལ་དྲུང་ཁག་ཨིན་མས་ལགས། དྲུང་ཁག་ནང་ལུ་ཏེ་དྲུང་པ་མེད་པའི་གི་ལོ་རྒྱུས་དང་དེ་ལས་ཏེ་ནཱ་ལུ་བདག་སྐྱོང་ནང་ལུ་ལཱ་འབད་མི་ཏེ་མེད་པའི་གི་ལོ་རྒྱུས་ཚུ་སླབ་འབདཝ་ད་ལུ་ད་ལྟོ་གི་གནས་སྟངས་ག་དེ་སྦེ་འདུག་ག། དེ་ནང་ལུ་ཏེ་ལོ་ངོ་འབད་བ་ཅིན་ག་དེམ་ཅིག་ཡར་སོ་ཡི་ག། དེ་གིས་སྤྱིར་བཏང་མི་སེར་ལུ་འབད་བ་ཅིན་ཞབས་ཏོག་ག་དེ་སྦེ་བྱེད་དོ་ག། ད་རིས་ཁོང་དེ་ནང་ལུ་ཏེ་བདག་སྐྱོང་ནང་ལུ་ཕྱག་ལཱ་མཛད་མི་མེད་པའི་སྒང་ལས་མི་སེར་ལུ་ཐོ་ག་དེ་སྦེ་ཕོག་དོ་ག། དེ་ཚུ་གི་སྐོར་ལས་ཅིག་གསུང་། ད་མ་པ་འདི་ཕར་གོང་དུ་རྒེད་འོག་གི་ཁ་ཐུག་ལས་སྦེ་འགྲེལ་བཤད་ཚུ་ནུག་ལགས། ད་ཨིན་དེ་ར་འབད་རུང་ང་རའི་ཁ་ཐུག་ལས་ཏེ་ད་ཕར་ཚོགས་མང་ལུ་ཡང་ཏེ་གསལ་ཏེ་གིས་ར་ཏེ་ཞུ་ཡི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་དེ་སྦེ་གནས་སྐབས་ཅིག་བཞག་དགོ་མི་འདི་ཡང་ཏེ་ང་བཅས་ར་གཞུང་ད་རེས་ནངས་པ་བསྒྱུར་བཅོས་ཀྱི་ལམ་ལུགས་འདི་ཚུ་གཞི་བཙུགས་འབད་བའི་སྒང་འདུག་པ་ལགས། ལགས་ལགས། ད་ཨ་ནི་འབད་ནི་འདི་གིས་དེ་སྦེ་འོང་ཟེར། ད་ང་བཅས་ར་ད་རེས་ནངས་པ་ས་གནས་གཞུང་གི་དབང་ཚད་ཕྱིར་སྤེལ་གྱི་ལམ་ལུགས་དང་འཁྲིལ་ཏེ་འབད་བ་ཅིན་ཏེ་ད་མ་དངུལ་གྱི་ཐད་ཁར་འབད་རུང་ཏེ་ག་ཅི་ར་འབད་རུང་རྒེད་འོག་ལུ་ཐད་ཀར་དུ་གནང་སྟེ་འདུག་པ་ལགས། ལགས། ད་ཨ་ནི་འབད་ནི་འདི་གིས་ད་མེད་དེ་ར་འབད་རུང་ཏེ་མ་བཏུབ་མིན་འདུག་ཟེར། ད་ང་རའི་ཁ་ཐུག་ལས་ཏེ་ཚོགས་མང་ལུ་གསལ་ཏེ་ཞུ་ཡི་ལགས། ལགས། ད་ཨིན་དེ་ར་འབད་རུང་ང་བཅས་ཀྱིས་ཡང་ཏེ་ཞུ་བ་ལུ་ཡང་ཨ་ཙི་ཅིག་ཏེ་གནས་སྟངས་ཀྱི་སྟབས་མི་བདེ་འོང་། ཏེ་འདི་ཏེ་ད་འདི་གིས་སྦེ་ཏེ་ང་བཅས་ར་གི་གནས་ཚུལ་འདི་ཚུ་ཡང་ཐོབ་ནི་འོང་ཟེར། ཏེ་ང་རའི་ཁ་ཐུག་ལས་འདི་ཨ་ནེ་སྦེ་གསལ་ཏེ་ར་ཞུ་ཡི་ལགས། ལགས། ཏེ་མི་སེར་ལུ་ཡང་མ་པ་ད་ཁོང་གི་ཁ་ཐུག་ལས་འདི་ཨ་ཙི་ཅིག་ཅིག་འདི་ཨ་ནི་མས་ལགས། ཏེ་ཚ་གྱང་འདི་མ་གི་སྒྲུང་ཁྲིམས་འདི་ཚུ་ཡང་འདུག་པ་ཅིན་ཟེར། ལགས། ཨ་ནི་ལུ་མི་སེར་འདི་ཚུ་ཏེ་ད་ལམ་ཐག་རིང་ནི་མས་ཟེར། ཏེ་ད་རེས་ནངས་པ་འདི་སྔོན་མ་དང་འཁྲིལཝ་ད་འདི་ཏེ་ད་ང་བཅས་སོ་ནམ་ཞིང་ལམ་ཡོད་ནི་འདི་གིས་ད་སྔོན་མ་ཉིནམ་གསུམ་གསུམ་བཞི་བཞི་རེ་རྐང་སྟོང་སྦེ་འགྱོ་དགོ་པས། ལགས། ད་རེས་ནངས་པ་འདི་ད་གྷན་ཊ་གསུམ་དང་བཞི་ནང་ལྷོད་ཚུགས་པས་ལགས། ལགས། ད་ཨ་ནི་འབདཝ་ད་གཞུང་གིས་ད་ལྟོ་གནས་སྐབས་ཅིག་ཨ་ནེ་སྦེ་བཞག་མི་ཨ་ནི་མེན་ན་ཟེར་ང་ར་གིས་འདི་ཚོགས་མང་ལུ་གསལ་ཏེ་ར་ཞུ་ཡི་ལགས། ལགས། ཏེ་ཨིན་དེ་ར་འབད་རུང་ད་གལ་སྲིད་ད་གཞན་དྲུང་ཁག་འདི་མ་བསྡུ་བར་སྦེ་ཏེ་མ་གི་བསྡུ་བ་ཅིན་ཏེ་ང་བཅས་ཁ་ཐུག་ལས་ལོགས་སུ་སྦེ་ར་ཞུ་ནི་སྦེ་ལགས། ཨ་ནེ་སྦེ་བཞག་སྟེ་ཡོད་ཟེར་ཞུ་ནི། ལགས། ད་ཅི་འདི་ནཱ་ང་བཅས་ར་ད་གོང་འཕེལ་གནང་སྦྱིན་གྱི་ཏེ་མ་དངུལ་གྱི་སྐོར་ལས་ཅིག་ཞུ་དགོ་པས་ལགས། གཞན་དེ་ཅིག་གིས་འབད་བ་ཅིན་ཏེ་སྔོན་མ་འབད་བ་ཅིན་ཏེ་གོང་འཕེལ་གནང་སྦྱིན་མ་དངུལ་འདི་ཏེ་ས་ཡ་གཉིས་གཉིས་རེ་ཐོབ་པའི་གི་ལོ་རྒྱུས་ཨིན་མས། ཏེ་ད་རེས་འབད་བའི་སྒང་ལས་འདི་ཚུ་ག་ར་བསྡབས་སྦེ་ཏེ་ང་བཅས་ར་ཏེ་འཆར་གཞི་ལམ་ལུགས་ནང་ལུ་བཙུགས་ཏེ་གིས་སྦེ་ཏེ་གནང་སྦྱིན་མ་དངུལ་འདི་སོ་སོ་སྦེ་ཏེ་མེདཔ་འབད་ཞིནམ་ལས་ཏེ་ད་རེས་བཟུམ་ཅིག་འབད་བ་ཅིན་ད་ང་བཅས་ར་རྒེད་འོག་ནང་ལུ་འབད་རུང་འདྲ་རྫོང་ཁག་ནང་ལུ་འབད་རུང་འདྲ་འདི་ཚུ་ཏེ་གཙོ་རིམ་སྒྲིག་སྟེ་གིས་སྦེ་སོ་སོ་སྦེ་མེདཔ་འབད་ཞིནམ་ལས་ཏེ་ནཱ་ལུ་འཆར་གཞི་ལམ་ལུགས་ག་དེ་སྦེ་ཡོད་ག་འདི་ཚུ་བཙུགས་ཏེ་གིས་སྦེ་དེ་སྦེ་ཡོད་པའི་གི་ལོ་རྒྱུས་ཨིན་མས། ད་ཨ་ནི་འབདཝ་ད་ལུ་སྔོན་མ་འབད་བ་ཅིན་ག་དེ་སྦེ་ཐོབ་དོ་ག། ད་རེས་འདི་མེད་པའི་སྒང་ལས་ཏེ་འདི་གི་དཀའ་ངལ་ག་དེ་སྦེ་བྱུང་དོ་ག་ཐོ་ག་དེ་སྦེ་ཕོག་དོ་ག་འདི་ཚུ་གི་སྐོར་ལས་ཅིག་གསུང་གནང་བ་ཅིན། ལགས་སོ། བཀའ་དྲིན་ཆེ་ལགས། མ་པ་ད་རྒེད་འོག་གནང་སྦྱིན་མ་དངུལ་ཟེར་ད་སྔོན་མ་དེ་སྦེ་གི་གཞུང་གི་སྐབས་ལུ་མི་སེར་དམངས་གཙོ་ཚོགས་པ་གི་གཞུང་གི་སྐབས་ལུ་ཏེ་གནང་ནི་ཡོད་ལགས། རྒེད་འོག་རེ་རེ་ལུ་འཆར་གཞི་ལས་འཆར་གཞི་ནང་མ་ཚུད་པའི་གི་ལས་སྣ་འདི་ཚུ་འབད་ནི་གི་སྟབས་བདེ་ཧིང་གི་དོན་ལས་ཏེ་ས་ཡ་གཉིས་གཉིས་རེ་གནང་ནི་ཡོད་ལགས། ལགས། ཏེ་ང་བཅས་ར་འཆར་གཞི་གི་འདི་དེ་སྦེ་ར་མས་ལགས། ལགས། ཏེ་ལོ་ལྟར་གྱི་འཆར་གཞི་འདི་སོ་སོ་སྦེ་ར་སོ་སོ་སྦེ་ར་ལགས། ཏེ་གནང་སྦྱིན་མ་དངུལ་ཟེར་རྒེད་འོག་གནང་སྦྱིན་མ་དངུལ་ཟེར་འབུམ་ཁལ་རེ་གནང་ནི་ཡོད་ལགས། ལགས། ཏེ་ད་ལྟོ་གི་སྐབས་ལུ་ཏེ་ད་ལོ་དག་པ་ཅིག་ཡར་སོ་ཡི་ལགས། ད་ཏེ་ག་ར་ལོ་ལྟར་གནང་སྦྱིན་ཟེར་ཏེ་ལོ་ལྟར་གནང་སྦྱིན་གུ་སྦེ་བསྡབས་སྦེ་ཏེ་ད་འདི་ང་བཅས་ར་ཨ་རྟག་གི་འཆར་གཞི་གི་ལས་སྣ་བཟུམ་ཅིག་སྦེ་ད་ཨ་ནི་བཟུམ་གུ་ར་ཡར་སོ་ཡི་ཟེར་ཞུ་ནི། ད་སྔོན་མ་གི་ད་ཨ་ནི་གནང་སྦྱིན་མ་དངུལ་གྱི་ཁེ་ཕན་ག་དེ་སྦེ་སྡོད་ཡི་ག་ཟེར་བ་ཅིན་ཏེ་གནང་སྦྱིན་མ་དངུལ་གྱི་སྐབས་ལུ་ང་བཅས་ར་འཆར་གཞི་ནང་མེད་མི་གི་ལགས། གཙོ་རིམ་ནང་མེད་མི་གི་ཏེ་ད་ལྟོ་ཧ་དོམ་སྦེ་ང་བཅས་དམིགས་བསལ་དུ་ཏེ་ཁག་ཆེ་བའི་གི་འདི་ཚུ་ཏེ་ང་བཅས་ར་གནང་བ་ཡར་ལས་ལོགས་སུ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ནཱ་དངུལ་རྩིས་ལས་ཞུ་མ་དགོཔ་སྦེ་ཏེ་ལགས། ཐད་ཀར་དུ་འབད་ཆོག་པའི་གི་ལམ་ལུགས་ཡོད་ཟེར་ཞུ་ནི། མ་པ་ད་རེས་ནངས་པ་གནང་སྦྱིན་མ་དངུལ་ནང་ལོ་ལྟར་གནང་སྦྱིན་མ་དངུལ་ནང་ལས་མ་པ་འབད་མ་བཏུབ་ཟེར་མིན་འདུག། ཨིན་དེ་ར་འབད་རུང་ལམ་ལུགས་འདི་གིས་ཏེ་ང་བཅས་ར་ནཱ་སྤོ་སོར་གྱི་ལམ་ལུགས་ཏེ་ལགས། མར་ལས་གྲོས་གཞི་ཅིག་བཏོན་མི་སེར་དང་གྲོས་བསྟུན་འབད་ཡར་ཕུལ། ད་ཨ་ནི་འབདཝ་ད་ལུ་ཏེ་དུས་ཚོད་འགོར་འགྱོཝ་མས་ཟེར་ཞུ་ནི། ད་ལས་སྣ་ག་ཅི་འབད་རུང་འཆར་གཞི་ལམ་ལུགས་ནང་བཙུགས་མི་རྐྱངམ་ཅིག་འོག་གི་འབད་མི་ཚུགས་མས་པ་ལགས། སོ་སོ་འབདཝ་ད་ལུ་ལཱ་ཁག་བཏང་སོ་སོ་འབདཝ་ད་ལུ་ཨ་ཙི་ཅིག་ཏེ་ད་ང་བཅས་ར་དེ་ལས་སྤོ་སོར་གྱི་ལམ་ལུགས་ཀྱི་འོག་སྦེ་དེ་ལས་གནང་བ་ཞུ་དགོ་པས། ཨ་ནི་འབདཝ་ད་ལུ་ད་སྔོན་མ་གི་གནང་སྦྱིན་ནང་ལས་འབད་བ་ཅིན་ད་ང་བཅས་ར་ག་ད་ཁག་ཆེཝ་ཅིག་ད་གཙོ་རིམ་ད་ལྟོ་ལས་ར་ ཐད་ཀར་དུ་ར་སྒྲིག་སྟེ་གིས་ཏེ་ང་བཅས་ཀྱིས་ལཱ་འབད་ཚུགས་པས་ཟེར་ཞུ་ནི། ཧེ་མ་འབད་བ་ཅིན། ད་ད་ཅི་ནཱ་ཁྲི་འཛིན་གྱིས་གསུང་མི་ནང་ལུ་གཅིག་འདི་ཏེ་ཕར་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་ད་རུང་གི་ད་འདི་ནང་ལུ་གོང་ཚད་གནམ་མེད་ས་མེད་མཐོ་དྲགས་ཡོད་པའི་གི་ལོ་རྒྱུས་ཚུ་སླབ་ཨིན་མས་ལགས། གཞན་དེ་ཅིག་གིས་འབད་བ་ཅིན་ང་བཅས་ར་ཏེ་རྒེད་འོག་གོང་འཕེལ་རྫོང་ཁག་གོང་འཕེལ་འཆར་གཞི་ག་ཅི་ར་ཟེར་ཏེ་འབད་ཞུ་རུང་གོང་འཕེལ་དང་འབྲེལ་བའི་གི་ང་བཅས་ར་ཁག་འབག་གི་ལཱ་འབད་བའི་སྐབས་ལུ་ཏེ་འདི་ནང་ལུ་ད་རུང་འདི་ཚུ་དགོཔ་འདི་ཏེ་ག་ཅི་གི་ཐད་ལས་འབད་རུང་འདི་ཚུ་དགོཔ་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་གོང་ཚད་ཀྱི་ཐད་ཁར་ལུ་གནམ་མེད་ས་མེད་ཏེ་གོང་སྦོམ་སྦེ་ཡོད་པའི་གི་ལོ་རྒྱུས་ཚུ་མས། ད་ཨ་ནི་འབདཝ་ད་ལུ་གོང་ཚད་སྦོམ་འདུག་ཟེརཝ་ད་ལུ་ག་དེ་སྦེ་ཨིན་ལགས། ད་གཞན་རྫོང་ཁག་ནང་ལས་ཕར་ནཱ་བུ་གིས་ཡང་ད་ཏེ་འདི་ཚུ་དང་གཅིག་ཁར་ལུ་འཁྲིལ་སྦེ་འབདཝ་ད་ལུ་གོང་ཚད་སྦོམ་ཡོདཔ་ཨིན་ན། ཡང་ཅིན་ཕར་ཏེ་ཐོན་ཁུངས་ཀྱི་ས་ཁོངས་ནང་ལུ་ར་ཏེ་ལཱ་འབད་ས་གི་ཏེ་ས་ཁོངས་ཏེ་ཁོ་ར་གི་ཏེ་འདི་ཚུ་འབག་འོང་པའི་སྒང་ལས་ས་ཐག་རིང་ས་ལས་འབག་འོང་འོངམ་ཐོན། ད་ཨ་ནི་འབདཝ་ད་ལུ་གོང་ཚད་ཡར་འགྱོ་བའི་སྒང་ལས་ཏེ་བཙོང་པའི་སྒང་ལས་འདི་ཚུ་དེ་སྦེ་མངམ་སྦེ་བཙོང་དོ་འོང་ལགས། ད་ཨ་ནི་འབདཝ་ད་ལུ་འདི་ཚུ་གནས་སྟངས་ག་དེ་སྦེ་འདུག་ལགས། ནཱ་བུ་གི་ཁ་ཐུག་ལས་དབྱེ་ཞིབ་ཅིག་རྐྱབ་སྦེ་ག་དེ་སྦེ་གཟིགས་ཡི་ལགས། ལགས། བཀའ་དྲིན་ཆེ་ལགས། མ་པ་ད་ང་བཅས་ར་གི་གསུང་གྲོས་འདི་ལགས། ད་ཨ་ནི་འདི་ཨ་ཙི་ཅིག་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི། ལགས། ཏེ་ད་རང་བཞིན་ཐོན་ཁུངས་གོང་འཕེལ་གྱི་ཏེ་རྡོ་རུག་དང་བྱེམ་འདི་ཚུ་ཏེ་གཞུང་གིས་ཐད་ཀར་དུ་གནང་དགོ་མི་གི་དམིགས་ཡུལ་འདི་ར་ཏེ་ད་སྒེར་དང་ཆ་སྦེ་དོ་འགྲན་འབད་དེ་གིས་ཏེ་གོང་ཚད་འདི་ག་དེ་དྲག་དྲག་མར་ཕབ་སྟེ་གིས་ཏེ་མི་སེར་ལུ་ཞབས་ཏོག་ཕུལ་ཚུགས་ནི་གི་ཏེ་ཐད་དུ་ཨ་ནི་གུ་སྦེ་གཞི་བཞག་སྟེ་གིས་ཏེ་གཞི་བཙུགས་བཙུགསཔ་མེན་ན་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ང་ར་གིས་2007ནང་གི་གཞུང་གི་ཁ་ཐུག་ལས་བཀོད་ཁྱབ་ཀྱི་བཀའ་རྒྱ་ཅིག་མཇལ་ཡི་ལགས། ཨེག་ཛི་ཀིའུ་ཊིབ་ཨོར་ཌར་ཅིག། ལགས། ཡང་ནཱ་ལུ་ཏེ་ད་ང་བཅས་ར་རང་བཞིན་ཐོན་ཁུངས་གོང་འཕེལ་ཚད་འཛིན་གྱི་ཁ་ཐུག་ལས་སྦེ་ཏེ་ད་ཕར་མི་སེར་འདི་ཚུ་ལུ་ཏེ་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཕུལ་དགོ་པའི་གི་ཏེ་ཨ་ནི་བཟུམ་ཅིག་མཇལ་ཡི་ཟེར་ཞུ་ནི། ལགས། ཏེ་ད་ལྟོ་འབདཝ་ད་ལུ་ད་རྡོ་རུག་སི་ཨེཕ་ཊི་རེ་རེ་ལུ་ནཱ་ད་ང་བཅས་ང་གིས་ང་ར་ཁ་ཐུག་ལས་ཏེ་ད་ཕར་ཚུར་ཨ་ཙི་རེ་དྲི་བ་བཀོད་བལྟ་ཡི་པ་ལགས། ལགས་ལགས། ཏེ་ནཱ་ཐིམ་ཕུག་བཟུམ་ཅིག་ལུ་འབད་བ་ཅིན་ཏེ་མར་གྱི་ཏ་སྒོམ་ལས་ཕར་ཏེ་སི་ཨེཕ་ཊི་རེ་རེ་ལུ་ཏི་རུ་23སྦེ་ཐོབ་མས་ཟེར་གོ་ཡི་ལགས། ལགས་ལགས། ཏེ་ཕར་མོང་སྒར་ལུ་བཟུམ་འབད་བ་ཅིན་རྩིས་ཕབ་བལྟཝ་ད་ལུ་34རེ་གནས་མས་ལགས། ལགས། ཏེ་ཁྱད་པར་གནམ་མེད་ས་མེད་སྦོམ་འདུག་ཟེར་ཞུ་ནི། ད་ཨ་ནི་བལྟ་བ་ཅིན་ཏེ་གཞུང་གིས་ཐུགས་བཞེད་གནང་དོ་བཟུམ་ཅིག་སྦེ་དམིགས་ཡུལ་བསྐྱེད་དོ་བཟུམ་སྦེ་ཏེ་སྒྲུབ་མ་ཚུགས་པས་ཟེར། ལགས། ད་འདི་ནང་ལུ་གསུང་དེ་ག་དེ་སྦེ་གནང་ཡི། ད་ཁོང་ལུ་ཞུ་བ་རེ་འབད་དེ་གིས་སྦེ་གོང་ཚད་ཕབ་དགོ་པའི་གི་སྐོར་ལས་ཨིན་ན་ཡང་ཅིན་ད་ག་དེ་སྦེ་འགྲེལ་བཤད་ཅིག་ག་དེ་སྦེ་སྟོན་ཡི་ལགས། ཏེ་མ་པ་ང་ར་ཁ་ཐུག་ལས་ཡང་ཏེ་ད་དེ་སྦེ་ར་མར་ལས་ཡང་ད་ང་བཅས་ར་གི་འགྲེལ་བཤད་འདི་ཡང་ཏེ་ད་ཨ་ཙི་ཞིབ་འཚོལ་ཅིག་གནང་དགོ་པས། ལགས། ཏེ་འགྲེལ་བཤད་ཅིག་སྟོན་སྦེ་ཏེ་ཞུ་ཡིག་འདི་ཡང་འབག་སྟེ་ནཱ་འོང་སྟེ་ལགས། ཏེ་ང་ར་ཁ་ཐུག་ལས་ནཱ་ཚར་གཅིག་ཡིག་ཚང་ནང་བཅར། ལགས། ཏེ་ཨིན་རུང་ཏེ་མ་པ་ད་རེས་ནངས་པ་ང་བཅས་ར་གི་ཏེ་ནད་ཡམས་ལས་བརྟེན་ཏེ་འདི་གིས་མ་ཚད་པར་ཏེ་ད་ང་བཅས་ཕར་ང་བཅས་ལུ་ལགས་ད་མ་དངུལ་གྱི་གནམ་མེད་ས་མེད་ང་བཅས་ར་རྒྱལ་ཁབ་ནང་ལུ་ཏེ་གནས་སྟངས་སྨོ་ལགས། དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་ཨ་ཙི་ཅིག་སྟབས་མ་བདེཝ་ལེ་ཤ་འདུག། ཏེ་ཨ་ནི་ནང་ལས་ཡང་མི་སེར་འདི་ཚུ་གི་ཏེ་འདི་ཚུ་མཁོ་སྒྲུབ་ག་ཅི་ལོ་གོང་ཚད་གནམ་མེད་ས་མེད་ཡར་ཐེབས་ཏེ་འདི་མཁོ་སྒྲུབ་འབདཝ་ད་ལུ་ཏེ་སྟབས་མ་བདེཝ་སྦོམ་འབྱུང་ནི་མས། ཏེ་ད་མི་སེར་ལུ་བརྡབ་གསིག་སྦོམ་ཤོས་ར་ཨ་ནི་མས་ཟེར། ལགས། ཏེ་ད་རེས་ནངས་པ་ད་ཨ་ཙི་ཅིག་ང་བཅས་ཕྱི་ལས་ཏེ་ལས་མི་འདི་ཚུ་ནང་འདྲེན་འབད་སྦེ་ཏེ་ལཱ་འགོ་བཙུགས་ཚུགསཔ་ད་ལུ་ད་ཨ་ནི་འདི་ཚུ་གིས་སྦེ་ཏེ་ང་བཅས་གནམ་མེད་ས་མེད་ཏེ་དང་ཤ་ང་བཅས་ཀྱི་མཇལ་ཡི་ལགས། གནས་ཚུལ་ནང་ལས་ཕར་ང་བཅས་ར་ཁྱིམ་རྐྱབ་ནི་གི་གོང་ཚད་འདི་གནམ་མེད་ས་མེད་ཡར་ལགས། ཏེ་ཡར་ཕར་གནམ་མེད་ས་མེད་འགྱོ་ནུག་ཟེར། ད་ཨ་ནི་གི་ཏེ་ཕྱིར་དུ་ང་བཅས་ཁ་ཐུག་ལས་ཏེ་གསོལ་འདེབས་ག་དེ་དྲག་དྲག་ཏེ་ད་གོང་ཚད་ད་ནཱ་ལས་གནམ་མེད་ས་མེད་ཕབ་མ་ཚུགས་ཏེ་ར་འབད་རུང་ནཱ་རྒྱལ་ས་ལྟེ་བ་བཟུམ་ཅིག་སྦེ་ལགས། ཏེ་ཕར་ལས་གནང་ཐབས་ཚུགས་པ་ཅིན་ཟེར། ཏེ་སེཕ་ཊི་རེ་རེ་ལུ་ཏི་རུ་10 11གི་ཁྱད་པར་འདུག་ཟེར། ལགས་ལགས། ད་ཨ་ནི་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་ཅིག་ད་དུད་ཁྱིམ་མ་ལང་པའི་གི་དཀའ་ངལ་འདི་ཏེ་ཡོདཔ་སྦེ་ཏེ་འདི་ནང་ལུ་ཡང་གསུང་གྲོས་གནང་བའི་གི་ལོ་རྒྱུས་ཚུ་ཨིན་མས། ད་དུད་ཁྱིམ་དང་སྦྲགས་ཏེ་གིས་སྦེ་ད་རུང་ང་བཅས་ར་འཐུང་ཆུ་གི་འདི་ཚུ་ཡང་དཀའ་ངལ་ཡོད་པའི་གི་ལོ་རྒྱུས་ཚུ་ཨིན་མས། ད་ཨ་ནི་ཚུ་གི་སྐོར་ལས་གསུང་གྲོས་ག་དེ་སྦེ་གནང་ཡི་ག། འགྲེལ་བཤད་ཅིག་ག་དེ་སྦེ་འཐོན་ཡི་ག་ལགས། ད་དུད་ཁྱིམ་གྱི་ཐད་ཁར་འདི་ང་བཅས་ན་ཧིང་གཞེས་ཧེ་མ་ས་གནས་གཞུང་གཉིས་པ་གི་སྐབས་ལུ་ར་ཏེ་ང་བཅས་ཀྱིས་ཞུ་བ་ཕུལ་ཏེ་གིས་ཏེ་ད་མ་པ་སྐབས་ཅིག་ཕར་མོང་སྒར་ལུ་མ་པ་རྒྱལ་ཡོངས་ཚོགས་སྡེ་ནང་ལུ་ཡང་ཚོགས་ཁང་ནང་ལུ་གསུང་གྲོས་གནང་ས་མཇལ་ཡི་ལགས། ཏེ་ད་NHDCLགིས་ཕར་ཏེ་ད་གཞུང་གི་ཁྱིམ་འདི་རུ་འགོ་བཙུགས་ནི་ཟེར། ད་ཨིན་རུང་ར་ད་འདི་གི་ཐོག་ཁར་ལུ་ད་ང་ར་ཁ་ཐུག་ལས་ཞུ་བ་ཅིན་ལགས། ཁྱིམ་འདི་གནམ་མེད་ས་མེད་མོང་སྒར་ལུ་ཁག་ཆེ་སྟེ་ཟེར་ཞུ་ནི། ལགས། ཏེ་ད་རེས་ནངས་པ་ཕར་གནས་སོར་འོང་མི་འདི་ཚུ་ད་ཁྱིམ་མ་ཐོབ་པར་ལཱ་ཁག་བཏང་སྟེ་ལགས། དེ་ལས་ད་ཕར་རོགས་ད་ཚོང་ལཱ་འདི་ཚུ་གསརཔ་འགོ་བཙུགས་ནི་གི་ཏེ་ད་སྤྲོ་བ་དང་དེ་བསྐྱེད་དེ་གིས་ད་ཤར་ཕྱོགས་ཁ་ཐུག་ལས་ལྟེ་བ་འདི་མོང་སྒར་ཨིན་མས་ལགས། ལགས། ཏེ་མི་འོང་ནི་གི་རེ་བ་བསྐྱེད་དེ་ར་འབད་རུང་ཁྱིམ་མ་ཐོབ་པར་ལགས། ཏེ་ཚོང་ཁང་རྐྱབ་ནི་གི་ས་གོ་མ་ཐོབ་གནམ་མེད་ས་མེད་སྟབས་མ་བདེཝ་སྦོམ་ཐོན་ཏེ་ཡོད་ལགས། ལགས། ད་ཅི་ད་ ད་ཁྱིམ་གྱི་དཀའ་ངལ་སེལ་དགོ་པ་ཅིན་ད་ང་བཅས་ཁ་ཐུག་ལས་ནཱ་སྐད་ཅིག་མར་ཕབ་ཅིག་འབད་གནང་ཟེར་ང་བཅས་རྫོང་ཁག་ཚོགས་འདུ་ནང་ལས་མ་པ་འགྲེལ་བཤད་ཅིག་བཏོན་ཏེ་ཡོད་པས་ལགས། དེ་ཡང་ང་ད་རིས་ད་ནངས་པ་འབད་རུང་རྒྱལ་ཡོངས་དངུལ་ལེན་དབང་འཛིན་ནང་ལུ་ད་བཅར་ཏེ་གིས་ད་དེ་ལས་མ་པ་ང་ར་ཁ་ཐུག་ལས་གསལ་འདེབས་བཟུམ་ཅིག་སྦེ་མ་པ་ང་ར་ཨ་ནི་སྦེ་ཞུ་ནི་སྦེ་ཏེ་ད་ཡོད་ཟེར་ཞུ་ནི་ལགས། སྐད་མར་ཕབ་འབད་གནང་ཟེར་སླབ་ད་ལུ་ཏེ་འདི་ག་ཅི་གུ་གཞི་བཞག་སྟེ་གིས་སྦེ་ཏེ་ག་ཅི་ག་དེ་སྦེ་མཛད་དོ་ག་ཅི་ལགས། ལགས། ད་མ་པ་ཅིག་ཨ་ནི་ལགས། ད་མོང་སྒར་ད་གཞི་འདི་མོང་སྒར་ལུ་བཞགཔ་མས་ལགས། ཏེ་མ་པ་ད་མཐའ་ཟུར་གྱི་ཏེ་རྫོང་ཁག་གཞན་ལུ་ཡང་མ་པ་འདི་གིས་ཏེ་ཁེ་ཕན་འབྱུང་ནི་མས་ཟེར་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་མོང་སྒར་བཟུམ་ཅིག་ལུ་ཁྱིམ་རྐྱབ་པ་ཅིན་ཏེ་ད་ནཱ་ལས་ཕར་ང་བཅས་ར་སྐྱེལ་འདྲེན་གྱི་གོང་ཚད་འདི་ཐེབས་འབད་ནི་འདི་གིས་ཏེ་ཁྱིམ་རྐྱབ་ནི་གི་གོང་ཚད་འདི་ལགས་སྤྱིར་བཏང་སྦེ་འབདཝ་ད་བརྒྱ་ཆ་30 40་ཐེབས་འགྱོཝ་མས་ཟེར་ཞུ་ནི། ཕར་ལུ་མོང་སྒར་ལུ་ཅ་ཆས་འདི་ཚུ་སྐྱེལ་འདྲེན་འབད་སྐྱེལ་འདྲེན་འབད་ནི་འདི་གིས་སྐྱེལ་འདྲེན་གྱི་ཟད་འགྲོ་འདི་ཨིན་མས། དེ་ལས་ད་ཨ་ནི་འབད་ནི་འདི་གིས་ལགས་ཏེ་ཕར་ཁྱིམ་རྐྱབ་ནི་གི་ཟད་འགྲོ་ཟད་སོང་འདི་ཐེབས་འགྱོ། ཏེ་ཕར་ཁྱིམ་གྱི་ཁང་གླ་ཐོབ་ནི་འདི་ཉུང་སུ་ཅིག་སྦེ་ལགས། ནཱ་རྒྱལ་ས་ལྟེ་བ་ཕུན་ཚོགས་གླིང་སྤ་རོ་དང་ཕྱདཔ་ད་ལུ་ཏེ་ཕར་ཐོབ་ནི་འདི་ཉུང་སུ་ཅིག་མས་ལགས། ད་ཨ་ནི་འབདཝ་ད་ལུ་ཨ་ཙི་ཅིག་བལྟ་མི་བཏུབ་མས་པ་ལགས། ཏེ་ང་བཅས་ཨ་ཙི་ཅིག་ཁྱད་པར་སྦོམ་སྦེ་ར་ཆགས་འགྱོཝ་མས་ཟེར། ད་ཨ་ནི་མི་འདི་ཚུ་གིས་ཕར་ལས་སྤྲོ་བ་ལེན་མི་བཏུབ་པས་ལགས། ཁྱིམ་རྐྱབ་ནི་ཟེརཝ་ད་ལུ་ཏེ་ད་ཁྱིམ་རྐྱབ་ནི་གི་ཟད་འགྲོ་འདི་སྦོམ་སྦེ་དེ་ལས་ཐོབ་ནི་འདི་ཉུང་སུ་ཅིག་སྦེ། ད་ཨ་ནི་ཨ་ཙི་ཅིག་ཁྱད་པར་ཡར་མར་ཏེ་ད་འདྲ་མཉམ་བཟོ་ནི་གི་དོན་ལས་ཏེ་ནཱ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་ཕར་མཐའ་ཟུར་གྱི་རྫོང་ཁག་ནང་ལས་ཕར་ཏེ་སྐད་ཅིག་བརྒྱ་ཆ་གཉིས་གསུམ་དེ་ཅིག་མར་ཕབ་ཅིག་རྐྱབ་བྱིན་པ་ཅིན་མི་སེར་འདི་ཚུ་གིས་སྤྲོ་བ་ཅིག་མི་འཐོན་ག་ཟེར། ཁྱིམ་རྐྱབ་ནི་འདི་ཁྱིམ་རྐྱབ་ནི་གི་དོན་ལས་ལགས། ད་ཨ་ནི་གི་ཨ་ཙི་ཅིག་ཁྱད་པར་ཧ་ལམ་འདྲ་མཉམ་བཟོ་ཚུགས་ནི་མས་ཟེར་ང་ར་གི་ཨ་ནི་མ་པ་བསམ་འཆར་ཅིག་ཨིན་ལགས། ཏེ་འདི་ང་བཅས་རྫོང་ཁག་ཚོགས་འདུ་ནང་ལས་ར་གསུང་གྲོས་གནང་ཡི་ཟེར་ཞུ་ནི། ད་ཅི་ཨ་ནི་ཨིན་མས་ལགས། ད་ད་རིས་ཕར་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་རུང་ཏེ་ད་རིས་གསུང་གྲོས་གནང་མི་གི་ནང་ལུ་ཅིག་འདི་ད་ང་བཅས་ར་ད་ལྟ་བཤལ་དང་འབྲེལ་བའི་གི་འདི་ནང་ལུ་ཏེ་ང་བཅས་ར་ཏེ་རྐང་འཁོར་གྱི་ལམ་རེ་བཟོ། ཏེ་འདི་ནང་ལུ་མི་སེར་འདི་ཚུ་ངལ་གསོ་སྟེ་གི་སྦེ་དེ་ལས་ཏེ་ང་བཅས་ར་ལུས་སྦྱོང་རེ་འབད། ཏེ་ཨ་ནི་བཟུམ་འབད་ནི་གི་དོན་ལས་འདི་ཚུ་ཏེ་ལོ་རྒྱུས་ཏེ་ཐོན་ཏེ་གསུང་གྲོས་འདི་ཚུ་ཡང་གནང་མི་གི་ད་ཨ་ནི་ཨིན་མས་ལགས། ཨ་ནི་འབདཝ་ད་ལུ་འདི་ཚུ་ག་ཅི་ག་ཅི་འདྲཝ་ར་གནང་ཡི་ག། དེ་ལས་སྤྱིར་བཏང་ང་བཅས་ར་ལྟ་བཤལ་ཟེརཝ་ད་ལུ་མ་པ་ད་རིས་ནད་ཡམས་ཀོ་བིཌ་ལས་བརྟེན་ཏེ་གི་སྦེ་ཏེ་ལྟ་བཤལ་པ་འོང་མི་འདི་གནམ་མེད་ས་མེད་ཅིག་ད་ལྟོ་ཏེ་ང་བཅས་ར་ཏེ་གོ་མ་ཆོད། ཨིན་རུང་གོ་ཆོད་ཞིནམ་ལས་ཚུར་ཏེ་མ་པ་ཨ་ཙི་རེ་འདི་འོང་ནི་འོང་ལགས། ད་ཨ་ནི་འབདཝ་ད་ལུ་ཏེ་འོང་པའི་གི་སྐབས་ལུ་ཏེ་ང་བཅས་ར་ཕར་ཤར་ཕྱོགས་རྫོང་ཁག་ནང་ལས་ཕར་ཏེ་ལུང་ཕྱོགས་ཀྱི་ཡིག་ཚང་འབད་རུང་མང་ཤོས་ཅིག་ད་རིས་མོང་སྒར་རྫོང་ཁག་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ཕར་ང་བཅས་ར་ལྟ་བཤལ་དང་འབྲེལ་བའི་གི་སྤྱིར་བཏང་མི་སྡེ་ལུ་ཕན་པའི་གི་ད་ལྟ་བཤལ་ལས་སྡེ་འདི་ཚུ་ཡང་ག་ཅི་ག་ཅི་བཟུམ་བཟོ་ནི་གི་ད་འདི་ཚུ་འཆར་གཞི་ལམ་ལུགས་རེ་སྦེ་གསུང་གྲོས་རེ་གནང་། ཏེ་ད་རིས་གསུང་གྲོས་གནང་མི་གུ་རྐང་འཁོར་གྱི་ལམ་འདི་ཚུ་བཏོན་ནི་གི་མས། འདི་ཚུ་ག་དེ་སྦེ་གསུང་གྲོས་གནང་ནི་གི་སྦེ་གྲོས་གཞི་འདི་ཚུ་བཏོན་ཡི་ག་ཨ་ནི་ཅིག་ལགས། ལགས། ད་ལྟ་བཤལ་གྱི་ཐད་ཁར་འདི་མ་པ་ནཱ་གིས་གསུང་དོ་བཟུམ་ཨིན་ལགས། ད་ད་ལྟོ་ད་ནད་ཡམས་ཀྱིས་སྦེ་ཧ་ལམ་ད་ལོ་གཉིས་གསུམ་དེ་ཅིག་ད་ཡར་སོ་ཡི་ལགས། ད་ཨིན་དེ་ར་འབད་རུང་ད་མ་འོངས་པ་གི་ཁེ་ཕན་ལུ་དམིགས་ཏེ་གིས་ད་ང་བཅས་ཀྱིས་ཕར་རྐང་འཁོར་གྱི་ལམ་ཅིག་ཏེ་ནཱ་རྫོང་ཁག་དང་རྒེད་འོག་ནང་ལས་ཕར་ཏེ་ཁོང་ཨ་ནི་ག་ཅི་ལོ་ལགས་རྐང་འཁོར་ཤོམ་ཅིག་ལམ་ཅིག་བཟོ་གནང་པ་ཅིན་ཏེ་ཁོང་ར་ང་བཅས་ར་ཨ་ནི་ད་རྐང་འཁོར་བཏང་སྟེ་གིས་འགྱོཝ་ད་ལུ་ད་ཕར་ས་གནས་འདི་ཚུ་ལགས། ད་འོས་འབབ་དང་འབྲེལ་བའི་གི་ས་གནས་འདི་ཚུ་ད་ཨ་ནི་སྦེ་སེམས་མ་ཡེངས་སྦེ་འགྱོ་ནི་གི་ཨ་ནི་འདུག་པ་ལགས། མི་སྡེ་ཁོང་གི་སྤྲོ་བ་ར་ཨ་ནི་མས་པ་ལགས། ད་ཨ་ནི་བཟུམ་འདི་ཚུ་ལུ་ཨ་ཙི་ཅིག་གཞི་བཞག་སྟེ་གིས་ཏེ་མ་པ་ད་ལྟོ་ས་གནས་ང་བཅས་ངོ་མ་སྦེ་འདི་ངོས་འཛིན་འབདཝ་མེད་ལགས། ལགས། ད་ང་བཅས་ར་གསུང་གྲོས་གནང་སྟེ་གིས་ད་དམིགས་གཏད་འདི་འདི་ལུ་བསྐྱེད་དེ་གིས་ཨ་ནི་བཟུམ་ཅིག་མ་འོངས་པ་ལུ་བཟོ་བ་ཅིན་ཟེར། ཏེ་ང་བཅས་དམིགས་གཏད་འདི་ལུ་བསྐྱེད་དེ་གིས་ཏེ་ད་མ་པ་རྫོང་ཁག་ཚོགས་འདུ་ནང་ལུ་ད་ཁོང་ག་ཅི་ལོ་ལགས་ཏེ་རྒེད་འོག་འདི་ཚུ་ལུ་ང་བཅས་ཀྱིས་སླབ་སྟེ་ཡོད་ལགས། ལགས། རང་སོའི་ས་གོ་ཅིག་ངོས་འཛིན་འབད་སྦེ་ཏེ་ཐོ་ཅིག་གནང་དགོ་པས། ལགས། ཐོ་ཅིག་ང་བཅས་ལུ་གནང་། ཏེ་ང་བཅས་ཀྱིས་ཏེ་ད་ཐོ་གནངམ་དང་གཅིག་ཁར་སྦེ་ཏེ་ད་ལྟོ་གི་ཐད་ཁར་ད་ཅིག་ནཱ་ལས་ལམ་སྟོན་ཅིག་ཡང་ང་བཅས་ཀྱིས་ཞུ་ནི་སྦེ་ཨིན་ལགས། ལགས། ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར། ལམ་སྟོན་དང་གཅིག་ཁར་སྦེ་ཏེ་ང་བཅས་ཀྱིས་མ་དངུལ་གྱི་རྒྱབ་སྐྱོར་ཡང་ཏེ་ནཱ་ལས་འབྲུག་ལྟ་བཤལ་ཚོགས་པ་གི་ཁ་ཐུག་ལས་ལགས། ལགས། ཏེ་ད་ང་བཅས་ཨ་ནི་ཚོགས་སྡེ་ཁ་ཐུག་ལས་ཏེ་ད་མ་དངུལ་དང་ལམ་སྟོན་གྱི་རྒྱབ་སྐྱོར་ཡང་ཞུ་ནི་སྦེ། ལགས། ཏེ་ཨ་ནི་སྦེ་མནོ་བསམ་བཏང་སྟེ་ཡོད་ལགས། ཏེ་མ་པ་འདི་གིས་མ་ཚད་མ་པ་ནཱ་གིས་གསུང་དོ་བཟུམ་སྦེ་ཏེ་ད་མ་འོངས་པ་གི་འཆར་གཞི་ག་ཅི་ཡོད་ག་གསུངས་ཏེ་པ་ལགས། ལགས། ད་ང་བཅས་ར་མོང་སྒར་ལུ་ཟེར་བ་ཅིན་གཞོང་མཁར་མ་གཞོང་མཁར་རྫོང་། ལགས། གཞོང་མཁར་རྫོང་། གཞོང་མཁར་རྫོང་འདི་ཏེ་མ་པ་ཏེ་ཉམས་གསོ་ཅིག་ཞུ་སྦེ་འབད་བ་ཅིན་ད་ཨ་ནི་གིས་ཨ་ཙི་ཅིག་ཁེ་ཕན་མི་ཐོན་ག་ཟེར་ད་ཨ་ནི་ཅིག་ཡོད་པས་ལགས། ལགས། ཏེ་ཨ་ནི་ནང་ལས་ཏེ་ད་མ་འོངས་པ་ལུ་ང་བཅས་ར་ཕར་གཡུས་ཁ་ལས་ཕར་ཕྱི་གླིངཔ་འདི་ཚུ་འདྲེན་ནི་གི་ཏེ་ང་བཅས་ར་ཨ་ནི་གླིང་ག་འདི་ཚུ་བཟོ། ཏེ་མ་པ་ཨ་ནི་འདི་ཚུ་ད་ནཱ་ལས་ཕར་ད་ང་བཅས་ར་ད་བསྟུན་གྲོས་འབད་ཏེ་ད་འཆར་གཞི་འདི་ཚུ་བཟོ་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨིན་དེ་ར་འབད་རུང་ད་ལྟོ་ང་བཅས་ཀྱིས་ཏེ་ད་བསམ་བློ་ནང་ལུ་ཨ་ནི་ད་འགྱོ་དོ་བཟུམ་སྦེ་ལགས། ཏེ་ཨ་ནི་སྦེ་མེན་པར་སྦེ་ཚར་གཅིག་ལེགས་ཤོམ་སྦེ་གྲོས་བསྟུན་དང་ལམ་སྟོན་འདི་ཚུ་ཞུ་དགོཔ་འདི་ཏེ་གལ་ཆེ་བས་ཟེར། ཏེ་ད་རེས་ད་ལྟོ་ནཱ་ལྟ་བཤལ་ ལྟ་བཤལ་ཚོགས་སྡེ་ཁ་ཐུག་ལས་འབད་རུང་ར་ལགས། ང་བཅས་ཨ་ནི་ཅིག་ཏེ་རེ་བ་བསྐྱེད་དེ་ཡོད་ལགས། ལགས། མོང་སྒར་འདི་ད་ཤར་ཕྱོགས་ཁ་ཐུག་ལས་ལྟེ་བ་ཏེ་སྦོམ་སྦེ་འབད་ནི་འདི་གིས་ལགས། ལགས། ཏེ་གཅིག་འདི་ད་ནཱ་ང་བཅས་ད་ཅི་ཞུ་དོ་བཟུམ་སྤོང་ཆུ་ལ་གནམ་གྲུ་འདི་གཞི་བཙུགས་འབད་ཚུགས་པ་ཅིན་ད་ཨ་ནི་གིས་གནམ་མེད་ས་མེད་ཁེ་ཕན་སྦོམ་འབྱུང་ནི་མས་ཟེར་ཞུ་ནི། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་མ་ཧེ་ཟེར་ཅིག་ནང་ད་འདི་ཚུ་ཏེ་ལ་ལུ་ནི་གཞུང་ནང་ཕུལ་ནི་མས། ལ་ལུ་ནི་ལས་སྡེ་ལས་ཁུངས་སོ་སོ་ནང་ལས་ཕར་ཕུལ་ནི་གི་གྲོས་གཞི་ལེ་ཤ་འདུག། ད་ཨ་ནི་འབདཝ་ད་ལུ་འདི་ཚུ་གསུང་གྲོས་གནང་མི་འདི་ཚུ་ནཱ་འོང་ད་ཡང་གཞུང་ལུ་འབད་རུང་ཏེ་འདི་ཚུ་གྲོས་གཞི་འདི་ཚུ་ཕུལ་འབདཝ་ད་ལུ་ངོས་ལེན་འདི་ཚུ་ག་དེ་སྦེ་ཐོབ་དོ་ག། ཏེ་ད་ལྟོ་མ་པ་ཁྲི་འཛིན་ད་རིས་འགོ་དང་པ་མེན་པས། སྔོན་མ་ལས་ར་ནཱ་ཁྲི་འཛིན་སྦེ་བཞུགས་ཏེ་གིས་སྦེ་མོང་སྒར་རྫོང་ཁག་ནང་ལུ་ཕྱག་ལཱ་ལེ་ཤ་མཛད་དེ་གིས་སྦེ་བཞུགས་ནུག། ད་ཨ་ནི་འབདཝ་ད་ལུ་ནཱ་ལས་ད་རྫོང་ཁག་ཚོགས་འདུ་ནང་ཚོགས་འདུ་གནང་མི་གི་གྲོས་གཞི་འདི་ཚུ་ཡང་ཏེ་གཞུང་ལུ་ཕུལ་བའི་གི་སྐབས་ལུ་ངོས་ལེན་འདི་ཚུ་ག་དེ་སྦེ་ཐོབ་དོ་ག། ད་ལྟོ་ཚུན་ཚོད་ཀྱི་བར་ན་ལུ་འབད་བ་ཅིན་གནས་སྟངས་ཅིག་ག་དེ་སྦེ་དེ་ག་ཨ་ནི་མཇུག་ཅིག་གསུང་གནང་ཟེར་ཞུ་ནི། ད་མ་པ་ཕྲང་སྟེ་ཞུ་དགོ་ལགས། ཏེ་ངོས་ལེན་འདི་ཨ་ཙི་ཉུང་སུ་ཅིག་ཨིན་ལགས། ལགས། ད་མ་པ་སྔོན་མ་ང་བཅས་ཀྱིས་ཕུལ་ད་ཡི། ད་ངོས་ལེན་འདི་ཉུང་སུ་ཅིག་ཨིན། ཏེ་མ་པ་ད་ང་བཅས་ཀྱིས་ཡར་ཞུ་བ་ཕུལ་བཞིན་དུ་ཏེ་ཨ་ནི་ད་ལྷན་ཁག་འབྲེལ་ཡོད་ཀྱི་ལྷན་ཁག་འདི་ཚུ་ཡང་ཏེ་ཕྱག་ལཱ་མང་ནི་འདི་གིས་ཏེ་སྟབས་མ་བདེཝ་འོང་ཟེར་མནོཝ་མས་ལགས། ལགས། ཏེ་ཡང་ཁོང་ཏེ་དུས་ཚོད་མ་ཐོབ་པར་ཏེ་ཡང་གཟིགས་མ་ཚུགསཔ་འོང་ག་ཟེར། ལགས། མ་པ་ཨ་ནི་རེ་མེན་ན་ཟེར། ཏེ་ཨིན་དེ་ར་འབད་རུང་ཏེ་ད་ལྟོ་ང་ར་གནད་དོན་ཁག་བཞི་ལྔ་དེ་ཅིག་ལགས། ད་ཨ་ནི་ང་ར་ནཱ་བཅར། ཏེ་མ་པ་ཞུ་ཡིག་གུ་ཕུལ་ཕུལཝ་ད་ཏེ་རང་གིས་ཕར་བཅར་སྦེ་ཏེ་ཨ་ཙི་ཅིག་གསལ་སྦེ་ཞུ་ཞུ་སྟེ་ཨ་ཙི་མི་དྲག་ནི་མས་ཟེར་ཨ་ནི་མནོ་བསམ་བཏང་སྟེ་གིས་ཏེ་ད་ལྟོ་ནཱ་བཅར་མི་འདི་ཨིན་ལགས། ཏེ་མ་པ་ཏེ་ངོས་ལེན་འདི་གཞན་དེ་ཅིག་འབད་བ་ཅིན་ཏེ་ངོས་ལེན་འདི་མཛད་དགོཔ་བཟུམ་ཅིག་སྦེ་ར་མཇལ་ཡི་ཟེར་ཞུ་ནི། ཏེ་ང་བཅས་ཕར་ཏེ་མོང་སྒར་གྱི་མི་སེར་གྱི་ཏེ་སྐུ་ཚབ་སྦེ་ཏེ་གསུང་གྲོས་གནང་དོ་འབད་རུང་ཏེ་ནཱ་རྫོང་ཁག་ཚོགས་འདུ་ནང་ལུ་མི་སེར་གྱི་སྐུ་ཚབ་འདི་ཚུ་ཕར་བྱོན་སྨོ་ལགས། ཏེ་ཨ་ནི་ནང་ལས་སྦེ་ཏེ་གྲོས་བསྟུན་འབད་དེ་གིས་ཏེ་ནཱ་ཡར་ཏེ་ཞུ་བ་ཕུལཝ་ཨིན་མས། ཏེ་གཞན་འདི་ངོས་ལེན་འདི་གནང་དགོཔ་བཟུམ་ཅིག་སྦེ་མཇལ་ཡི་ལགས། ཏེ་འོས་འབབ་མེད་པ་ཅིན་འོས་འབབ་མིན་འདུག་ཟེར། ཏེ་མ་པ་འོས་འབབ་འདི་ད་མི་འོང་ནི་གི་གསུང་གྲོས་འདི་ང་བཅས་ཀྱིས་ཏེ་ཕར་ལས་ར་ཡར་ཏེ་ཕུལ་ནི་མི་འོང་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་ད་ལས་ཕར་འདི་ད་ང་ར་ཁ་ཐུག་ལས་ཏེ་གསོལ་འདེབས་བཟུམ་ཅིག་སྦེ་ར་ཏེ་ད་ང་བཅས་ཀྱི་ཁ་ཐུག་ལས་ཏེ་ཞུ་བ་ཏེ་རེ་བ་སྨོ་ལགས་རེ་ཆེ་མ་བཟོ་ནི་འདི་གིས་ཏེ་ནཱ་བཅར་མི་འདི་ཨ་ནེ་སྦེ་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་རིས་ཕར་ཏེ་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་རྫོང་ཁག་ཚོགས་འདུ་འདི་ཏེ་ཚོགས་ཞིནམ་ལས་ཚུར་དེ་ནང་ལུ་གསུང་གྲོས་འདི་ཚུ་ག་ཅི་ར་གནང་ཡི་ག། དེ་ནང་ལུ་ཏེ་ཁོང་གི་ཁ་ཐུག་ལས་གཙོ་རིམ་སྒྲིག་སྟེ་གིས་སྦེ་འཆར་གཞི་ལས་སྣ་འདི་ཚུ་ག་ཅི་ར་བཙུགས་ཏེ་གིས་སྦེ་ཏེ་གྲོས་གཞི་འདི་ཚུ་བཙུགས་ཏེ་གིས་སྦེ་ད་རིས་གཞུང་ལུ་ཕུལ་ཏེ་གིས་སྦེ་ཏེ་འདི་ཚུ་ག་ཅི་ག་ཅི་ར་གསུང་གྲོས་གནང་ཡི་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དགུ་པའི་གི་སྤྱི་ཚེས་23ལས་ལྟ་བཤལ་ལོག་འགོ་བཙུགས་ནི་ཨིན་མི་ལུ་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་ཡོདཔ་མེདཔ་དབྱེ་ཞིབ་འབད་ཞིནམ་ལས་ཆ་འཇོག་འབད་ནི་ཟེར་ཨིན་མས། དེ་འབདཝ་ལས་ལྟ་བཤལ་ལམ་སྟོན་པ་ཚུ་གིས་ཡོངས་འབྲེལ་འཆར་སྒོ་www.tourism.gov.bt གི་ནང་ལུ་འཁོད་དེ་ཡོད་པའི་གི་གུ་གཱལ་ཕོརམ་གྱི་ཐོག་ལས་རང་སོའི་ཞུ་ཡིག་ཚུ་འགན་ལེན་ཡི་གུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་གི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། དེ་བཟུམ་སྦེ་ལྟ་བཤལ་ལམ་སྟོན་པ་ཚུ་གིས་ཆ་གནས་ཅན་གྱི་ལམ་སྟོན་ཆོག་ཐམ་དང་ཡོངས་འབྲེལ་ཐོག་ལུ་ཆ་འཇོག་འབད་མི་ཉེན་སྲུང་ཉོགས་མེད་ལག་ཁྱེར་ཚུ་དགོཔ་ད་ཡོངས་འབྲེལ་གྱི་ཐོག་ལས་ཚེས་གྲངས་ནང་འཁོད་ལྷོད་མིའི་ཞུ་ཡིག་ཚུ་རྐྱངམ་ཅིག་གྲ་སྒྲིག་ཡོད་མེད་དབྱེ་ཞིབ་ཀྱི་དོན་ལུ་ངོས་ལེན་འབད་ནི་ཟེར་ཨིན་མས། ཁྱད་ཚད་ལྡན་མི་གི་ལྟ་བཤལ་ལམ་སྟོན་པ་ཚུ་གྲ་སྒྲིག་བརྟག་ཞིབ་ཀྱི་དོན་ལུ་ངོས་ལེན་འབད་དེ་དེ་གི་སྐོར་ལས་ཐད་ཀར་དུ་ངོ་བཅར་རེ་རེ་བཞིན་དུ་ལུ་དྲན་སྐུལ་ཚུ་ཡང་འབད་ནི་ཨིནམ་མ་ཚད་གྲ་སྒྲིག་ཡོད་མེད་བརྟག་ཞིབ་འབད་དེ་མཐར་ཕྱིན་མི་ཚུ་ཌེསི་ཊི་ནེ་ཤཱན་པོར་ཊལ་ནང་ལུ་ཐོ་བཀོད་འབད་ནི་ཟེར་ཨིན་མས། དེ་བཟུམ་མའི་གི་ལས་རིམ་འདི་ད་རེས་སྐབས་ཐེངས་གཅིག་གི་དོན་ལུ་རྐྱངམ་ཅིག་མེན་པར་སྤྱི་ཟླ་10པ་མཇུག་བསྡུ་ཞིནམ་ལས་འགོ་འདྲེན་འཐབ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་info@tourism.gov.bt དང་འབྲུག་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་230000དང་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་མི་ཚུ་གིས་240000གི་ཐོག་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6གི་ནང་འཁོད་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་འདི་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཐོ་རིམ་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་8272263གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་ཡིག་ཚང་གི་སྣུམ་འཁོར་བཅོ་ཁ་དང་དེ་ལས་སྣུམ་འཁོར་གསོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགསཔ་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལས་འབྲེལ་བ་འཐབ་གནང་ཟེར་མས། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་རའི་ནང་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། Kuzuzangpo, a warm welcome to BBS News. I'm Samten Dolkar and these are the headlines. His Majesty the King grants audience to more than 700 RIM graduates. Bhutan to table mental health as a major agenda during WHO's regional committee meeting. And construction of Gyaltsuen Jetsun Pema Mother and Child Hospital in Mongar underway. His Majesty the King granted an audience to the 2019 to 2022 cohort graduating from the Royal Institute of Management today. His Majesty also interacted with the 746 graduates as well as the RIM staff. In an informal conversation, His Majesty spoke about the challenges as a nation, concerns over issues faced today, and the way forward to secure a bright future for Bhutan. His Majesty said that Bhutan is going through a transformation because the country has a window of opportunity in which to forever change the course of future and ensure that the children inherit a successful nation. His Majesty's foremost concerns were about the economy and the prosperity of the people. While infrastructure and education are the foundations for building a strong future, His Majesty said these are the weaknesses at present. There's a great deal of work to be done to improve physical infrastructure and the regulatory environment before planning a more vibrant economy. These are challenges needed to be addressed to change the course of our future. Our advantage, His Majesty said, has always been that Bhutan enjoys a degree of goodwill and interest from the rest of the world. There's a quality about Bhutan and her people which has inspired others to see us as unique and special. This is a source of optimism and something we must build upon. In a world where knowledge and skills are increasingly becoming cheaper and more accessible, values are still precious. In such a world, our true advantage is being dependable, reliable, and trustworthy. This must become our anchor, something we build as our national identity as Bhutanese. Yeshe Gyaltsuen, BBS News. The recent Dzongkhag Tshogdu sitting in Tsirang rejected Kilkhorthang Gewog's proposal to allow livestock farmers in the district to sell meat products at the Sunday vegetable market in Damphu. The House took a firm stand against the proposal after a majority of the local government members voted against it. The Mangmi of Kilkhorthang Gewog said the Department of Agricultural Marketing and Cooperatives and its partnered agencies have set prices for different meat items. However, they lack strict monitoring and compliance, encouraging the meat vendors to flare up the prices. This way, livestock farmers are suffering high economic losses since the vendors pay them minimal farm gate prices for their livestock. The farm gate price is the price of the product available at the farm, excluding any separately billed transport or delivery charge. བཙོང་ནི་གོ་སྐབས་ཐོབ་པ་ཅིན་ད་ཁོང་ར་གིས་སྨོ། Livestock farmers will get better prices when there's no involvement of middleman. When farmers don't get expected prices, they lack interest to continue livestock farming, resulting in decrease of meat productions. As a result, the country has to continue importing meat items. མ་ཚུགས་ད་ལུ་ཏེ་ད་གསོ་སྐྱོང་འབད་ནི་ཡང་སྤྲོ་བ་ཞན་ཤོས་ཅིག་འགྱོ་འབདཝ་ད་ལུ་ཏེ་ཤ་གི་ཐོན་ཁུངས་ཡང་མར་ཕབ་སྦེ་དེ་སྦེ་འགྱོ་མས་ཞུ་ནི་ཨིན་ལགས། Semjong Gup spoke in favor of this. The government has been giving subsidies to encourage our farmers to take up livestock farming. This has helped improve the livelihoods of rural communities. But due to price escalations of animal feeds, livestock farmers are not able to make loan repayments and bear the feed cost. However, other LG members present in House had their reservations over the proposal. They felt permitting livestock farmers to sell meat products at the vegetable market is not a noble move from the religious perspective. ང་བཅས་ནཱ་རྩི་རང་རྫོང་ཁག་འདི་ Firstly, I am really concerned about Tsirang becoming like Jaigaon and Dadgari towns in India if we allow farmers to sell meat items at Damphu Sunday vegetable market. In case, if the proposal is approved, there will be drastic increase of theft cases of livestock in the district. We have to think about the situation if we are to allow farmers to sell meats at the Sunday vegetable market. Meat sellers might dominate the place since we have a huge number of piggery and poultry farmers in the district. It is unwise to blame meat sellers for charging higher prices than the farm gate prices. Their businesses are to make profits. It is not compulsory that livestock farmers have to sell meats to vendors in Damphu. I am a little skeptical about this agenda, whether it is from the livestock farmers or whether it came from somewhere else. We really need to find out if our farmers are having a difficult time to sell meat products. To decide the fate of the proposal, the House asked LG representatives in the House to vote. A majority of them declined to support the proposal, so the Dzongkhag Tshogdu went with their decision. But meat vendors in Damphu denied selling meat items at high prices. I'm paying Ngultrum 300 per kilogram of pork as a farm gate price and selling at Ngultrum 350 per kilogram. The existing price is as per the meeting we had with the district livestock sector and corporate members. ངོ་ལགས། ཕར་ལས་ 220 སྦེ་ལེན་ང་བཅས་ 220 སྦེ་བྱུང་། ཁོང་འདི་ཚུ་གིས་དེ་ལས་ང་ར་ 270 སྦེ་བྱུང་། Meanwhile, due to the outbreak of African swine fever, a highly contagious viral disease of pigs in India, the Agriculture Ministry has restricted import of pork from 1st of this month. The ministry has also issued a standard price for the sale of local pork in the country. A kilogram of pork in Thimphu will cost 450 ngultrum. For Pema Tshewang in Tsirang, Kelzang Choden, BBS News. Like in every Dzongkhag Tshogdu session, land-related issues were one of the highlights of the meeting in Samtse this year as well. With an increasing number of people requesting for land exchange, local leaders in the district called for the need to relax the conditions so that more people can be benefited. As of today, the National Land Commission and the Agriculture Ministry consider and accept land exchange on two conditions. One is if the land is destroyed by natural calamities, and the other is if the land falls within critical watershed areas. ད་ལྟོ་ང་བཅས་ནཱ་རྡོ་ཕུ་ཅན་རྒེད་འོག་གི་གནས་སྟངས་ལུ་བལྟཝ་ཅིག་འབད་བ་ཅིན། For Dophuchen Gewog, since 2015, we have received over 600 letters requesting land exchange. When we go to their villages and examine their land, we have seen a lot of cases where the land has become completely infertile. Likewise, some of their lands are on steep slopes and carrying out land management is impossible. ཏེ་ཁོང་ར་གིས་མ་པ་ལས་ར་བཟའ་མ་བཏུབ་པའི་གི་ས་ཏེ་ལེ་ཤ་ཡོད་ཟེར་དེ་སྦེ་ཞུ་ནི་ལགས། གཞུང་ཁ་ཐུག་ལས་ཡང་ཅིན་རྫོང་ཁག་སོ་ནམ་སྡེ་ཚན་ཁ་ཐུག་ལས། When we say land exchange, we shouldn't only focus on these two factors. Rather, it would be better if we come up with land management programs for those who have their land on rough terrain and steep slopes. It will just be like giving them a new land. Land exchange འབདཝ་ད་ལུ་འདི་ནང་ལུ་ཀྲའི་ཊི་རི་ཡ་འདི་ཐེབས། When we say land exchange, I think we should add a few more options for people to be eligible for the service. For example, we should have one like land which has turned into a forest and cannot be used for agriculture will get their land exchanged with government land. However, officials from the district land sector said that it is not wise to introduce more options given the limited government reserved lands. We don't have many reserved land. Moreover, if we change the current policy and allow everyone to exchange their lands with reserved land, its impact will be felt by our future generation. We will not have enough land for major developments soon. The district agriculture sector informed the House that the commencement of the land development program in the district in November is expected to solve the issue. Through the program, fields that have become unfit for agriculture are redeveloped by widening terraces and improving soil quality. Meanwhile, like for the past few years, the Dzongkhag Tshogdu decided to once again write to the National Land Commission and its members of parliament to relook into the rules and regulations on exchanging rural and government reserve lands. The Samtse District Land Record Sector received more than 1,000 land exchange applications in the past year alone. For Pasang Dorji in Samtse, Sonam Pem for BBS News. Now, research has shown that mental health is one of the most neglected global health issues. In the country, experts say it is a forgotten topic, but Bhutan will be tabling mental health as one of the main agendas for discussion at the 75th Regional Committee meeting of the World Health Organization. Bhutan will be hosting the meeting next month in Paro. According to the health minister, Bhutan is approaching the issue holistically. She said the country will look into all aspects to tackle mental health issues. On the treatment part, we want to focus on providing services for mental health. Second, on the prevention part, we also want to develop a package of advocacy material, how to prevent mental health issues. No? And on the third, we are also thinking about coming up with, looking at what are the various policies and legislation that are required to provide, to be able to provide an enabling environment. Representatives from 11 member states will sit for the regional committee meeting from 5th to 9th September. The RCM is the second highest decision-making body of the WHO. The meeting formulates policies and initiatives and reviews progress reports. Being tabled in the ministers' round table itself as one of the main agenda, it actually focuses, it gives a lot of focus on the issue. And the second, I think we are also coming out with the Paro Declaration on mental health. So this will be, you know, with the consensus of our member states, we will agree on certain things that every member state must strive to achieve. The RCM also adopts resolutions and makes decisions for the region. This is the third time Bhutan is hosting the meet. Kinley Dem for BBS News. The construction of the 65-bedded Gyaltsuen Jetsun Pema Mother and Child Hospital in Mongar is finally gaining momentum. Works began towards the end of last year, which was a delay of about 5 months due to the pandemic. The Mother and Child Hospital is expected to be ready by July of 2025. The groundbreaking ceremony for the construction of the hospital was held in June of last year. The construction was planned to start 2 months later in August. However, due to the COVID pandemic, works could not begin. But works are now gaining pace at the hospital site, which is located a few kilometers away from Mongar town. In a virtual interview, the health minister updated that the construction of the hospital is going smoothly. ཏེ་ད་རེས་རི་སེནཊ་ལི་སྦེ་འགོ་བཙུགས་སྦེ། I think you are already in Mongar. I'm getting pictures from Mongar. ཤིང་བཏོག་ནི་སའིཊ་པི་ལེན་ཝརཀ་དེ་ག་ར་འགོ་བཙུགས་ཡི་ཟེར་ཞུ་ནི་སྦེ། We have already stationed, the engineering team should already be there ལགས། དེ་ཚེ་ང་ར་འོང་མི་སྒང་ལས་ར་ཤིང་འདི་ཚུ་ཧ་ལམ་བཏོག་ག་ར་འབད་ཚར་ནུག་ལགས། So work is going as planned. Once the hospital structure is complete, it will offer sub-specialty services in pediatrics and gynecology, covering six eastern districts. Currently, Mongar Regional Referral Hospital delivers about 1,000 babies in a year, the highest among the six hospitals in the east. The upcoming Mother and Child Hospital will handle the child delivery cases with improved facilities and services. ཌོག་ཊར་ནཱ་ལྷོདཔ་ཞིནམ་ལས་ཏེ་ཡར་ཐེམ་པོ་འགྱོ་མ་དགོ་པའི་ཁ་ཙ་ཙི་ནུག་ཟེར་སྦེ་འགྱོ་ནི་བཟུམ་ཅིག་འདུག་ལགས། པི་ཌི་ཊི་ཤན་ཡང་ཕི་ཏོ་གཅིག་འབད་ཞིནམ་ལས་ཏེ་ཊའིམ་12, 1. Since there's only one pediatrician, he comes at around 12 or 1 p.m. So it is challenging for us to wait for him. If a child is referred to Thimphu, it is far away from the east, and moreover, the road is not good during summer. So it will be good to have a separate mother and child hospital in Mongar. ནཱ་ལུ་ཨའི་དང་ཨ་ལུ་གི་སྨན་ཁང་གསརཔ་ཅིག་འགོ་བཙུགས་པ་ཅིན་ལེགས་ཤོམ་འོང་ནི་སྦེ་ཟེར་ཞུ་ནི་སྦེ་ཨིན་ལགས། The Mother and Child Hospital will also be the first ever energy efficient hospital in the country. It is being constructed at a cost of more than 935 million ngultrum. For Sonam Tshering in Mongar, this is Pema Lhaden, BBS News. Now, the country's capital is getting smaller by the day. With more than 150,000 people living in Thimphu, the number of cars and permanent structures has been increasingly taking up much of the space. The situation is no different in the detention center of the Thimphu Central Police Station. The center has more inmates than its capacity, despite establishing two facilities at the North and South police stations. Located in the heart of the town, the detention center is a grim reminder of what will happen if you break the law. But the message seems to be failing, since the facility is never short of guests. The facility can accommodate a little more than 60 inmates. However, there are close to 100 inmates crammed there as of Thursday. Due to restrictions, BBS could not take pictures of the overcrowded facility. The police claimed the daily intensive patrolling they conduct also contributed to high number of detainees at the facility. According to the police, they are closely monitoring the entertainment centers to keep crime under control in order to reduce the number of detainees in the future. Records with police show that the crime rates as a whole has decreased, but there is an increase in youth problems like battery and assault. Meanwhile, the Human Rights and Foreign Relations Committee of the National Assembly visited the detention center last year to study the situation of the center. As part of their parliamentary duty, the committee visits prison cells from time to time to understand the situation and provides recommendations to the government. During their visit, they found that the center was housing inmates beyond the given capacity and police are under stress. They said it's high time for the government to look into the matter and allocate a budget for separate detention. They recommended addressing the issues urgently. While opening another detention center might solve the overcrowding issues for some time, it is safe to say that this will not be the long-time solution. People coming into conflict with the law will keep on burdening the detention center so long as they are not educated to understand the law and the implications of breaking the law. With camera person Sherab Gyaltsen, Pema Selden Tsering, BBS News. The World Health Organization says monkeys are under attack in Brazil amid rising monkeypox fears. The organization expressed sorrow on Tuesday for the killing of monkeys in the South American country. A Brazilian news website reported on Sunday that 10 monkeys had been poisoned in less than a week in a Brazilian city. Similar incidents were also reported in other cities. A WHO spokesperson said people have to know that the transmission seen now is among humans. According to the WHO, Brazil has had more than 1,700 cases of monkeypox. The country's health ministry confirmed one death related to the disease on 29th July. The victim was a man who had low immunity and comorbidities. The WHO official said contagion can take place from animals to humans, but the recent outbreak is related to human-only contacts. According to media reports, Brazil has a long register of attacks on monkeys during the yellow fever outbreaks as well. Since May, nearly 90 countries have reported more than 29,000 cases of monkeypox. The WHO classified the outbreak of the once rare disease as an international emergency in July. Yeshe Gyaltsen, BBS News. A reminder of the headlines. His Majesty the King grants audience to more than 700 RIM graduates. Bhutan to table mental health as a major agenda during WHO's regional committee meeting. And construction of Gyaltsuen Jetsun Pema Mother and Child Hospital in Mongar underway. And now, weather forecast. The weather for the next three days will be partly cloudy with light rain over isolated places. Thunder is likely at isolated places in the south. And that brings us to the end of today's news bulletin. Thanks for watching. Visit www.bbs.bt to read our stories. We're also on Facebook, Twitter, Instagram, and YouTube. Goodbye and stay safe. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT's super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Dzongkhag administration in Gasa announces the vacancies for four substitute teachers and one IT lab assistant. For more details, please contact Dzongkhag HR section at 02 688 025 during office hours, or you may log on to www.gasa.gov.bt or Gasa Dzongkhag official Facebook page. In preparation for reopening of tourism on 23rd of September 2022, the Tourism Council of Bhutan will be validating and assessing the readiness of tourist guides. In this regard, tourist guides are required to submit an application via Google Form with an undertaking letter on or before 20th of August 2022. The links for Google Form and undertaking letter is available on www.tourism.gov.bt. The tourist guides must have a valid guide license and security clearance certificate online approved. Please note that only online applications received within the deadline will be considered for readiness assessment. Tourist guides fulfilling the requirements will be subject to a readiness test, details of which will be communicated directly to the individuals. Kindly note that only those who successfully complete the test shall be listed on the destination portal. The TCB informs that this will not be a one-time exercise and similar exercises will be carried out after October 2022. For queries and clarification, please contact TCB at email info@tourism.gov.bt or hotline numbers 2300 for bmobile users and 2400 for TashiCell users between 9 a.m. to 6 p.m. The Bhutan Telecom Limited invites e-tender from small class contractors for the construction of a DEG shed with platform at Sansadara under Sipsu and Gempang under Tendu. The tender documents must be submitted online on 23rd of August 2022 before 12 noon, and it will be opened on the same day at 2:30 p.m. in Regional Director Office in Phuentsholing. For details, please log on to www.tender.bt. The Paro College of Education re-invites bids from eligible Bhutanese bidders for the operation of the college cafeteria at Nangka Choling campus. Tender documents must be submitted within the 15th of August 2022 before 12 noon, and it will be opened on the same day at 2:30 p.m. For further information, please contact the procurement section at 08 2722 63 during office hours. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02 322 600 during office hours. The Thimphu Thromde informs the general public that as per the fifth Thimphu Thromde Tshode held on 26th of July 2022, it was decided to levy the penalties of ngultrum 45,000 for illegal connection of water supply, usage of water by meter bypass, tampering or mishandling of water meters, storage water tank overflow, digging of black-topped road, damage and blockage of drains, damage of footpath, roof water connection to sewer mains, kitchen and bathroom waste water connection to sewer mains, and illegal household sewer connection to sewer mains, and ngultrum 5,000 and ngultrum 10,000 shall be levied for parking on footpath and car wash on roadside respectively. Ratifications must be done within one month of the date of this notification, after which Thromde will conduct inspection and penalize accordingly. Those penalties are initiated to address the proper and optimal utilization of public properties in place. The social responsibility and accountability must be shouldered by all the residents and beneficiaries of Thimphu Thromde. The Bhutan Broadcasting Service would like to re-invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2022 to 2023. The tender documents must be submitted within 23rd of August 2022 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2022 to 2023. The tender documents must be submitted within 23rd of August 2022 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 or email at procurementbbs.bt@gmail.com during office hours. Here it's about protecting the lungs and the oxygen capacity until the person gets better. Today's guest is Hide Yamanaka, a practicing doctor. To keep these supersized cargo ships running at full velocity. This time, we were looking for something more adventurous, a place none of us had visited before. Exclusively on BBS Channel 3. Learn something. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02-322-600 during office hours, or you may log on to www.bbs.bt for further information. You become what you learn. BBS Channel 3. Learn something. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02-322-600 during office hours or email at procurementbbs.bt@gmail.com. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator, and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. And use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, etc., you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཨིན་པས་ལགས། འདི་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the Office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the million fruit tree plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་ཡོངས་འཐུང་ཆུ་གི་ལས་འགུལ་ནང་ལུ་ལགས་ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A་ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། སྔོན་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་དེ་ཚུ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་སྒར་ཕུབ་མི་ཟེར་ཞུ་ནི་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་སྒར་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་21་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་ཨིན་ལགས། ད་ཞུ་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་སྡེ་ཚན་མཉམ་རུབ་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་གྲྭ་ལས་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་ཏོ་མ་ཐོན་འོང་མི་སྒང་ལས་ཏེ་ག་ནི་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞམ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་སྦེ། ཏེ་འདི་ནང་ལུ་ང་བཅས་སྡེ་ཚན་ཡོངས་བསྡོམས་40་ཡོད་ཟེར་ཞུ་ནི་སྦེ། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞམ་གྱི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་སྦེ། Hallo, guten Tag. 私はケンチョです。ケンチョと呼んでください。 Soy de Defensora de Paz. Y estoy estudiando el italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway, with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkha Lum Trongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ད་ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་བྱ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་གསར་གྱི་ཏེ་བདག་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐོན་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་ད་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ཏེ་ད་ཨ་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོ་ཡར་ལང་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་གིས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide Accelerated Dog Population Management Program and the Rabies Control Program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིནམ་སྦེ་ཏེ་དེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གི་འབད་དགོ་པའི་བཀའ་གྲོས་ཞིནམ་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kurisampa-Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. ང་བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། ཅིག་འདི་ཁོང་གིས་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུས་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་ཊའིཔ་ཨ་ཙི་ཙི་ག་དེ་སྦེ་ཡུས་ཕུལ་ག་དེ་སྦེ་ཅིག་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་གམ་ཅིག་ཨེགསི་ཌེནཊ་འགྱོ་མི་རེ་ཅིག་སྐབས་འདི་བེལེཀ་ཊོབ་ཡང་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོདཔ་ལུ་ཁོང་གི་ལཱ་ཨ་ནི་འབད་ཐངས་ཀྱི་ཀོ་ལི་ཊི་ག་ར་ང་བཅས་ལུ་ཏན་ཏན་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuung in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་ཙམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་མར་མཇུག་བསྡུ་རནམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨམ་ཅིག་དེ་ཅིག་ཨ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་མས་ལགས། ཏེ་འདི་ད་ལྟོ་ཝཱལ་ལ་འདི་ཚུ་ག་ར་གྲུབ་ཚར་ཅིག་རྩི་ནག་བཏང་མི་སྒང་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest National Service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་དེ་ལས་འགོ་བཙུགས་ནི་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ད་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཡང་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་མ་དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གརེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuung skilling programs and the national service programs to develop their capabilities and actualize their potential, while at the same time serving the people and the nation. The National Service Programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our king, country, and people. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2022 to 2023. The tender documents must be submitted within 23rd of August 2022 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02-322600 or email at procurementbbs.bt@gmail.com during office hours. Here it's about protecting the lungs and the oxygen capacity until the person gets better. Today's guest is Hide Yamanaka, a practicing doctor. To keep these supersized cargo ships running at full velocity. This time, we were looking for something more adventurous, a place none of us had visited before. Exclusively on BBS Channel 3. Learn something. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02-322600 during office hours, or you may log on to www.bbs.bt for further information. You become what you learn. BBS Channel 3. Learn something. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02322600 during office hours or email at procurementbbs.bt@gmail.com. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants, and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, a warm welcome to BBS News. I'm Samten Dolkar and these are the headlines. His Majesty the King grants audience to more than 700 RIM graduates. Bhutan to table mental health as a major agenda during WHO's regional committee meeting. And construction of Gyaltsuen Jetsun Pema Mother and Child Hospital in Mongar underway. His Majesty the King granted an audience to the 2019 to 2022 cohort graduating from the Royal Institute of Management today. His Majesty also interacted with the 746 graduates as well as the RIM staff. In an informal conversation, His Majesty spoke about the challenges as a nation, concerns over issues faced today, and the way forward to secure a bright future for Bhutan. His Majesty said that Bhutan is going through a transformation because the country has a window of opportunity in which to forever change the course of future and ensure that the children inherit a successful nation. His Majesty's foremost concerns were about the economy and the prosperity of the people. While infrastructure and education are the foundations for building a strong future, His Majesty said these are the weaknesses at present. There's a great deal of work to be done to improve physical infrastructure and the regulatory environment before planning a more vibrant economy. These are challenges needed to be addressed to change the course of our future. Our advantage, His Majesty said, has always been that Bhutan enjoys a degree of goodwill and interest from the rest of the world. There's a quality about Bhutan and her people which has inspired others to see us as unique and special. This is a source of optimism and something we must build upon. In a world where knowledge and skills are increasingly becoming cheaper and more accessible, values are still precious. In such a world, our true advantage is being dependable, reliable, and trustworthy. This must become our anchor, something we build as our national identity as Bhutanese. Yeshe Gyaltsuen, BBS News. The recent Dzongkhag Tshogdu sitting in Tsirang rejected Kilkhorthang Gewog's proposal to allow livestock farmers in the district to sell meat products at the Sunday vegetable market in Damphu. The House took a firm stand against proposal after a majority of the local government members voted against it. The Mangmi of Kilkhorthang Gewog said the Department of Agricultural Marketing and Cooperatives and its partnered agencies have set prices for different meat items. However, they lack strict monitoring and compliance, encouraging the meat vendors to flare up the prices. This way, livestock farmers are suffering high economic losses since the vendors pay them minimal farm gate prices for their livestock. The farm gate price is the price of the product available at the farm, excluding any separately billed transport or delivery charge. བཙོང་ནི་གོ་སྐབས་ཐོབ་པ་ཅིན་ད་ཁོང་ར་གིས་སྨོ། Livestock farmers will get better prices when there's no involvement of middleman. When farmers don't get expected prices, they lack interest to continue livestock farming, resulting in decrease of meat productions. As a result, the country has to continue importing meat items. མ་ཚུགས་ད་ལུ་ཏེ་ད་གསོ་སྐྱོང་འབད་ནི་ཡང་སྤྲོ་བ་གཞན་ཤུགས་ཅིག་འགྱོ་འབདཝ་ད་ལུ་ཏེ་ཤ་གི་ཐོན་ཁུངས་ཡང་མར་ཕབ་སྦེ་དེ་སྦེ་འགྱོཝ་མས་ཞུ་ནི་ཨིན་ལགས། Semjong Gup spoke in favor of this. The government has been giving subsidies to encourage our farmers to take up livestock farming. This has helped improve the livelihoods of rural communities. But due to price escalations of animal feeds, livestock farmers are not able to make loan repayments and bear the feed cost. However, other LG members present in House had their reservations over the proposal. They felt permitting livestock farmers to sell meat products at the vegetable market is not a noble move from the religious perspective. ང་བཅས་ནཱ་རྩི་རང་རྫོང་ཁག་འདི་མར་ཕུན་ཚོགས་གླིང་ཇའི་སྒང་དང་དར་Firstly, I am really concerned about Tsirang becoming like Jaigaon and Dadgari towns in India if we allow farmers to sell meat items at Damphu Sunday vegetable market. In case, if the proposal is approved, there will be drastic increase of theft cases of livestock in the district. We have to think about the situation if we are to allow farmers to sell meats at the Sunday vegetable market. Meat sellers might dominate the place since we have a huge number of piggery and poultry farmers in the district. ད་ལྟོ་ཁོང་གིས་ཕར་ལས་ཕར་ས་འདི་ཅོ་ན། It is unwise to blame meat sellers for charging higher prices than the farm gate prices. Their businesses are to make profits. It is not compulsory that livestock farmers have to sell meats to vendors in Damphu. I am a little skeptical about this agenda, whether it is from the livestock farmers or whether it came from somewhere else. We really need to find out if our farmers are having a difficult time to sell meat products. To decide the fate of the proposal, the House asked LG representatives in the House to vote. A majority of them declined to support the proposal, so the Dzongkhag Tshogdu went with their decision. But meat vendors in Damphu denied selling meat items at high prices. 300 ནང་ལེན་དོ། ཏེ་350 ནང་ per counter selling ད་ལྟོ། I'm paying Ngultrum 300 per kilogram of pork as a farm gate price and selling at Ngultrum 350 per kilogram. The existing price is as per the meeting we had with the district livestock sector and corporate members. སྔོན་ལ་ཕར་ལས་ 220 སྦེ་ལེན་ང་བཅས་ 220 སྦེ་བྱུང་། ཁོང་འདི་ཚུ་གིས་དེ་ལས་ང་རང་ 270 སྦེ་བྱུང་། Meanwhile, due to the outbreak of African swine fever, a highly contagious viral disease of pigs in India, the Agriculture Ministry has restricted import of pork from 1st of this month. The ministry has also issued a standard price for the sale of local pork in the country. A kilogram of pork in Thimphu will cost 450 Ngultrum. For Pema Tshewang in Tsirang, Kelzang Choden, BBS News. Like in every Dzongkhag Tshogdu session, land-related issues were one of the highlights of the meeting in Samtse this year as well. With an increasing number of people requesting for land exchange, local leaders in the district called for the need to relax the conditions so that more people can be benefited. As of today, the National Land Commission and the Agriculture Ministry consider and accept land exchange on two conditions. One is if the land is destroyed by natural calamities, and the other is if the land falls within critical watershed areas. ད་ལྟོ་ང་བཅས་ནཱ་རྡོ་ཕུ་ཅན་རྒེད་འོག་གི་གནས་སྟངས་ལུ་བལྟཝ་ཅིག་འབད་བ་ཅིན། For Dopuchen Gewog, since 2015, we have received over 600 letters requesting land exchange. When we go to their villages and examine their land, we have seen a lot of cases where the land has become completely infertile. Likewise, some of their lands are on steep slopes and carrying out land management is impossible. ཏེ་ཁོང་ར་གིས་མ་པ་ལས་ར་བཟའ་མ་བཏུབ་པའི་གི་ས་ཏེ་ལེ་ཤ་ཡོད་ཟེར་དེ་སྦེ་ཞུ་ནི་ལགས། གཞུང་ཁ་ཐུག་ལས་ཡང་ཅིན་རྫོང་ཁག་སོ་ནམ་སྡེ་ཚན་ཁ་ཐུག་ལས། When we say land exchange, we shouldn't only focus on these two factors. Rather, it would be better if we come up with land management programs for those who have their land on rough terrain and steep slopes. It will just be like giving them a new land. Land exchange འབདཝ་ད་ལུ་འདི་ནང་ལུ་ཀྲའི་ཊི་རི་ཡ་འདི་ཁེབས། When we say land exchange, I think we should add a few more options for people to be eligible for the service. For example, we should have one like land which has turned into a forest and cannot be used for agriculture will get their land exchanged with government land. However, officials from the district land sector said that it is not wise to introduce more options given the limited government reserved lands. We don't have many reserved land. Moreover, if we change the current policy and allow everyone to exchange their lands with reserved land, its impact will be felt by our future generation. We will not have enough land for major developments soon. The district agriculture sector informed the House that the commencement of the land development program in the district in November is expected to solve the issue. Through the program, fields that have become unfit for agriculture are redeveloped by widening terraces and improving soil quality. Meanwhile, like for the past few years, the Dzongkhag Tshogdu decided to once again write to the National Land Commission and its members of parliament to relook into the rules and regulations on exchanging rural and government reserve lands. The Samtse District Land Record Sector received more than 1,000 land exchange applications in the past year alone. For Pasang Dorji in Samtse, Sonam Pem for BBS News. Now, research has shown that mental health is one of the most neglected global health issues. In the country, experts say it is a forgotten topic, but Bhutan will be tabling mental health as one of the main agendas for discussion at the 75th Regional Committee meeting of the World Health Organization. Bhutan will be hosting the meeting next month in Paro. According to the Health Minister, Bhutan is approaching the issue holistically. She said the country will look into all aspects to tackle mental health issues. On the treatment part, we want to focus on providing services for mental health. Second, on the prevention part, we also want to develop a package of advocacy material, how to prevent mental health issues. No? And on the third, we also thinking about coming up with looking at what are the various policies and legislation that are required to be able to provide an enabling environment. Representatives from 11 member states will sit for the regional committee meeting from 5th to 9th September. The RCM is the second highest decision-making body of the WHO. The meeting formulates policies and initiatives and reviews progress reports. Being tabled in the ministers' round table itself as one of the main agenda, it actually focuses, it gives a lot of focus on the issue. And the second, I think we are also coming out with the Paro Declaration on mental health. So this will be, you know, with the consensus of our member states, we will agree on certain things that every member state must strive to achieve. The RCM also adopts resolutions and makes decisions for the region. This is the third time Bhutan is hosting the meet. Kinley Dem for BBS News. The construction of the 65-bedded Gyaltsuen Jetsun Pema Mother and Child Hospital in Mongar is finally gaining momentum. Works began towards the end of last year, which was a delay of about 5 months due to the pandemic. The Mother and Child Hospital is expected to be ready by July of 2025. The groundbreaking ceremony for the construction of the hospital was held in June of last year. The construction was planned to start 2 months later in August. However, due to the COVID pandemic, works could not begin. But works are now gaining pace at the hospital site, which is located a few kilometers away from Mongar town. In a virtual interview, the health minister updated that the construction of the hospital is going smoothly. ཏེ་ད་རིས་རི་སེནཊ་ལི་སྦེ་འགོ་བཙུགས་སྦེ། I think you are already in Mongar. I'm getting pictures from Mongar. ཤིང་བཏོག་ནི་སའིཊ་པི་ལེན་ཝརཀ་དེ་ག་ར་འགོ་བཙུགས་ཡི་ཟེར་ཞུ་ནི་སྦེ། We have already stationed, the engineering team should already be there ལགས། དེ་ཚེ་ང་ར་འོང་མི་སྒང་ལས་ར་ཤིང་འདི་ཚུ་ཧ་ལམ་བཏོག་ག་ར་འབད་ཚར་ནུག་ལགས། So work is going as planned. Once the hospital structure is complete, it will offer sub-specialty services in pediatrics and gynecology, covering six eastern districts. Currently, Mongar Regional Referral Hospital delivers about 1,000 babies in a year, the highest among the six hospitals in the east. The upcoming Mother and Child Hospital will handle the child delivery cases with improved facilities and services. ཌོག་ཊར་ནཱ་ལྷོདཔ་ཞིནམ་ལས་ཏེ་ཡར་ཐིམ་ཕུག་འགྱོ་མ་དགོ་པར་ཁ་ཙ་ཙི་ནུག་ཟེར་སྦེ་འགྱོ་ནི་བཟུམ་ཅིག་འདུག་ལགས། པི་ཌི་ཊི་ཤན་ཡང་ཕི་ཏོ་ཅིག་འབད་ཞིནམ་ལས་ཏེ་ཊའིམ་ 12, 1. Since there's only one pediatrician, he comes at around 12 or 1 p.m. So it is challenging for us to wait for him. If a child is referred to Thimphu, it is far away from the east, and moreover, the road is not good during summer. So it will be good to have a separate mother and child hospital in Mongar. ནཱ་ལུ་ཨའི་དང་ཨ་ལུ་གི་སྨན་ཁང་གསརཔ་ཅིག་འགོ་བཙུགས་པ་ཅིན་ལེགས་ཤོམ་འོང་ནི་སྦེ་ཟེར་ཞུ་ནི་སྦེ་ཨིན་ལགས། The Mother and Child Hospital will also be the first ever energy efficient hospital in the country. It is being constructed at a cost of more than 935 million ngultrum. For Sonam Tshering in Mongar, this is Pema Lhaden, BBS News. Now, the country's capital is getting smaller by the day. With more than 150,000 people living in Thimphu, the number of cars and permanent structures has been increasingly taking up much of the space. The situation is no different in the detention center of the Thimphu Central Police Station. The center has more inmates than its capacity, despite establishing two facilities at the North and South police stations. Located in the heart of the town, the detention center is a grim reminder of what will happen if you break the law. But the message seems to be failing, since the facility is never short of guests. The facility can accommodate a little more than 60 inmates. However, there are close to 100 inmates crammed there as of Thursday. Due to restrictions, BBS could not take pictures of the overcrowded facility. The police claimed the daily intensive patrolling they conduct also contributed to high number of detainees at the facility. According to the police, they are closely monitoring the entertainment centers to keep crime under control in order to reduce the number of detainees in the future. Records with police show that the crime rates as a whole has decreased, but there is an increase in youth problems like battery and assault. Meanwhile, the Human Rights and Foreign Relations Committee of the National Assembly visited the detention center last year to study the situation of the center. As part of their parliamentary duty, the committee visits prison cells from time to time to understand the situation and provides recommendations to the government. During their visit, they found that the center was housing inmates beyond the given capacity and police are under stress. They said it's high time for the government to look into the matter and allocate a budget for separate detention. They recommended addressing the issues urgently. While opening another detention center might solve the overcrowding issues for some time, it is safe to say that this will not be the long-time solution. People coming into conflict with the law will keep on burdening the detention center so long as they are not educated to understand the law and the implications of breaking the law. With camera person Sherab Gyaltsen, Pema Selden Tsering, BBS News. The World Health Organization says monkeys are under attack in Brazil amid rising monkeypox fears. The organization expressed sorrow on Tuesday for the killing of monkeys in the South American country. A Brazilian news website reported on Sunday that 10 monkeys had been poisoned in less than a week in a Brazilian city. Similar incidents were also reported in other cities. A WHO spokesperson said people have to know that the transmission seen now is among humans. According to the WHO, Brazil has had more than 1,700 cases of monkeypox. The country's health ministry confirmed one death related to the disease on 29th July. The victim was a man who had low immunity and comorbidities. The WHO official said contagion can take place from animals to humans, but the recent outbreak is related to human-only contacts. According to media reports, Brazil has a long register of attacks on monkeys during the yellow fever outbreaks as well. Since May, nearly 90 countries have reported more than 29,000 cases of monkeypox. The WHO classified the outbreak of the once rare disease as an international emergency in July. Yeshe Gyaltsen, BBS News. A reminder of the headlines. His Majesty the King grants audience to more than 700 RIM graduates. Bhutan to table mental health as a major agenda during WHO's regional committee meeting. And construction of Gyaltsuen Jetsun Pema Mother and Child Hospital in Mongar underway. And now, weather forecast. The weather for the next three days will be partly cloudy with light rain over isolated places. Thunder is likely at isolated places in the south. And that brings us to the end of today's news bulletin. Thanks for watching. Visit www.bbs.bt to read our stories. We're also on Facebook, Twitter, Instagram, and YouTube. Goodbye and stay safe. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2022 to